These days, our kids are ཤེས་ཡོན་གྱི་ཐབས་ལམ་འདི་གིས་ང་བཅས་ཨ་ལུ་ཚུ་ལུ་ཕན་སྦོམ་སྦེ་ར་ཐོགས་པས། ཏེ་ད་རེས་ནངས་པ་ཨ་ལུ་ཚུ་གིས་འགྲུལ་འཕྲིན་ནང་ག་ཐོབ་བལྟ་སྡོདཔ་མས། ཨིན་རུང་སློབ་དཔོན་ཚུ་གིས་ཡོངས་འབྲེལ་ནང་ལས་སྦྱོང་སླབ་བྱིན་མི་འདི་གིས་ཨ་ལུ་ཚུ་དུས་ཚོད་བྲིས་ཏེ་ར་སྡོད་དོ་ཡོདཔ་ལས་ཨ་ལུའི་ཤེས་ཡོན་ཡང་ཡར་དྲག་བཏང་ཚུགས་པས། We are bound to give the cell phone or whatever to the kids. So they are using for the better purpose, for good purpose. ཨིན་རུང་སློབ་གྲྭ་དང་འཁྲིལཝ་ད་ཡོངས་འབྲེལ་ལག་ལེན་འཐབ་དགོ་པའི་སྒང་ལས་དེ་གིས་སྤྱོད་འཐུས་གནོད་མི་དེ་གིས་ད་རེས་ནངས་པ་འཕྲུལ་རིག་གི་ཤེས་ཡོན་ལམ་ལུགས་དེ་ལེགས་ཤོམ་སྦེ་གཡོག་བཀོལ་ནི་ནང་སྟབས་མ་བདེཝ་འདུག་ཟེར་ཨིན་མས། Not so many parents have come across these challenges, but there are also ཕམ་མང་ཤོས་ཅིག་ལུ་འགྲུལ་འཕྲིན་གྱི་འཐུས་བཙུགས་ནི་གི་སྟབས་མ་བདེཝ་མེད་རུང་དག་པ་ཅིག་ལུ་འདུག། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་དེ་གི་ཐབས་ལམ་ག་ཅི་སྟོན་པ་ཅིན་དྲག་ནི་མས་ག་དེ་ཚུ་བལྟ་བའི་སྒང་ར་ཡོད། དེ་ཡང་འགྲུལ་འཕྲིན་གྱི་འཐུས་དང་འབྲེལ་བའི་སྟབས་མ་བདེཝ་ཡོད་མི་སློབ་ཕྲུག་ཚུ་སློབ་གྲྭ་ནང་འབོ་སྟེ་སློབ་གྲྭ་གི་ཝའི་ཕའི་གི་ཡོངས་འབྲེལ་དང་བརྡ་དོན་འཕྲུལ་རིག་ཁང་ནང་གློག་རིག་གི་རྒྱབ་སྐྱོར་འབད་ནི་སྦེ་ཨིན། We are exploring to give them support from the school, well, Wi-Fi support ལགས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་འཕྲུལ་རིག་གི་སྦྱོང་བརྡར་འབད་མི་སློབ་དཔོན་ཚུ་ལུ་ཡང་འཕྲུལ་རིག་ལག་ལེན་འཐབ་ཐངས་རིག་རྩལ་ཚུ་ཐོབ་ཚུགས་ཟེར་ཨིན་མས། This is the age of ICT, and we hope that our children ད་རེས་ནངས་པའི་དུས་ཚོད་འདི་བརྡ་དོན་འཕྲུལ་རིག་གི་དུས་ཚོད་ཅིག་འབདཝ་ལས་སློབ་ཕྲུག་ཚུ་གིས་ཡང་སློབ་སྟོན་གྱི་ཐབས་ལམ་འདི་ལུ་དགའ་དོ་འོང་ཟེར་མནོཝ་མས། དེ་ཁར་སློབ་ཕྲུག་ཨ་ལུ་ཚུ་འགྲུལ་འཕྲིན་དང་གློག་རིག་ལེབ་ཊོབ་ཚུ་ལེགས་ཤོམ་སྦེ་སྤྲོད་ཤེས་པས། In the classroom, teaching becomes more interesting. ད་རུང་ལྷན་ཁག་གིས་སྦྱོང་བརྡར་མ་འབད་བར་ཡོད་མི་སློབ་དཔོན་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་15ལས་སྦྱོང་བརྡར་བྱིན་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་བྱིན་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འཛིན་གྱི་འགོ་དཔོན་ཚུ་གིས་བཤད་མི་ནང་ལུ་སྤུ་ན་གཙང་ཆུ་ནང་ལུ་ཡང་བྱེམ་ཆ་ཁྱབ་ཨ་ཙི་ཅིག་ལས་མེདཔ་ལས་དེ་གིས་ཤུལ་མའི་ཟླཝ་ཕྱེད་ལས་དབང་འདུས་ཕོ་བྲང་ལས་བྱེམ་བཀྲམ་སྤེལ་དེ་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། མཚོ་ཁ་ནང་གཡུས་ཚན་ནང་ཡོད་པའི་གི་བྱེམ་གྱི་མཛོད་འདི་སྟོངམ་སྦེ་ཡོདཔ་ད་ཨ་རྟག་འབད་བ་ཅིན་ཉིནམ་རེ་ནང་ལུ་དབང་འདུས་ཕོ་བྲང་ལས་བྱེམ་ཊཱག་200དེ་རེ་བཀྲམ་དོ་ཡོདཔ་ཨིན་པས། མཚོ་ཁ་ནང་གི་བྱེམ་གྱི་མཛོད་ནང་ལུ་བྱེམ་ཚུ་རྫོགས་དོ་ཡོདཔ་ད་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་མཚོ་ཁ་ནང་ལུ་སྤུ་ན་གཙང་ཆུ་ནང་ལས་བྱེམ་བཏོན་ནི་ཡང་བཞག་ཡི་ཟེར་ཨིན་མས། ད་རུང་ཡན་ལག་ཡིག་ཚང་འདི་གིས་ཡོངས་འབྲེལ་ནང་སྦེ་བྱེམ་མངགས་མི་ཚུ་ཡང་མི་ལེན་དོ་ཡོདཔ་ཨིན་མས། ཏེ་ནཱ་ཧི་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་འདི་གནམ་མེད་ས་མེད་མ་ཆག་པས་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་མ་ལམ་འདི་ཉེ་ཏིག་ར་ཨིན་ལགས། ང་བཅས་ཀྱིས་འབད་བ་ཅིན་ད་མི་དེ་ཅིག་གི་ནང་འཁོད་ནང་རྐྱངམ་ཅིག་ཏེ་ང་བཅས་ནཱ་ལུ་སི་ཊོག་ཟེར་ཨ་ནི་མཛོད་ཁང་ནང་བཞག་མི་གི་བྱེམ་འདི་ཚུ་ཏེ་ཨ་ནེམ་ཅིག་ཚུན་ཚོད་ལུ་འཐུས་ཚུགས་ཟེར་མནོཝ་མས་ལགས། ཡིག་ཚང་འདི་གིས་བྱེམ་ཚུ་དབྱེ་ཁག་གསུམ་སྦེ་བཀྲམ་དོ་ཡོདཔ་ད་དེ་ཚུ་ཡང་དང་པ་ར་ཆུ་ནང་ལས་ཕྲང་ཕྲང་ས་བསྐྱལ་དོ་ཡོདཔ་ད་གཉིས་པ་འདི་མཛོད་ཁང་ནང་ལས་དེ་ལས་གསུམ་པ་འདི་བྱེམ་བརྐོ་ས་ལས་ཨིན་མས། ཏེ་མཛོད་ཁང་ནང་གི་བྱེམ་འདི་རྫོགསཔ་ད་རྐྱངམ་ཅིག་བྱེམ་བརྐོ་ས་ལས་བཀྲམ་ཨིན་མས། ཏེ་ཤུལ་མའི་ཟླཝ་ལས་འབདཝ་ད་ལུ་ང་བཅས་ཀྱིས་ཨ་ནི་གི་འདི་ཡོདཔ་ཅིག་60་70དེ་ཅིག་འབདཝ་ལས་ང་བཅས་ཀྱིས་བཀྲམ་སྤེལ་འབད་མི་ཚུགས་ཟེར་སླབ་ནི་ལགས། ནུབ་ཕྱོགས་ཁ་ཐུག་ལུ་ད་རེས་བྱེམ་ལེན་ས་གི་ས་གོ་ཕུན་ཚོགས་གླིང་དང་དར་དཀར་ན་ལྷ་མོ་རྫིང་ཁ་ཚུ་ཡོདཔ་ཨིན་རུང་བྱེམ་བསྐྱལ་མི་ཊཱག་གི་དེད་གཡོགཔ་ཚུ་གིས་སླབ་མི་ནང་ལུ་ས་གོ་འདི་ཚུ་ནང་ལས་ལེན་པ་ཅིན་བྱེམ་གྱི་གོང་འདི་ལོག་ལྟབ་སྦེ་འཛིན་འོང་ཟེར་བཤད་ཅི། ཐོན་ས་གོ་ཅིག་མར་ཕུན་ཚོགས་གླིང་ལས་ཏེ་མར་ལས་ཡར་བསྐྱལ་ང་ལས་ཉིནམ་གསུམ་དེ་ཅིག་ནང་འཁོད་ནང་བྱེམ་ཏིག་ཅིག་ལས་བརྒལ་ཐོན་པ་མི་ལྷོད་པས། ཨ་ནི་སྦེ་ང་ལས་མར་ལས་ཡར་ད་ཏེ་དུས་ཚོད་འདི་ཏེ་ཉིནམ་གྱངས་ཁ་འདི་མང་སུ་འགྱོ་ལས་ལགས། ཏེ་ཨ་ཙི་ཡར་མང་སུ་འགྱོཝ་མས། མང་སུ་འགྱོ་དོ་ཏེ་ཕར་བྱེམ་དགོ་མི་གི་བྱེམ་རྐྱབ་མི་སྦྱིན་བདག་ཚུ་གིས་ཏེ་བྱེམ་བསྐྱལ་མི་ཚུ་གིས་གནམ་མེད་ས་མེད་གོང་ཡར་སོངམ་མས། དེ་ནང་ལུ་གནམ་མེད་ས་མེད་ཏེ་ག་དེ་སྦེ་ཨིན་ན་ཟེར་ཨེན་ཨེར་སི་ཨེལ་ལུ་དྲི་བ་འདི་བཀོད་པའི་ངང་ལས་ཏེ་ག་ར་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་བྱེམ་འདི་ད་ང་བཅས་ད་ལྟོ་ཟླཝ་ལྔ་པ་འབད་བ་ཅིན་ཟླ་ངོ་གསུམ་དེ་ཅིག་སྦེ་སྡོད་ནུག་སྨོ་ལགས། ཟླཝ་གསུམ་པ་སྦེ་སྡོད་ནུག། ཏེ་ཨ་ནི་ནང་ལས་ར་བྱེམ་མ་ཐོབ་པའི་དཀའ་ངལ་འདུག། ཏེ་ད་ནངས་པ་གནངས་ཚེ་ལས་འདི་ཏེ་བྱེམ་བཏོག་ཐངས་ར་ཁལ་གཅིག་བརྒྱད་བརྒྱད་དགུ་དགུ་མ་སླབ་པར་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཏེ་ད་ཐག་རིང་ས་ཕུན་ཚོགས་གླིང་ལས་འཚོལཝ་འདྲཝ་ཀལ་ཁོ་ལ་ལས་འཚོལཝ་འདྲཝ་སྦེ་ཏེ་བྱེམ་འདི་ཨ་ནི་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། མི་ཚུ་གིས་ད་རེས་ནངས་པ་བྱེམ་ཚུ་ཁྲིམས་འགལ་སྦེ་ནག་ཚོང་འཐབ་དོ་ཡོད་པའི་གི་སྐོར་ལས་ཚ་གྱང་ཚུ་ཡང་བཤད་དེ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ཡིག་ཚང་གིས་རིན་ཆེན་སྒང་གཡུས་ཀྱི་འོག་ལུ་སྤུ་ན་གཙང་ཆུ་ནང་བྱེམ་བཏོན་ནི་གི་འཕྲུལ་ཆས་དྲུག་བཙུགས་ཏེ་ཡོདཔ་ད་ད་རུང་མགྱོགས་པ་ར་འཕྲུལ་ཆས་གཉིས་ཐེབས་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་སྤྱོད་ཀྱི་ཆོག་ཐམ་ཆག་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལྕམ་མཁར་ཁྲོམ་རྙིངམ་ནང་ལས་ས་གནས་ས་གོ་འཆར་གཞི་གསརཔ་ནང་ལུ་སྤོ་ནི་གི་གྲ་སྒྲིག་མེད་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ཁྲོམ་གསརཔ་འདི་ནང་ལུ་གཞི་རྟེན་མཐུན་རྐྱེན་ཚུ་ག་ར་གྲུབ་མ་ཚར་བས་ཟེར་བཤད་ཅི། དེ་གུ་ན་ཧིང་ཁྲོམ་གསརཔ་ནང་སྤོ་ནི་སྦེ་གསལ་བསྒྲགས་འབད་བའི་ཤུལ་ལུ་སའི་གོང་ཡང་ལེ་ཤ་གིས་ཡར་སེང་སོང་སྟེ་ཡོདཔ་ལས་ས་གནས་ས་གོ་འཆར་གཞི་གསུམ་ནང་ལུ་ཁྱིམ་ས་ཚུ་ཡང་ཉོ་མི་ཚུགས་པས་ཟེར་ཨིན་མས། ས་ཆ་གླ་སྤྱོད་ཀྱི་ཆོག་ཐམ་གྱི་ཞག་དུས་ཚངམ་ལུ་ཟླཝ་བཞི་ལྷགཔ་ཅིག་ལས་བརྒལ་ཏེ་མེདཔ་ལས་བརྟེན་ལྕམ་མཁར་ཁྲོམ་ཁ་ལུ་ཆོག་ཐམ་ཆགས་མི་ཚུ་གིས་སླབ་མིའི་ནང་ལུ་ཁོང་ཆ་ཁྱབ་སྤོ་འགྱོ་ས་གི་ས་གནས་ས་གོ་འཆར་གཞི་གསུམ་པའི་ནང་ལུ་གཡུར་བ་དང་ནང་འཁོད་ཀྱི་འཁོར་ལམ་དེ་ཚུ་བསལ་མ་ཚར་བས་ཟེར་བཤད་ཅི། ད་ང་བཅས་ཀྱི་ལེབ་གསུམ་འདི་ཏེ་གྲ་སྒྲིག་ག་ནི་ཡང་མ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕར་དུས་ཡུན་ཚངམ་ད་ལུ་ཏེ་སྤོ་ས་གི་ས་གོ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ད་ཕར་ལིསི་ཚངམ་ད་ལུ་ང་བཅས་སྤོ་དགོ་ནི་ཨིན་མས། ཏེ་སྤོ་མི་འདི་ལུ་ཏེ་ང་བཅས་ཕར་ལྕམ་མཁར་ཚོང་པ་ཁ་ཐུག་ལས་རྒྱབ་སྐྱོར་རི་བོང་སྦེ་ར་ཡོད་ཟེར་ཞུ་ནི། ཨིན་དེ་ར་འབད་དེ་འབད་ས་ཅིག་རུང་ཏེ་ད་ང་བཅས་སྤོ་ས་གི་ས་གོ་ནང་ལས་ཕར་འགྱོ་བལྟཝ་ད་ལུ་ཏེ་ད་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་ཏེ་ད་ལྟོ་ང་བཅས་ལུ་དགོཔ་ཆུ་ཨིན་མས། བི་ཇི་ལི་ཨིན་མས། ཏེ་ཁྲོམ་ས་འདི་དགོཔ་གི་ཁྱིམ་སྡོད་ས་འདི་ཁྱིམ་དགོ་ནི་མས། ཏེ་ཁྱིམ་འདི་ཚུ་ད་ལྟོ་གྲ་སྒྲིག་མ་པ་ར་མ་འགྱོ། ཁོ་གིས་སླབ་མིའི་ནང་ལུ་ས་ཆ་གླ་སྤྱོད་ཀྱི་ཆོག་ཐམ་གྱི་ཞག་དུས་འདི་ས་གནས་ས་གོ་འཆར་གཞི་འདི་ཚུ་གྲ་སྒྲིག་མ་འགྱོ་ཚུན་ཚོད་ལུ་ཕར་འཕུལ་རྐྱབ་ཚུགས་པ་ཅིན་ཕན་ཐོགས་ནི་མས་ཟེར་ཨིན་པས། ན་ཧིང་སྤྱི་ཟླ་གསུམ་པའི་ནང་ལུ་རྫོང་ཁག་བདག་སྐྱོང་གིས་ཆོག་ཐམ་གྱི་ཞག་དུས་འདི་ཕར་འཕུལ་མི་རྐྱབ་ཟེར་གསལ་བསྒྲགས་འབད་བའི་ཤུལ་ལུ་ས་གནས་ས་གོ་འཆར་གཞི་གསུམ་པའི་ནང་གི་སའི་གོང་ཚད་དེ་ལེ་ཤ་གིས་ར་ཡར་འཛེགས་ནུག། མི་ཚུ་གིས་སླབ་མིའི་ནང་ལུ་ཁྲོམ་གསརཔ་གི་འཆར་གཞི་ནང་ལུ་ཚོང་རྐྱབ་ནི་གི་དོན་ལུ་ཁྱིམ་ས་ཚུ་ཡང་ཉོ་མི་ཚུགས་ནི་མས་ཟེར་བཤད་ཅི། ད་ཆ་ཨ་ནཱ་སྤོ་ཟེར་ཁོང་གིས་གསུངས་པ་ཅིན་ང་བཅས་སྤོ་ཆོག་ཆོག་ར་ཨིན་ལགས། ང་བཅས་པུ་ར་གྲ་སྒྲིག་འབད་དེ་ར་ཡོད་ལགས། ཏེ་ཨ་ནི་ལེབ་གསུམ་ནང་འདི་རོགས་ཀྱིས་ཨ་ནི་བཟུམ་གྲ་སྒྲིག་བཟོ་སྟེ་ཡོད་ཟེར་ཅི། དེ་ལས་ཁོང་མི་སེར་གྱི་ས་གི་གོང་ཡར་འཛེགས་མི་ནང་ལགས། ཡར་བདེ་སྐྱིད་གླིང་ལས་ཡར་ལས་ཡར་འདི་3 ལེགས་ 80 དེ་ཅིག་ནང་ལྷོད་ནུག་ལགས། ཏེ་ནཱ་ལས་ཕར་འདི་3 ལེགས་ 50 ཨ་ནི་བཟུམ་ནང་ལྷོད་ནུག་ལགས། ཏེ་ཨ་ནི་བཟུམ་ས་ཉོ་ཚུགས་མི་ག་ཡང་མེད་ལགས། ད་ལྟོ་ནཱ་གི་བ་ཛར་གྱི་མི་འདི་ཚུ་འདི་ལགས། དེ་གུ་ལུ་ས་གོ་གཞན་ཁར་ལུ་སྤོ་འགྱོ་བ་ཅིན་ཁོང་གི་ཚོང་ལཱ་གུ་ལུ་ཐོ་ཕོག་ནི་མས་ཟེར་ཚ་གྱང་ལངས་ཏེ་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ལུ་ད་རེས་ནངས་པ་ཕྱི་རྒྱལ་ལུ་འགྱོ་མི་མང་སུ་སྦེ་ཐོན་མི་དང་ནང་སྒར་ལས་ཨུ་ར་གི་བར་ན་ལུ་འཕྲང་ལམ་བསལ་མི་དེ་གིས་ཁོང་གི་ཚོང་ལཱ་གུ་ལུ་མ་པ་ལས་ར་ཐོ་ཕོག་སྟེ་སྦེ་ཡོད་ཟེར་བཤད་ཅི། ཚོང་ཉོ་མི་ར་མི་འོང་མི་ལགས། ང་བཅས་གུརུབ་ནང་སྡོད་རུང་ད་ལེབ་གསུམ་ནང་ནས་སྤོ་སྟེ་འགྱོཝ་ད་འདི་ཚོང་ཁང་ག་ར་གཏོར་ཏེ་འགྱོ་སྒང་འདི་ད་ལྟོ་ང་བཅས་སྟོང་ཕྲག་གཅིག་གཉིས་ཐོབ་མི་ལྟ་མ་ཕར་500 600ཡང་ཐོབ་ནི་ལཱ་ཁག་འོང་ནི་མས་ལགས། ཏེ་རང་གི་ལྟོ་བཟའ་བ་ཡང་ལཱ་ཁག་འོང་ནི་མས་ཟེར་སྡུག་བསྔལ་མ་འདྲཝ་ཅིག་ར་ཕོག་ཡི་ལགས། ས་གནས་ས་གོ་འཆར་གཞི་གསུམ་པའི་གི་ནང་ལུ་གོང་འཕེལ་གྱི་ལཱ་ཚུ་འབད་ནིའི་དོན་ལུ་རྫོང་ཁག་བདག་སྐྱོང་གིས་ལྷན་རྒྱས་གཞུང་ཚོགས་ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དགོཔ་སྦེ་གྲོས་འཆར་ཕུལ་ནུག། ཏེ་རྫོང་ཁག་བདག་སྐྱོང་གིས་ལམ་བསལ་ནི་དང་མི་ལམ་བཟོ་ནི་དེ་ལས་གློག་མེ་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་275དེ་ཅིག་འགྲོ་སོང་བཏང་ཚར་ཏེ་སྦེ་ཡོདཔ་ཨིན་པས། དེ་ལས་ས་གོ་གསུམ་པའི་ནང་ལུ་ཁྱིམ་51རྐྱབ་ནི་གི་དོན་ལུ་གནང་བ་ཟེར་བྱིན་ནུག། ད་ལས་ཕར་གནས་སྟངས་འདི་ག་དེ་སྦེ་འགྱོ་འོང་ག་སླབ་མི་ཤེས་ནི་ཨིན་རུང་ཆོག་ཐམ་ཆགས་མི་ཚུ་གི་དོན་ལུ་ཞག་དུས་འདི་ཚུ་ཚུ་ར་བཅར་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་ལས་ཕར་མི་ཚུ་གིས་སྤ་རོ་ལུ་གནས་རྩ་ཅན་ཅིག་ཨིན་མི་རྒྱལ་ལ་རྫོང་མཇལ་བར་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ནི་ཨིན་མས། ཏེ་དེ་ཡང་ཁས་བླངས་པ་སྡེ་ཚན་ཅིག་གིས་རྫོང་གི་ས་གནས་ནང་ལུ་ལམ་བསལ་ཏེ་ཡོདཔ་ཨིན་མས། ཧེ་མ་འབད་བ་ཅིན་རྫོང་འདི་མཇལ་བར་འགྱོཝ་ད་ལུ་དུས་ཡུན་ཆུ་ཚོད་ལས་བཅད་དེ་ལམ་རང་རོང་བདའ་སྟེ་སྦེ་རྐང་སྟོང་སྦེ་འགྱོ་དགོཔ་ཨིན་མས། རྒྱལ་ལ་རྫོང་འདི་སྤ་རོ་དང་ཐིམ་ཕུག་གི་བར་ན་ལ་ཕྱི་གུ་ཆགས་ཏེ་ཡོདཔ་ད་ལོ་ཨ་རྟག་ར་ལྟ་བཤལཔ་ཚུ་བརྩིས་ཏེ་མི་100ལས་བཅད་དེ་གནས་འདི་མཇལ་བར་འོང་དོ་ཡོདཔ་ཨིན་མས། གནས་མཇལ་བར་འགྱོ་སའི་ལམ་ཡང་ཐིམ་ཕུག་ཚ་ལུ་ནང་ལས་དང་སྤ་རོ་ལས་ཡང་ཡོདཔ་ཨིན་མས། ཏེ་སྤྱི་ལོ་2014ལུ་རྒྱལ་ལ་རྫོང་འདི་ཉམས་གསོ་ཞུ་བའི་སྐབས་ཉམས་གསོའི་ལཱ་འབད་མི་བཟོ་སྐྲུན་ལས་སྡེ་དེ་གིས་ཚ་ལུ་ནང་ལས་ལམ་ཀི་ལོ་མི་ཊར་6དེ་ཅིག་ས་བཅད་དེ་བཞག་ཡོདཔ་ཨིན་མས། དེ་ལས་སྤྱི་ལོ་2018ལུ་སྨད་དབང་རྒེད་འོག་བྱ་ལྡིང་ཁ་ལས་ཨིན་མི་ཁས་བླངས་པ་ཚུ་གིས་ལམ་འདི་ལེགས་ཤོམ་སྦེ་སེལ་ནི་འགོ་བཙུགས་ནུག། UBW གི་ཏེ་བཟོ་སྐྲུན་སྒེར་གྱི་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦྱིན་བདག་ཁོ་ར་གི་ཁ་ཐུག་ལས་གཙོས་པའི་གི་ཏེ་ནཱ་རྒྱལ་ལ་རྫོང་གི་ལམ་འདི་ཉམས་བཅོས་འབད་བའི་སྒང་ཡོད་ཟེར་ཞུ་ནི་ལགས། ཏེ་ལམ་འདི་ཕར་ཏེ་སྤ་རོ་ཁ་ཐུག་ལས་ཏེ་སེལ་ནི་གི་རོགས་ཏེ་སྲིད་བྱུས་ལས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ལམ་ནཱ་ཏེ་ང་བཅས་ནཱ་བྱ་ལྡིང་ཁ་གི་གཡུས་སྒོ་ལས་ཡར་ད་ལྷ་ཁང་སྒོ་ཡི་རྩ་བ་ཚུན་ཚོད་ར་སེལ་ཏེ་ཡོད་ཟེར་ཞུ་ནི། ཏེ་ད་ཡར་གནས་སྐོར་ལུ་བྱོན་མི་ཆ་ཁྱབ་ལུ་ཏེ་ལམ་གྱི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ལམ་ཏེ་སྣུམ་འཁོར་ཏེ་ལམ་ཁ་ལུ་ལུས་ཏེ་ཨ་ནི་སྦེ་འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི། ང་བཅས་ཀྱི་ནཱ་ལུ་འབད་བ་ཅིན་ཏེ་ལམ་ནི་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ད་རེས་ནཱ་ལས་ལམ་ ཞབས་ཏོག་ཞུཝ་དང་གཅིག་ཁར་ང་བཅས་ཡང་ཞབས་ཏོག་ཞུ་བར་འོང་ཡི་ལགས། ང་བཅས་མི་སེར་ཚུ། ཏེ་ཆརཔ་རྐྱབ་ཨ་ནི་འབདཝ་ད་དཀར་མེ་ཕུལ་མི་ག་ཏེ་གིས་དཀར་མེ་ཕུལ་བར་འོང་མི་ལགས། ཏེ་ལམ་མེད་ཐོག་ལ་ལུ་ལམ་འཛོལ་མ་ང་བཅས་སྡོད་ས་འོང་། ཏེ་མར་ལས་ལོག་འགྱོ་དགོཔ་ཡོད་ལགས། ལོ་ཨ་རྟག་ར་ནཱ་བྱི་ལ་རྫོང་ལུ་མཇལ་བར་འོང་དོ་ལགས། ཨ་ནི་འབདཝ་ད་ལ་ལུ་རྐང་སྟོང་སྦེ་འོང་མི་འོང་ཚུགས་མི་འདི་ཚུ་གིས་ཏེ་ཡར་ཚུན་ཚོད་ར་ལཱ་ཁག་འགྱོ་བ་ཨིན་མས་ལགས། ཏེ་ང་ཕམ་རྒན་ཤོས་འདི་ཚུ་ང་བཅས་ཕམ་རྒན་ཤོས་འདི་ཚུ་མངམ་ར་མར་ལས་ལོག་འགྱོ་ས་ཐོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ང་ཡང་ཏེ་ནཱ་ཞབས་ཏོག་ཅིག་ཞུ་ཚུགས་པ་ཅིན་ཏེ་ཡར་ང་བཅས་ཀྱི་ཕམ་རྒན་ཤོས་འདི་ཚུ་ཡར་ལྷ་ཁང་ལུ་མཇལ་ཚུགས་ནི་མས་ཟེར་ངེའི་མནོ་བསམ་ཨ་ནེ་སྦེ་བཏང་ཞིནམ་ལས་ཏེ་ནཱ་ཏོ་ནཱ་ཞབས་ཏོག་ཨ་ནེ་སྦེ་ཕུལ་དོ་ཟེར་ཞུ་ནི་ལགས། བྱི་ལ་རྫོང་འདི་དུས་རབས་15པའི་ནང་བླམ་ངག་དབང་ཆོས་རྒྱལ་གྱིས་བཞེངས་གནང་གནངམ་ཨིན་མས། ད་རེས་ས་གནས་འདི་འབྲུག་པཱཐ་ཊེལ་ཟེར་ལ་ཤན་འགྱོ་སའི་ལམ་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཕྱི་མི་ནང་འཇུག་ཡིག་ཚང་གིས་ན་ཧིང་སྤྱི་ཟླ་11པའི་ནང་ལས་ས་མཚམས་ཕྱི་ཁར་འགྱོ་མི་དང་ས་མཚམས་ཕྱི་ཁ་ལས་ནང་ན་འོང་མི་ཚུ་ལས་འཐུས་དངུལ་ཀྲམ་10བསྡུ་མི་དེ་གིས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ཚུགས་ནུག། ཏེ་འཐུས་དེ་ཡང་དུས་ཅི་སྤྱི་ཟླ་གསུམ་པ་མཇུག་མ་བསྡུ་ཚུན་ཚོད་ལུ་བསྡུ་ཡོདཔ་ཨིན་མས། ཕུན་ཚོགས་གླིང་ལས་ས་མཚམས་ཕྱི་ཁར་མི་འགྱོ་ས་དང་ནང་ན་འོང་སའི་ས་སྒོ་དེ་ན་ཧིང་སྤྱི་ཟླ་དགུ་པའི་ནང་སྒོ་འབྱེད་འབད་ཡི། ས་སྒོ་དེ་ཡང་ས་མཚམས་འཛིན་སྐྱོང་དང་ས་མཚམས་དམ་འཛིན་གྱི་ལམ་ལུགས་དང་བསྟུན་ཕྱི་མི་ནང་ན་འཛུལ་མི་དང་ཕྱི་ཁར་འགྱོ་མི་ཚུ་ཁྲིམས་དང་མཐུནམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཕུན་ཚོགས་གླིང་ཕྱི་མི་ནང་འཇུག་གི་འགོ་དཔོན་ཚུ་གིས་སླབ་མིའི་ནང་འཐུས་དངུལ་ཀྲམ་10བསྡུ་མི་དེ་མི་ཕྱི་ཁར་ཐོན་ས་དང་ནང་ན་འཛུལ་སའི་ས་སྒོ་ནང་གློག་མེའི་ཁྲལ་དང་ལཱ་འབད་མི་ཚུ་གི་དངུལ་ཕོགས་སྤྲོད་ནི་དེ་ལས་ས་སྒོ་ཉམས་བཅོས་དང་འཛིན་སྐྱོང་འཐབ་ནི་གི་དོན་ལུ་ཨིནམ་སྦེ་བཤད་ཅི། That was basically འཐུས་བསྡུ་མི་དེ་ཡང་ས་སྒོ་དེ་ཡུན་རིངམོ་སྦེ་གནས་ནི་དང་འཛིན་སྐྱོང་འཐབ་ནི་གི་དོན་ལུ་ཨིན། ཏེ་འཐུས་བསྡུ་མི་མང་ཤོས་ཅིག་ས་སྒོ་ལག་ལེན་འཐབ་ནི་དང་འཛིན་སྐྱོང་འཐབ་ནི་གི་དོན་ལས་ཟད་འགྲོ་བཏང་ཡི། Operation and management of the terminal. ཏེ་ད་ལྟོ་ཚུན་ཚོད་འཐུས་བསྡུ་མི་དེ་ནང་ལས་དངུལ་ཀྲམ་ས་ཡ་གསུམ་ལྷགཔ་ཅིག་ས་སྒོ་དེ་འཛིན་སྐྱོང་འཐབ་ནི་གི་དོན་ལས་ལག་ལེན་འཐབ་ཡོདཔ་ཨིན་མས། ཨིན་རུང་གཞུང་གིས་སྤྱི་ཟླ་འདི་གི་སྤྱི་ཚེས་14ལས་ས་མཚམས་ཕྱི་ཁར་འགྱོཝ་ད་འཐུས་ཡངས་ཆག་བཏང་མི་དེ་གིས་ཧེ་མ་དང་ཕྱདཔ་ད་ད་ལས་ཕར་འཐུས་ཕྱེད་ཀ་ལས་བརྒལ་བསྡུ་མི་ཚུགས་ནི་ཨིན་མས། ཨིན་རུང་ར་ད་རེས་འཐུས་བསྡུ་མི་དེ་གིས་ཡང་ས་སྒོ་དེ་འཛིན་སྐྱོང་འཐབ་ནི་གི་འགྲོ་སོང་ལང་ཚུགས་ནི་མས་ཟེར་བཤད་ཅི། ཏེ་ཕྱི་མི་ནང་འཇུག་ཡིག་ཚང་དང་འཁྲིལཝ་ད་ཉིནམ་རེ་ནང་མི་20000ལྷགཔ་ཅིག་ས་མཚམས་ཕྱི་ཁ་དང་ནང་ན་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ག་ར་གི་དགོངས་ཞུའི་ལོ་ཚད་དེ་ཡར་སེང་འབད་དེ་ཡོདཔ་ཨིན། དབང་འདུས་ཕོ་བྲང་ལུ་བྱེམ་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ལས་ཤུལ་མའི་ཟླཝ་ཕྱེད་ལས་བྱེམ་བཀྲམ་སྤེལ་དེ་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་འདུག། ཕུན་ཚོགས་གླིང་གི་ཕྱི་མི་ནང་འཇུག་ཡིག་ཚང་གིས་ས་མཚམས་ཕྱི་ཁ་ལུ་འགྱོ་མི་དང་ས་མཚམས་ཕྱི་ཁ་ལས་ནང་ན་འོང་མི་ཚུ་ལས་འཐུས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ཚུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་གསུམ་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་གཡས་སྐོར་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་བློ་ཆོས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། མི་སྡེ་ནང་ལུ་ང་བཅས་ར་ག་ར་བློ་རིག་རྒྱུ་དངོས་ཚུ་གསར་བཟོ་འབད་མི་དང་ལག་ལེན་འཐབ་མི་ཙང་ཙ་ར་ཨིན་ཟེར་ཞུ་ནི་ཨིན། བློ་རིག་རྒྱུ་དངོས་ཀྱི་དབང་ཆ་ཟེར་རྒྱལ་ཡོངས་ཡང་ན་རྒྱལ་སྤྱིའི་ཁྲིམས་ལྟར་དུ་བློ་རིག་རྒྱུ་དངོས་ཚུ་ཉེན་སྲུང་འབད་ནི་གི་དབང་ཆ་གནང་དགོ་མི་འདི་ཡང་གཙོ་བོ་ར་གསར་གཏོད་དང་གསར་སྐྲུན་གྱི་ལཱ་ཚུ་འབད་ནི་ལུ་སེམས་ཤུགས་དང་དངུལ་འབྲས་ཀྱི་ཁེ་ཕན་བྱིན་ནིའི་དོན་ལུ་ཨིན། དེ་ལས་བརྟེན་དཔལ་འབྱོར་དང་ལམ་སྲོལ་མི་སྡེ་གོང་འཕེལ་བཏང་ཚུགསཔ་ཨིན། བློ་རིག་རྒྱུ་དངོས་འདི་ཉེན་སྲུང་འབད་བ་ཅིན་ཅ་དངོས་དང་ཞབས་ཏོག་རྣམ་པ་འདྲ་མིན་སྣ་ཚོགས་ཚུ་བཟོ་སྐྲུན་འབད་ནི་སྤྲོ་བ་བསྐྱེད་བཅུག་ནི་ལུ་ཕན་རླབས་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། ཚོང་རྟགས་ཟེར་མི་འདི་ཚོང་ལས་སོ་སོ་གི་ཅ་དངོས་དང་ཞབས་ཏོག་ཚུ་ཚོང་འདྲེན་པ་ཚུ་གིས་ངོས་འཛིན་དང་དབྱེ་བ་ཕྱེ་ཚུགས་པའི་རྟགས་ཅིག་ལུ་གོ་ནི་ཨིན། ཚོང་རྟགས་ཀྱི་ཁེ་ཕན། ཚོང་འདྲེན་པ་ཚུ་གིས་ཅ་དངོས་དང་ཞབས་ཏོག་ཚུ་མགུ་མ་འཐོམ་པར་འཇམ་ཏོག་ཏོ་སྦེ་ངོས་འཛིན་འབད་ཚུགས། དཔེར་ན་ཨེ་པཱལ་གྱི་རྟགས་ཡོད་པའི་འཕྲུལ་ཆས་ཚུ་མཐོངམ་ཅིག་ཨེ་པཱལ་ཚོང་སྡེ་གིས་བཟོ་བཟོཝ་ཨིནམ་ག་གིས་ཡང་ཤེས་ཚུགས། ཚོང་ལས་ཚུ་ཚོང་བསྒྲགས་འབད་ནི་ལུ་ཕན་རླབས་སྦོམ་ཡོད། སྤུས་ཚད་ཀྱི་བརྡ་སྟོནམ་ཡང་ཨིན། ཚོང་རྟགས་འདི་ལག་ལེན་འཐབ་ཆོག་པའི་གནང་བ་ལ་སོགས་པ་ཚུ་གཞན་ལུ་སྤྲོད་ཐོག་འོང་འབབ་བཟོ་ནིའི་གོ་སྐབས་ཡོད། ཐོ་བཀོད་གྲུབ་ཡོད་པའི་ཚོང་རྟགས་འདི་ལོ་ངོ་10ལངམ་ད་ཚར་རེ་འཐུས་སྤྲོད་ཐོག་བསྐྱར་གསོ་འབད་དགོ། འཐུས་སྤྲོད་ཐོག་དུས་མཐུན་གྱི་བསྐྱར་གསོ་འབད་བ་ཅིན་དུས་གཏན་དུ་ཉེན་སྲུང་ཐོབ་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20། སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ང་བཅས་ར་འཕྲལ་གྱི་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྦེ་རྩ་བ་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ཏེ་ང་བཅས་འཕྲལ་གྱི་གྲོས་བསྡུར་གྱི་ནང་ལུ་ཏེ་དོན་ཚན་འདི་ཏེ་གཙོ་བོ་ར་ད་ང་བཅས་ར་ནང་སྲིད་དང་སྲོལ་འཛིན་དང་གཅིག་ཁར་ལུ་སྦེ་ཏེ་ང་བཅས་ར་རྟེན་གསུམ་ཉམས་སྲུང་དང་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གསར་བཞེངས་དང་དེ་ཚུ་འབད་ཆོག་མ་ཆོག་གི་ལམ་ལུགས་ཅིག་ག་དེ་སྦེ་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་མར་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་རྫོང་ཁག་ཟེར་ནི་མེད། གཡུས་སྒོ་ཟེར་ནི་མེད། ག་ཏེ་ར་འབད་རུང་ཡང་ཏེ་ང་བཅས་མི་སྡེ་ནང་ལས་ཕར་ཏེ་ལྷ་ཁང་དང་ཏེ་ནང་རྟེན་གྱི་རིགས་མ་འདྲཝ་ལེ་ཤ་ཡོད་པས་ལགས། ད་འདི་ཚུ་ང་བཅས་ར་ཏེ་གཡུས་སྒོ་གི་ནང་སྡོད་མི་གི་མི་སེར་འབད་རུང་འདྲ་མི་སྡེའི་ཁ་ཐུག་ལས་འབད་རུང་འདྲ་ད་འདི་ཚུ་ཉམས་སྲུང་འབད་དེ་གིས་སྦེ་ཏེ་ཉམས་བཅོས་འདྲཝ་འབད་དགོཔ་འདྲཝ་འབད་བ་ཅིན་འདི་ཚུ་གི་ཐོབ་རིན་པ་འདི་ཚུ་ག་དེ་སྦེ་ཡོད་ག། འདི་འབད་ཆོག་མ་ཆོག་གི་ལམ་ལུགས་ག་དེ་སྦེ་ཡོད་ག། འདི་འབད་དགོཔ་འདྲཝ་ཅིག་འབད་བ་ཅིན་འདི་ག་དང་གཅིག་ཁར་ལུ་ཏེ་གྲོས་བསྟུན་གནང་སྟེ་གིས་སྦེ་ག་ལུ་སྙན་ཞུ་འབད་དགོཔ་ཨིན་ན། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ནཱ་སྐུ་མགྲོན་གསུམ་བྱོན་ཏེ་ཡོད་ལགས། ད་ངེའི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་ར་ང་བཅས་ཏེ་གཞུང་གྲྭ་ཚང་གི་ཏེ་བསྟན་སྲུང་གི་འགོ་དཔོན་ཨིན་ཟེར་ཞུ་ནི། ཏེ་ཁོ་རའི་མཚན་འབད་བ་ཅིན་དཀོན་མཆོག་རྒྱལ་མཚན་ཟེར་ཞུ་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་ངེ་གི་ད་རུང་ནཱ་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་སངས་རྒྱས་དབང་ཕྱུག་ཁོ་ར་འདི་འབད་བ་ཅིན་ཏེ་ང་བཅས་ར་ནང་སྲིད་དང་སྲོལ་འཛིན་ལྷན་ཁག་ནང་ལས་ཏེ་སྲོལ་འཛིན་ལས་ཁུངས་ནང་ལས་ཀྱི་ཏེ་ལམ་སྲོལ་དང་ཏེ་རྒྱུ་དངོས་ཀྱི་འགོ་དཔོན་གཙོ་བོ་ཏེ་སངས་རྒྱས་དབང་ཕྱུག་ཨིན་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་རུང་ང་བཅས་གཞུང་གྲྭ་ཚང་ནང་ལས་ར་ཏེ་ང་བཅས་སྐུ་མགྲོན་ཅིག་ཡོད་ལགས། ཏེ་ཁོ་རའི་མཚན་འདི་འབད་བ་ཅིན་ཕུརཔ་རྡོ་རྗེ་ལགས། ཏེ་ཁོ་རའི་ཕྱག་འགན་འདི་འབད་བ་ཅིན་ཏེ་སྲོལ་འཛིན་འགོ་དཔོན་སྦེ་ཏེ་གཞུང་གྲྭ་ཚང་ནང་ལུ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། ད་དང་པ་ར་ད་ང་བཅས་ར་ལས་སངས་རྒྱས་དབང་ཕྱུག་ལུ་ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ཏེ་ང་བཅས་ར་གཡུས་སྒོ་ལུང་པ་ལུང་ཕྱོགས་ཚུ་ནང་ལུ་ག་ཏེ་ཡང་ཏེ་ནང་རྟེན་དང་དེ་ལས་ང་བཅས་ར་ལྷ་ཁང་དང་དགོན་སྡེ་མེད་མི་ག་ཏེ་ཡང་མེད་ལགས། ཨ་ནི་འབདཝ་ད་ལུ་ཏེ་འདི་ཚུ་གི་ཏེ་ང་བཅས་ར་སྲོལ་འཛིན་གྱི་ཁ་ཐུག་ལས་ཐོ་བཀོད་ཀྱི་རིམ་པ་ཅིག་ག་དེ་སྦེ་ཡོད་ག། ཏེ་འདི་ཚུ་ཉམས་སྲུང་དང་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་འབད་ཆོག་མ་ཆོག་གི་ལམ་ལུགས་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་སྤྱིར་བཏང་ཅིག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ཏེ་རྒྱང་མཐོང་གཟིགས་མི་དང་ཉན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལྷག་པར་དུ་ཡང་ཏེ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ང་བཅས་སྲོལ་འཛིན་དང་གྲྭ་ཚང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་བསྟན་སྲུང་དང་འབྲེལ་བའི་གི་ཏེ་མི་མང་ལུ་ཏེ་གོ་བརྡ་སྤེལ་ནི་གི་ཏེ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ད་ལྟོ་ནཱ་ལས་སྦེ་ཚེ་དབང་གིས་ཏེ་དྲི་བ་ལན་གྱི་སྐོར་ལས་དུམ་གྲ་ཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱི་མཐའ་དབུས་མེད་པ་ལུ་ཏེ་རྫོང་གཞིས་ལྷ་ཁང་དགོན་སྡེ་དེ་གིས་མ་ཚད་ཏེ་ང་བཅས་ར་གི་སྒེར་གྱི་མཆོད་ཁང་ཟེར་སླབ་ད་ལུ་ང་བཅས་མི་སེར་རང་རང་སོ་གི་ཁྱིམ་ནང་ཡོད་མི་གི་འདི་ཚུ་ཡང་ང་བཅས་ཀྱིས་ཏེ་གཞུང་གིས་ཐོ་བཀོད་འབད་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྫོང་གཞིས་དང་ལྷ་ཁང་གི་དགོན་སྡེ་ཡོདཔ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་ད་2600ལྷགཔ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་ནང་ལུ་ཏེ་སྐུ་གསུང་ཐུགས་རྟེན་གྱི་འདི་ཚུ་ག་ར་ཏེ་ང་བཅས་སྲོལ་འཛིན་ལས་ཁུངས་བཅའ་རྙིང་འཛིན་སྐྱོང་སྡེ་ཚན་དང་དེ་བཟུམ་སྦེ་ཏེ་ང་བཅས་ར་གི་གཞུང་གྲྭ་ཚང་གི་བསྟན་སྲུང་གི་ཁ་ཐུག་ལས་སྦེ་ང་བཅས་ག་ར་ཐོ་བཀོད་འབད་དེ་ཧིང་སངས་ས་སྦེ་ཡོད་ཟེར་ཞུ་ནི། ད་ཨ་ནི་ཐོ་བཀོད་འབད་མི་འདི་ཚུ་ཏེ་ང་བཅས་ར་གི་འདི་ནང་ལུ་གཞི་འདི་ཏེ་ང་བཅས་ཀྱི་འབྲུག་གི་གུར་ཆེན་བཅའ་རྙིང་2005ཅན་མི་གི་ཏེ་དོན་ཚན་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ད་ཅ་ལ་ཧེ་མ་ལས་ཡོད་མི་འདི་ཚུ་ག་ར་ཐོ་བཀོད་འབད་ཐོ་བཀོད་ཡོད་པ་གིས་མ་ཚད་དེ་ལས་ང་བཅས་ཀྱི་དུས་དང་འདི་ཚུ་ཏེ་ང་བཅས་ཀྱིས་འདི་ནང་ལུ་བསྐྱར་ཞིབ་འདི་ཚུ་འབད་འདི་ནང་ལུ་ལྟ་རྟོག་འདི་ཚུ་འབད་དེ་ལས་ཏེ་དེ་བཟུམ་སྦེ་ ད་རུང་ར་ང་བཅས་ར་གིས་འདི་ནང་ལུ་ཏེ་ད་ཅ་ལ་ས་ཞིང་སྐུ་རྟེན་གསུང་རྟེན་གསར་ཕུལ་མི་ཡོད་དེ་སྦེ་ཞུ་རུང་ཏེ་འདི་ཚུ་ཡང་ག་ར་ང་བཅས་ཀྱིས་ཐོ་བཀོད་འབད་དེ་སྦེ་ཏེ་དེ་བཟུམ་གྱི་ལམ་ལུགས་འདི་ཚུ་ཡོད་ཟེར་ཞུ་ནི། དེ་མ་ཚད་ད་གི་འདི་ནང་ལུ་ཏེ་ད་ཧེ་མ་གི་སྐུ་རྟེན་རྙིངམ་ཅ་ཆས་མཆོད་རྫས་ག་ཅི་ར་ཨིན་ཏེ་སྦེ་ཟེར་ཞུ་རུང་ད་ཉམས་གསོ་རེ་ཞུ་དགོཔ་འདི་ཚུ་སྦེ་ཟེར་ཞུ་རུང་དེ་གི་རིམ་པ་འདི་ཚུ་ཏེ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་འབྲུག་གི་རྒུད་ཆེན་1205ཅན་མི་གི་འདི་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་གནང་བ་འདི་ཚུ་ཡང་དེ་སྦེ་ར་ཕུལ་དོ་ཟེར་ཞུ་ནི་ཨིན། ལགས་ལགས་ལགས། ནཱ་ལུ་དཀོན་མཆོག་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་ནཱ་གི་བསྟན་སྲུང་གི་འགོ་དཔོན་སྦེ་ཏེ་གཞུང་གྲྭ་ཚང་ནང་ལུ་དེ་སྦེ་ཕྱག་ཞུ་མི་ཨ་ནི་འབདཝ་ད་ལུ་ད་ང་བཅས་ར་གི་གཞན་མི་གི་ཏེ་རང་གི་ཕྱི་ནང་གི་ཨིན་རུང་འདྲ་ཏེ་རང་གི་གཡུས་ཁ་གི་གཡུས་སྒོ་ཚུ་གི་ཨིན་རུང་འདྲ་དམངས་ཀྱི་ཨིན་དེ་འབད་རུང་འདྲ་ཨ་ནི་ཚུ་གི་བསྟན་སྲུང་འདི་ཚུ་གྲྭ་ཚང་དང་གཅིག་ཁར་ལུ་ཏེ་ཐོ་བཀོད་ཅིག་ག་དེ་སྦེ་མཛད་དགོཔ་གི་ལམ་ལུགས་ཅིག་ཡོད་ག། འདི་མཛད་དགོཔ་ཨིན་ན་མ་དགོཔ་ཨིན་ན་དེ་ཚུ་ཅིག་མ་པ་ད་གཞུང་དང་གཞུང་གི་ཁ་ཐུག་ལས་འདི་ནང་ལུ་ད་ན་ཧིང་གཞེས་ཅིག་ཁར་ལུ་ང་བཅས་ཐོ་བཀོད་འབད་ཡོད་ཀྱི་ཏེ་ནཱ་ལས་གནས་ཚུལ་འདི་ཚུ་ཡང་བཏང་ཡི། སྙན་ཞུ་འདི་ཚུ་ཡང་འབད་ས་གོ་ཡི་ལགས། ཨ་ནི་འབདཝ་ད་གཞུང་གྲྭ་ཚང་གི་ཁ་ཐུག་ལས་འདི་ཚུ་ཅིག་ལུ་ལྟ་རྟོག་ཅིག་ག་དེ་སྦེ་གནང་དོ་ག། ཏེ་ག་དེ་སྦེ་ཏེ་ཁོང་དང་གཅིག་ཁར་ལུ་ལྷན་ཐབས་ཀྱི་ཐོག་ལས་སྦེ་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་སོ་ལགས། ཏེ་དང་པ་ར་སློབ་དཔོན་ཚེ་དབང་གིས་དྲི་བ་གི་ལན་འདི་མ་ཕུལ་གྱི་ཧེ་མ་ཏེ་ད་རྒྱང་མཐོང་གཟིགས་མི་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་བཅས་ར་བཅའ་རྙིང་དང་འབྲེལ་བའི་གི་དེ་བཟུམ་གྱི་གོ་བ་གི་དེ་ནང་ལུ་ཏེ་གོ་སྐབས་གནང་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་སློབ་དཔོན་ཚེ་དབང་གིས་དྲི་བ་གི་ལན་འདི་ཞུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་དང་ཏེ་སྒེར་གྱི་དེ་ལས་ང་བཅས་ར་རང་དབང་གི་མཆོད་ཁང་ནང་ལུ་ཡོད་མི་གི་སྐུ་རྟེན་གསུང་རྟེན་བཟུམ་ཅིག་འབད་བ་ཅིན་ང་བཅས་ཀྱི་གྲྭ་ཚང་དང་གཅིག་ཁར་འབྲེལ་བ་མེད་ཟེར་ཞུ་ནི་ཨིན་ལགས། ཏེ་དེ་ང་བཅས་ཀྱི་གྲྭ་ཚང་དང་གཅིག་ཁར་འབྲེལ་བ་ཡོད་མི་འདི་ཏེ་གཞུང་དབང་གི་ལྷ་ཁང་ཟེར་ཏེ་རྫོང་གཞིས་དེ་ལས་ང་བཅས་གྲྭ་ཚང་གིས་བདག་འཛིན་འབད་ཡོད་མི་གི་ཏེ་ལྷ་ཁང་དགེ་འདུན་འདི་ཚུ་ལུ་ཨིན་ཟེར་ཞུ་ནི་ཨིན་ལགས། ཏེ་སྒེར་གྱི་ལྷ་ཁང་བླ་སྤྲུལ་གྱི་དེ་ལས་མཆོད་ཁང་གི་འདི་ཚུ་འདི་ཏེ་སྲོལ་འཛིན་དང་གཅིག་ཁར་ར་ཐོ་བཀོད་ཁོང་གིས་རྐྱབ། ཏེ་རྩིས་སྤྲོད་རྩིས་ལེན་གྱི་འདི་ཚུ་ཡང་ཏེ་ག་ར་ཁོང་གིས་སྦེ་ར་འགོ་འདྲེན་འཐབ་མཛད་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་སློབ་དཔོན་ཕུརབ་ལུ་ཞུ་གེ་ལགས། ད་ནཱ་གྲྭ་ཚང་གི་སྲོལ་འཛིན་གྱི་ཏེ་ཕྱག་འགན་བསྣམས་ཏེ་སྦེ་ཞུ་མི་ཅིག་སྦེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གྲྭ་ཚང་གི་ཁ་ཐུག་ལས་ད་ད་རེས་ཨ་ནི་བཟུམ་གྱི་ཏེ་ང་བཅས་ར་ལམ་སྲོལ་དང་འདི་ཚུ་འདུག། འདི་ནང་དོ་ཉིད་ལས་ད་རེས་བཟུམ་ཅིག་འབད་བ་ཅིན་བསྟན་སྲུང་དང་འདི་ཚུ་གི་ནང་ལུ་ཨིན་མས་ལགས། ཨ་ནི་འབདཝ་ད་ད་འདི་གྲྭ་ཚང་གི་ང་བཅས་བསྟན་སྲུང་དང་འདི་ཚུ་ནང་ལས་ཕར་ད་སྲོལ་འཛིན་དང་གཅིག་ཁར་ལུ་ག་དེ་སྦེ་ཏེ་ཕྱག་མཐུད་དེ་གི་སྦེ་ཕྱག་ལཱ་ཅིག་གནང་དོ་ག། ཏེ་ང་བཅས་ད་རེས་ལོ་རྒྱུས་ཨ་ནི་སྦེ་ཉན་སྦེ་འབདཝ་ད་ལུ་ང་བཅས་གཡུས་སྒོ་ག་ཏེ་ལས་ཕར་འབད་རུང་རང་སོའི་གཡུས་ཁ་ལས་ཕར་མི་འདི་ཚུ་གིས་ཁ་བསྡོམས་ཞིནམ་ལས་སྦེ་ཏེ་ཨ་ནི་བཟུམ་གྱི་ཏེ་ང་བཅས་ར་བསྟན་སྲུང་ཉམས་བཅོས་དང་འདི་ཚུ་འབད་ཡོད་ཀྱི་ལོ་རྒྱུས། དེ་ལས་གཞན་དང་གཞན་ཡང་ཏེ་སྦྱིན་བདག་འདི་ཚུ་ཐོན་ཞིནམ་ལས་སྦེ་སྦྱིན་བདག་ཚུའི་ཁ་ཐུག་ལས་ཏེ་འདི་ཚུ་འབད་ཡོད་ཀྱི་ཏེ་སྲོལ་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཏེ་གྲྭ་ཚང་གི་ཁ་ཐུག་ལས་ལྟ་རྟོག་ཅིག་དང་ཏེ་འདི་ནང་ལས་ཕར་ཏེ་གྲྭ་ཚང་གི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་སོ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་གཞུང་གྲྭ་ཚང་གི་ཧོངས་ལས་བཟུམ་ཅིག་སྲོལ་འཛིན་ལས་ཁུངས་དང་ང་བཅས་གཞུང་གྲྭ་ཚང་གི་བར་ན་གུ་ནང་ལུ་བཟུམ་ཅིག་གི་གནས་ཚུལ་ཞུ་དོ་ཅིག་འབད་བ་ཅིན་ལགས། དང་པ་ར་ད་ལྟོ་ནཱ་སློབ་དཔོན་དཀོན་མཆོག་དང་སློབ་དཔོན་སངས་རྒྱས་ཀྱིས་ཕྱག་ལཱ་མཛད་དོ་བཟུམ་སྦེ་ང་བཅས་ར་སྔར་ལས་ད་ཚུན་ཚོད་ཀྱི་བར་ན་ཏེ་གཞུང་གྲྭ་ཚང་དང་སྲོལ་འཛིན་མཉམ་རུབ་ཀྱི་ཐོག་ལས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་ལྷ་ཁང་དགེ་འདུན་གྱི་ལྷ་ཁང་དགེ་འདུན་འདི་ཚུ་ནང་གི་ཏེ་བཅའ་རྙིང་དང་སྐུ་རྟེན་གསུང་རྟེན་འདི་ཚུ་གི་ཏེ་དེ་ལས་ད་ཚུན་ཚོད་ཡོད་མི་དེ་ག་ར་མཉམ་རུབ་ཀྱི་ཐོག་ལས་ཏེ་ལེགས་ཤོམ་སྦེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ཨིན་རུང་ཏེ་དེ་ལས་2019ལས་ཏེ་ད་ལྟོ་ད་རུང་ཡང་ང་བཅས་ཀྱི་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཞུ་ཡིག་ཅིག་ར་ཡང་ང་བཅས་ར་གཞུང་གྲྭ་ཚང་གི་སློབ་དཔོན་ལྷན་ཚོགས་ནང་ཕུལ། ཏེ་ང་བཅས་ར་ད་རུང་ནཱ་ལས་ཕར་མཐུན་ལམ་དམ་ཟབ་ཀྱི་སྒོ་ལས་སྦེ་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་ཏེ་ལྷ་ཁང་དགེ་འདུན་འདི་ཚུ་ག་དེ་དྲག་དྲག་ཏེ་བདག་འཛིན་འཐབ་སྟེ་གི་སྦེ་འབྲུག་རྒྱལ་ཁབ་ཀྱི་ནང་རྟེན་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་འཐབ་ཕྱག་ཞུ་ནི་གི་དོན་ལས་ང་བཅས་ཆོས་དང་ཏེ་ལམ་སྲོལ་འདི་མཉམ་རུབ་ཀྱི་ཐོག་ལས་ར་ཏེ་ལེགས་ཤོམ་སྦེ་ར་ཕྱག་ཞུ་དགོཔ་འདུག་ཟེར་ཏེ་ཞུ་ཡིག་ཕུལཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སློབ་དཔོན་ལྷན་ཚོགས་ཀྱི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་སྦེ་ཏེ་2019ལས་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་སྲོལ་འཛིན་གྱི་ཏེ་ཡིག་ཚང་ཅིག་ནཱ་སྲོལ་འཛིན་ལས་ཁུངས་ནང་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ང་རའི་གི་འགན་ཁུར་བཟུམ་ཅིག་ཞུ་དོ་ཅིག་འབད་བ་ཅིན་ད་ལྟོ་ང་སྲོལ་འཛིན་ལས་ཁུངས་ཀྱི་ནང་ལུ་ང་བཅས་གཞུང་གྲྭ་ཚང་གི་སྲོལ་འཛིན་གྱི་འགོ་དཔོན་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་ཨ་ནི་དང་གཅིག་ཁར་ནཱ་གི་ད་ལྟོ་ནཱ་སློབ་དཔོན་ཚེ་དབང་གིས་གསུངས་གནང་མི་གི་དྲི་བ་གི་ལན་འདི་ཞུ་དོ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མི་སེར་ག་ར་དད་པ་ཅན་ཙང་ཙང་འབད་ནི་དེ་གིས་ཏེ་མི་སེར་ག་ར་གིས་ང་བཅས་ར་སྐུ་རྟེན་གསུང་རྟེན་གྱི་ཏེ་ཉམས་གསོ་ཞུ་ནི་ནང་ལུ་གནམ་མེད་ས་མེད་ཀྱི་ཏེ་ཐུགས་འདོད་ཡོད། ཏེ་ང་བཅས་ར་གི་དད་པ་གི་སྒོ་ལས་ཏེ་ཞབས་ཏོག་ཡང་ཞུ་མི་ཟེར་ཞུ་ནི་ལགས། ཨིན་རུང་ ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ནི་ད་རེས་ནངས་པ་རྐྱངམ་ཅིག་མེན་པར་ཞིན་ན་དང་ཕུ་ལས་ར་ང་བཅས་ར་གི་ནི་འབྲུག་རྒྱལ་ཁབ་ནང་ཡོད་མི་གི་ང་བཅས་ར་གི་བླམ་སློབ་དཔོན་དང་ཏེ་ང་བཅས་ར་གི་ཕམ་རྒན་ཤོས་འདི་ཚུ་གིས་དེ་སྦེ་ར་ཕྱག་ཞུ་སྟེ་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་དེང་སང་གི་སྒོ་ལས་གི་སྦེ་ཕྱག་ཞུ་དགོཔ་གི་ཏེ་དེ་ནི་ཞབས་ཏོག་ཞུ་ནི་གི་ལམ་ལུགས་ལེ་ཤ་ཐོན་འོངམ་ལས་བརྟེན་ཏེ་གི་སྦེ་ཏེ་འདི་ཚུ་གིས་ཨ་ཙི་ཅིག་ང་བཅས་ར་གི་དད་པ་གི་སྒོ་ལས་ཕྱག་ཞུ་རུང་དེ་ལས་ཕར་ལུ་ཕུལ་སའི་གི་ས་གོ་འདི་ཏེ་དེ་ལས་འོས་འབབ་ཡོདཔ་དང་མེདཔ་དེ་ལས་ང་བཅས་ར་སྐུ་རྟེན་གསུང་རྟེན་ལུ་ཞབས་ཏོག་འདི་ཚུ་ཞུ་བའི་སྐབས་སུ་ལུ་ཏེ་དཔེར་ན་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་གསེར་བཟུམ་ཅིག་གི་ཆ་བཞག་རུང་ང་བཅས་ར་བེང་ཀོག་ལས་ཐོན་མི་གི་གསེར་ཅིག་འདུག་ལགས། ཏེ་དེ་ལས་ང་བཅས་ར་གི་གསེར་ངོ་མ་དྲང་གསེར་འདུག་ལགས། ཏེ་ང་བཅས་ར་དང་ཕུ་གི་ཕམ་རྒན་ཤོས་འདི་ཚུ་གིས་ང་བཅས་ར་གི་ལྷ་ཁང་དགོན་སྡེ་ནང་ལུ་ཏེ་སྐུ་རྟེན་གསུང་རྟེན་འདི་ཚུ་ལུ་ཞལ་གསེར་ཅིག་གི་ཕུལ་ཏེ་འབད་རུང་ཏེ་མི་ཉམ་ཆུང་ཅིག་གིས་མེད་དེ་གི་འབད་རུང་གསེར་འདི་དྲང་གསེར་ར་ཕུལ་ནུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་ལུ་ཏེ་ང་བཅས་ར་ཏེ་གསེར་འདི་ཕུལ་རུང་ཏེ་བེང་ཀོག་གི་གསེར་འདི་ཕུལ་འགྱོ་བ་ཅིན་ཡང་ཨ་ནི་ལས་བརྟེན་ཏེ་གི་སྦེ་ང་བཅས་ར་དང་ཕུ་ལས་ཕུལ་ཡོད་མི་གི་ཏེ་གསེར་དྲང་གསེར་ཕུལ་ཏེ་བཞུགས་མི་འདི་ལུ་ཡང་ནི་ཏེ་དེ་ལས་ཕར་ལུ་དགེ་བ་མེན་པར་ཞིནམ་ད་དེ་ལས་ང་བཅས་ར་སྡིག་པ་ལུ་འགྱུར་ཏེ་གི་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་སྲིད་འཛིན་དང་ང་བཅས་ར་གྲྭ་ཚང་གི་ཆོས་དང་ལམ་སྲོལ་གྱི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་ཕྱག་ལཱ་མཛད་དགོ་མི་འདི་ག་ཅི་སྨོ་ཟེར་བ་ཅིན་རྩ་བ་ར་ང་བཅས་ར་མི་སེར་གྱི་དད་པ་གི་མོས་གུས་སྒོ་ལས་ཕུལ་ཡོད་མི་འདི་ཏེ་ང་བཅས་ར་རྒྱུ་འདི་བར་སྟོང་མ་བཏང་པར་ཞིནམ་ད་དེ་སྦེ་ཡར་ལུ་ཕན་ཐོགསཔ་ཅིག་སྦེ་ཏེ་ང་བཅས་ར་ཕུལ་ཏེ་གི་སྦེ་འབད་རུང་དང་པ་ར་རྒྱུ་ག་ཅིའི་སྒོ་ལས་ཕུལ་དགོཔ་ཨིན་ན། དེ་ལས་གཉིས་པ་བསམ་ད་ལུ་ཕུལ་མི་འདི་ང་བཅས་ར་ད་རེས་ནངས་པ་བཟུམ་ཅིག་འབད་རུང་ད་ང་བཅས་ར་ལྷ་རིསཔ་ག་བཟུམ་མི་འདུག་ལགས། ཏེ་མཁས་མཆོག་ཡོད་མི་མེད་མི་ད་ལྟོ་ང་བཅས་ར་སྦྱང་བ་ཡོད་མི་མེད་མི་ག་ར་འདུག་ལགས། ཏེ་སྦྱང་བ་མེད་མི་བཟུམ་ཅིག་གིས་དང་ཕུ་ལས་ཀྱི་རུང་སྐུ་རྟེན་གསུང་རྟེན་རྩ་ཆེ་དྲགས་ཅིག་གུ་ཏེ་རྒྱུ་བེང་ཀོག་གི་གསེར་ཡར་ཕུལ་མི་འདི་སྦྱང་བ་མེད་མི་ཅིག་གིས་ཕུལ་ཡར་སོང་པ་ཅིན་ཏེ་ཨ་ནི་ཚུ་གིས་ག་དེམ་ཅིག་ང་བཅས་ལུ་ཞབས་འདྲེན་འགྱོཝ་མས་ཟེར་ང་བཅས་ར་མི་སེར་ག་ར་གིས་མཁྱེན་པས་ལགས། ཏེ་ཨ་ནི་འདི་ཚུ་མ་འགྱོ་ནི་གི་དོན་ལས་ཏེ་ང་བཅས་ར་ག་ར་གིས་མཉམ་རུབ་ཀྱི་ཐོག་ལས་ཏེ་ད་ལྟོ་ཕྱག་ལཱ་མཛད་ད་ཟེར་ཞུ་ནི། ལགས་ལགས་ལགས། སློབ་དཔོན་སངས་རྒྱས་ད་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་ལྟོ་ནཱ་སློབ་དཔོན་ཕུརཔ་དང་ནཱ་སློབ་དཔོན་དཀོན་མཆོག་གིས་གསུངས་དོ་བཟུམ་སྦེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་ག་ར་ང་བཅས་ར་མི་སེར་ཏེ་དད་དམ་ཅན་གྱི་མི་སེར་ཙང་ཙ་ར་སྦེ་ཆོས་ལུ་དད་པ་ཡོད། ང་བཅས་ར་ཏེ་ཨ་ནི་བཟུམ་འབདཝ་ལགས། ད་དེ་འབདཝ་ད་ང་བཅས་ད་ད་རེས་ཏེ་ང་བཅས་སྲོལ་འཛིན་གྱི་ཁ་ཐུག་ལས་ད་ལམ་ལུགས་དང་སྒྲིག་གཞི་འདི་ཚུ་མ་འདྲཝ་ལེ་ཤ་ར་ཡོད་པའི་ལོ་རྒྱུས་གོ་ཡི་ལགས། ཨ་ནི་འབདཝ་ད་ལུ་ད་རྫོང་གཞིས་དང་ལྷ་ཁང་དགོན་སྡེ་ཨ་ནི་ཚུ་ནང་ལུ་ཕར་ད་ང་བཅས་ར་ནང་རྟེན་ར་འབད་རུང་འདྲ་ག་ཅི་ར་འབད་རུང་སྦེ་ཉམས་གསོ་ཞུ་ནི་འབད་རུང་ཞལ་ཟས་འདྲེན་ནི་འབད་རུང་དེ་འབད་ཆོགཔ་མ་ཆོགཔ་གི་ལམ་ལུགས་ཅིག་ག་དེ་སྦེ་ཡོད་ག་ལགས། ཨ་ནི་ཅིག་ལགས། ལགས་ལགས། ད་ལྟོ་ནཱ་གོང་ལུ་ད་སློབ་དཔོན་གཉིས་ཀྱི་ནང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལུ་ཏེ་ཧེ་མ་ང་བཅས་ར་གི་ད་རྒྱལ་ཁབ་ནང་ལུ་རྫོང་གཞིས་ལྷ་ཁང་དགོན་སྡེ་གཙུག་ལག་ཁང་ལེ་ཤ་ཅིག་ར་ཡོད་ལགས། ཨ་ནི་ཚུ་ག་ར་ང་བཅས་ར་སྔོན་བྱོན་རྒྱལ་བ་གོངམ་འདི་ཚུ་གིས་སྦེ་ཏེ་གཞན་ནང་ནམ་ཙང་ཙང་དེ་གིས་མ་ཚད་དེ་ནང་གི་ནང་རྟེན་འདི་ཚུ་ཡང་ཏེ་གནམ་མེད་ས་མེད་ང་བཅས་ར་གི་དེ་ལས་ལ་ལུ་ཅིག་ཏེ་སྐུ་རྟེན་གསུང་འབུམ་བྱོན་མི་ལ་ལུ་ཅིག་གཏེར་ལས་བཞེས་མི་གི་བྱིན་རླབས་ཅན་ཙང་ཙང་ཨིནམ་ཙང་ཙང་ཨིན་པ་ལས་བརྟེན་ཏེ་སྦེ་ཨ་ནི་འདི་ཚུ་ཏེ་ང་བཅས་ར་གི་ཏེ་ད་རྒྱལ་ཁབ་དང་ཏེ་སེམས་ཅན་གྱི་དོན་ལུ་སྦེ་ཐུགས་སྨོན་རྒྱ་ཆེན་པོ་གནང་སྟེ་སྦེ་རབ་གནས་མཛད་བྱིན་གྱིས་བརླབས་གནང་གནངམ་ཙང་ཙང་མི་ཙང་ཙང་གི་ཏེ་སྐུ་རྟེན་ཙང་ཙང་ར་ཨིན་ཟེར་ཞུ་ནི། ཨ་ནི་འདི་ཚུ་ལུ་ཏེ་ང་བཅས་ར་གི་ད་ཏེ་ང་བཅས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་སྐུ་རྟེན་རྙིངམ་གནམ་མེད་ས་མེད་གཏེར་མ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཞལ་ཟས་ཕུལ་ནི་དང་དེ་ལས་ཉམས་བཅོས་འབད་ནི་འདི་ཏེ་ང་བཅས་ཀྱིས་དེ་ནང་ལུ་ཨ་ཙི་བཀག་ཆ་འབད་དོ་ཟེར་ཞུ་ནི་ལགས། ཏེ་དེ་སྦེ་འབད་དགོ་མི་འདི་སྤྱིར་བཏང་ང་བཅས་ར་གི་ག་ར་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་མི་སེར་འབྱོར་པ་ཅན་དེ་ལས་འདོད་པ་ཅན་འདི་ཚུ་གིས་ག་ར་གིས་ང་བཅས་ར་གི་བསམ་པ་བཟང་པོ་གི་ཐོག་ལས་སྦེ་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་སྦེ་ཏེ་དམིགས་ཏེ་སྦེ་ཕུལཝ་ཨིན་མས་པ་ལགས། ཏེ་ཕྱི་ལྟར་དུ་འབད་བ་ཅིན་འདི་ང་བཅས་ར་གི་དགེ་བ་བཟུམ་ཅིག་སྦེ་ཏེ་ཨིན་མས་ལགས། ཏེ་ནང་ལྟར་དུ་ཨིནམ་བཟུམ་ཅིག་འབད་བ་ཅིན་ཨ་ནི་ད་ཅི་ནཱ་སློབ་དཔོན་ཕུརཔ་གིས་ནཱ་ལུ་ཞུ་དོ་བཟུམ་སྦེ་ད་དྲང་གསེར་འདི་ཕུལཝ་འདྲཝ་ཅིག་འབད་བ་ཅིན་འདི་སེམས་ཅན་ཁྱད་མིན་འདུག་པ་ལགས། དེ་མེན་པར་ང་བཅས་ཀྱིས་ད་ནངས་པ་བེང་ཀོག་གི་གསེར་འདི་བཏང་མི་ག་ལས་དེ་ལས་ནང་ལྟར་དུ་འབད་བ་ཅིན་ད་ང་བཅས་ཀྱི་བྱིན་རླབས་ཀྱི་ཚན་ཁ་འདི་ཚུ་ཉམས། དེ་ལས་ཨ་ནི་འདི་གིས་སྦེ་ཏེ་ང་བཅས་ཀྱི་ཉེས་པ་ལུ་འགྱུར་ཏེ་སྦེ་ཏེ་ང་བཅས་ཀྱི་རྒྱལ་ཁབ་ཀྱི་ཞི་བདེ་དང་དེ་ལས་ང་བཅས་ར་གི་ཏེ་ད་རང་ལུ་ཏེ་ཉེས་པ་དང་ཏེ་ལྟུང་བ་འཁྲི་ནི་གི་ཨ་ནི་བཟུམ་ཉེས་པ་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་སྐུ་རྟེན་རྙིངམ་བྱིན་རླབས་ཅན་གཏེར་མ་འདི་ཚུ་འདི་མ་པ་ལས་ར་ཏེ་ཞལ་ཟས་ཕུལ་མ་ཆོག་པས་ར་ཨིན་ཟེར་ཞུ་ནི་ལགས། ད་སྤྱིར་བཏང་ཏེ་ང་བཅས་ཀྱིས་ད་ནངས་པ་ཏེ་བཞེངས་མི་གི་སྐུ་རྟེན་འདི་ཚུ་དེ་ལས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་གནང་བ་ཕུལ་དོ་ལགས། གནང་བ་ཕུལ་བའི་སྐབས་ལས་ཐོག་ཁྲ་ར་ཏེ་ཁོང་ར་གིས་ད་དེ་ནང་བཞུགས་མི་གི་ལྷ་ཁང་དགོན་སྡེ་བདག་འཛིན་འཐབ་མི་བླམ་སློབ་དཔོན་སྐུ་ངོ་རྐང་བཙུགས་ག་ར་ཨིན་ཏེ་འབད་ཟེར་ཅི་རུང་ཏེ་ད་ཞལ་ཟས་འདི་མ་ཕུལ་ཧེ་མ་དང་པ་ར་རྫོང་ཁག་རྒེད་འོག་བརྒྱུད་དེ་སྦེ་དེ་ལས་སྲོལ་འཛིན་ལས་ཁུངས་ལས་ཏེ་ཨ་ནི་ང་བཅས་ལས་གནང་བ་ཞུ་དགོ་ཞུ་ནི་ལགས། ཏེ་ཨ་ནི་གནང་བ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ཁ་ཐུག་ལས་ང་བཅས་ར་གིས་མར་ལུ་ཁོང་ཉམ་ཆུང་འབད་མི་ཞལ་ཟས་ཕུལ་མི་མཁས་མཆོག་ཡོད་ལགས། ཏེ་ཨ་ནི་མཁས་མཆོག་འདི་ཚུ་སྦེ་ཏེ་ས་གོ་ནང་འགྱོ་སྟེ་སྦེ་ང་བཅས་ཀྱིས་ལྟ་རྟོག་འབད་དེ་སྦེ་ཨ་ནི་འདི་ཕུལ་དགོཔ་འདུག་ག་མིན་འདུག་ག། ཏེ་ཕུལ་དགོཔ་ཡོདཔ་ངེས་བདེན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནང་བ་འདི་ཕུལ་དོ་ཞུ་ནི་ལགས། ཏེ་ས་གོ་ནང་འགྱོ་སྦེ་ཏེ་དེ་ནང་ལུ་ཏེ་ཧེ་མ་ལས་ར་ཞུ་ཚིག་ཕུལ་ཏེ་སྦེ་ཏེ་ལོ་ལྔ་དྲུག་དེ་ཅིག་ལས་མ་འགྱོཝ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་དེ་ནང་ལུ་གནང་བ་ཕུལ་ཐབས་མིན་འདུག་ཟེར་ཞུ་ནི་ལགས། ཏེ་གནང་བ་ཕུལ་ཐབས་མེད་མི་དེ་ཏེ་ཧེ་མ་ལས་ཞུ་ཚིག་ཕུལ་བཞག་ནུག་ཟེར་ད་རུང་ཁ་སྐོང་དེ་ཁར་ལུ་ཞུ་ཚིག་ཕུལ་བའི་སྒང་ལས་དེ་ལས་ཏེ་ཨ་ནི་ཧེ་མ་ཞུ་ཚིག་ཕུལ་མི་དེ་ག་ར་ཨ་ནི་སྦེ་སེ་གོལ་ལོག་འགྱོ་སྦེ་དེ་ནང་དེ་ནི་ལས་ཏེ་ལ་ལུ་ཅིག་གིས་ཏེ་ད་ནངས་པ་ཏེ་སྐུ་ནང་ལུ་ཨ་ནི་བེང་ཀོག་གི་གསེར་འདི་ཏེ་ཞལ་རྐྱངམ་ཅིག་ལུ་མེན་པར་སྐུ་གཟུགས་ནང་ལུ་མེན་ག་ར་ཨ་ནི་བེང་ཀོག་གི་གསེར་འདི་བཏང་བཞག་པས་ལགས། བཏང་བཞག་པའི་སྒང་ལས་དེ་ལས་གནམ་མེད་ས་མེད་སྐུ་འདི་ཏེ་ང་བཅས་ལོག་སྟེ་ང་བཅས་ཀྱིས་ཉམས་བཅོས་འབད་བ་ལུ་གནམ་མེད་ས་མེད་ལཱ་ཁག་བཏངམ་མས་ལགས། ད་ཨ་ནི་བཟུམ་འབད་ནི་འདི་གིས་ད་རུང་བླམ་སློབ་དཔོན་ཚུ་གི་ཁ་ཐུག་ལས་འདི་མ་པ་ཐུགས་བསམ་ལེགས་ཤོམ་བཞེས་ཏེ་སྦེ་བསྟན་པའི་གི་ཞབས་ཏོག་ཨིན་མས་ཟེར། དེ་འབདཝ་ད་ལུ་ཞུ་ཚིག་ཕུལ་མི་འདི་བླམ་སློབ་དཔོན་མེན་པར་ཁོང་ལྷ་བྲིསཔ་དང་ཨ་ནི་ཚུ་གིས་སྦེ་ཕུལཝ་ད་ལུ་ཏེ་ལ་ལུ་ཅིག་སྦྱང་བ་ཡོད་མི་འདུག། ལ་ལུ་ཅིག་སྦྱང་བ་མེད་མི་འདུག། ལ་ལུ་ཅིག་ཕུལ་ཤེས་མི་འདུག། ལ་ལུ་ཅིག་ཕུལ་མ་ཤེས་མི་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ང་བཅས་ཀྱིས་ཨ་ནི་དབྱེ་བ་དཔྱད་དེ་སྦེ་ད་ཨ་ནི་འབདན་ཏེ་ད་ཕུལ་དོ་རུང་ཁྱད་མིན་འདུག་ཟེར་གནང་བ་དེ་སྦེ་སྤྲོད་དོ་ཞུ་ནི་ལགས། ཏེ་མ་པ་ལས་ད་གཏེར་མ་གི་རིགས་ཨིནམ་འདྲཝ་ཅིག་འབད་བ་ཅིན་འདི་གཏེར་མ་དང་གསུང་བྱོན་མི་གི་རིགས་ཨིནམ་འདྲཝ་ཅིག་འབད་བ་ཅིན་འདི་མ་པ་ལས་ར་ང་བཅས་ཀྱིས་ཕུལ་ཐབས་མེད་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་དང་ཕུ་གི་སྐུ་རྙིངམ་འདི་ཚུ་སྐུ་འདི་གནག་ཏང་ཏ་ཨིན་པས། ཏེ་ཨ་ནི་ཅིག་ད་ཨ་ནི་སྦེ་འབད་དགོ་པས་ཟེར་ཞུ་ཚིག་ཕུལ་དགོ་པས། དེ་ལས་ཚོན་ཅིག་བཏང་དགོ་པས་ཟེར་སླབ་པའི་སྒང་ལས་ཏེ་དང་ཕུ་སྐུ་གཏེར་མ་འདི་ཏེ་ད་རེས་ནངས་པ་གི་མར་ནེ་པཱལ་ལས་ཐོན་མི་གི་སྐུ་བཟུམ་སྦེ་འགྱོ་དོ་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཧེ་མ་གི་ང་བཅས་ཀྱིས་ཐོ་བཀོད་འབད་བའི་གི་སྐུ་གི་པར་འདི་དང་ཏེ་ད་ལྟོ་གི་གནས་སྟངས་བལྟ་བར་འགྱོཝ་ད་གནམ་མེད་ས་མེད་ཁྱད་པར་སྦོམ་ཞུགས་དོ་མས་ལགས། ཨ་ནི་མི་ཚུ་ཡང་ང་བཅས་ནངས་པ་གནངས་ཚེ་ཏེ་ང་བཅས་ནང་ལུ་ཨ་ནི་བཟུམ་ཅིག་ཏེ་མཁས་པ་འདི་ཚུ་ཡང་ང་བཅས་ནང་ལུ་ཕུལ་འོང་ཟེར་ཞུ་ནི། ལགས། མ་པ་འདི་ང་བཅས་ར་ཨ་ནི་ཞལ་ཟས་ཕུལ་ནི་འབད་རུང་ཏེ་ག་ཅི་འདི་གི་ལོ་གི་ཚད་གཞི་ཅིག་ཡོད་ག་ལགས། ད་ང་བཅས་གསེར་འདི་ཚུ་ཕུལ་ཞིནམ་ལས་འབད་དེ་ལོ་གྲངས་ཨ་ནེམ་ཅིག་ལས་ཕུལ་ད་ཆོག་མ་ཆོག་ཟེར་གྱི་འདི་བཟུམ་གྱི་ལམ་ལུགས་ཅིག་ག་དེ་སྦེ་ཡོད་ལགས། དེ་ཚུ་ཞུ། ད་ལོ་གི་ཚད་གཞི་འདི་དེ་སྦེ་མེད་ལགས་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ས་གོ་ནང་འགྱོ་བའི་གནས་སྟངས་དང་འཁྲིལ་ཏེ་སྦེ་ལགས། ཞལ་ཟས་འདི་ད་ཕུལ་དགོཔ་འདུག་ག་མིན་འདུག་ག། ཏེ་ཕུལ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་ཏེ་གནང་བ་འདི་ཕུལ་དོ་ཞུ་ནི་ལགས། ཏེ་ལ་ལུ་ཅིག་འདི་ཏེ་རང་རང་སོ་གི་དད་པ་ཅན་འབྱོར་པ་ཅན་འདི་ཚུ་གིས་སྦེ་ཏེ་ཁོང་ར་བསམ་པ་རྫོགས་ནི་གི་དོན་ལས་ཨིན་ཅི་མིན་ཅི་ཨ་ནི་ལྷ་ཁང་འདི་ནང་གི་སྐུ་རྟེན་འདི་ར་ཁོང་གིས་ཞལ་ཟས་ཕུལ་ནི་ཨིན་ཟེར་ཁོང་གིས་ཨ་ནི་ཁས་བླངས་འབད་དེ་ཨ་ནི་སྦེ་འབདཝ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ལགས་ཧེ་མ་ལས་ཕུལ་ཚར་ཚརཝ་འབད་ནི་འདི་གིས་ཕུལ་སྦེ་ལོ་ལྔ་དྲུག་དེ་མ་འགྱོ་ལས་ད་རུང་ར་ཕུལཝ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་མེད་ས་མེད་ཞལ་ཟས་འདི་ཚུ་ཞལ་འདི་ཚུ་ག་ར་མེདཔ་བཏང་བཏངམ་མས་པ་ལགས། ལགས་ལགས་ལགས། བློ་ཕུག་ལུ་ཅིག་ཞུ་ད་གེ་ལགས། ད་རུང་ད་ང་བཅས་ར་འདི་ཚུ་གི་ཕན་ནུས་ཀྱི་དེམ་ཅིག་ཧ་གོ་ཁག་ཆེ་བས་ལགས། ད་ང་བཅས་ལ་ལུ་ཅིག་གིས་རང་འབྱོར་པ་ཡོད་རང་གིས་ཁས་བླངས་འབད་ཚར་ཡི་ཟེརཝ་ད་ལུ་ཧེ་མ་ལས་ར་ཏེ་ཞལ་ཟས་དྲོན་ཏེ་ཡོད་དེ་རུང་ཡོད་རུང་ཡང་འདི་གུ་ད་རུང་ཁ་སྐོང་དེ་སྦེ་ཕུལ་མི་དང་འདི་ཚུ་ཐོན་དོ་ཡོད། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་སྟབས་མ་བདེཝ་གི་གནས་སྟངས་ཐོན་འབད་བ་ཅིན་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་འདྲ་ད་ང་བཅས་འཇིག་རྟེན་པའི་ཁ་ཐུག་ལས་ཁྲིམས་ལུགས་ལེ་ཤ་སྒྲིང་སྒྲི་སྦེ་བཟོ་སྟེ་འདུག། ད་ང་བཅས་ར་ད་ནང་པའི་ཁ་ཐུག་ལས་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་འདི་བཏུབ་མ་བཏུབ་ཀྱི་འདི་བཟུམ་གྱི་དེམ་ཅིག་རྣམ་གཞག་ཅིག་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་སོ། ད་མ་པ་འདི་ང་བཅས་ར་སྐུ་རྟེན་གསུང་རྟེན་ལུ་ང་བཅས་ར་ཏེ་ཉམས་གསོ་ཞུ་ནི་འདི་ཏེ་ང་བཅས་ར་མི་གི་ཚོགས་རྫོགས་པའི་གི་ཏེ་གཞི་ཅིག་ཨིན་པས་ཟེར་བསོད་ནམས་ཀྱི་ཚོགས་རྫོགས་པའི་གཞི་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ཞལ་ཟས་སྐུ་ལུ་ཞལ་ཟས་ཕུལ་ནི་ཏེ་སྐུ་རྟེན་གསུང་རྟེན་གྱི་ཉམས་གསོ་ཞུ་ནི་འདི་ཏེ་གནམ་མེད་ས་མེད་ང་བཅས་ར་མི་སེར་ག་ར་གིས་ཏེ་གནམ་མེད་ས་མེད་ཞབས་ཏོག་ཞུ་ནི་ནང་ལུ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་ཏེ་ཞབས་ཏོག་ཞུཝ་ད་ལུ་ཏེ་ཞབས་ཏོག་ཞུ་མི་འདི་གི་ཕུལ་ཐངས་ཅིག་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ལེགས་ཤོམ་སྦེ་ཧ་གོ་ནི་འདི་ཏེ་དེ་ང་བཅས་ར་ག་ར་གིས་སེམས་ཁར་བཞག་སྟེ་ར་ཕྱག་ལཱ་མཛད་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱུ་འདི་ཡར་ཕུལཝ་ཨིན། ཏེ་རྒྱུ་འདི་ཡར་ཚོགས་རྫོགས་པའི་གི་རྒྱུ་ལུ་མ་འགྱོ་འགྱོ་ཞིནམ་འབད་བ་ཅིན་ཏེ་དེ་རྒྱུ་ཆུད་ཟོས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ཞལ་ཟས་ཅིག་གི་ཕུལ་ཏེ་གིས་འབད་རུང་ཏེ་གསེར་བཟུམ་ཅིག་འབད་རུང་ང་བཅས་ར་ད་སྐུ་གི་ཞལ་འདི་གུ་ང་བཅས་ར་གསེར་གྲངས་གསེར་བཟུམ་ཅིག་ཏེ་རུང་དངུལ་གོང་ལས་བཟུམ་ཅིག་འབད་རུང་དེ་སྦེ་ཕུལ་དོ་འདུག། ད་རེས་ནངས་པ་བཟུམ་ཅིག་འབད་རུང་ཨ་ནི་སྦེ་ར་ཕུལ། ཏེ་དེ་ལས་ཕུལ་མི་གི་ལྷ་རིསཔ་བཟུམ་ཅིག་འབད་རུང་ང་བཅས་ར་ཉམས་མྱོང་ཡོད་མི་ཅིག་ར་ཕུལ། ཏེ་ཨ་ནི་སྦེ་ཕུལ་འབད་བ་ཅིན་ཏེ་ང་བཅས་ར་ཚོགས་རྫོགས་པའི་རྒྱུ་ལུ་འགྱུར་ནི་ཨིན་པས་ཟེར་ཞུ་ནི་ལགས། ཏེ་དེ་མེན་པར་ཞིནམ་ལས་ད་རེས་ནངས་པ་ང་བཅས་ར་གི་དེང་སང་གི་ཐོན་ཡོད་མི་གི་བེང་ཀོག་གི་གསེར་བཟུམ་ཏེ་དེ་ལས་ཨ་ནི་བཟུམ་ཅིག་གིས་ཕུལ། ཏེ་དེ་ལས་ང་བཅས་ར་ཡར་ཕུལ་མི་གི་ལྷ་རིསཔ་བཟུམ་ཅིག་འབད་རུང་སྦྱང་བ་མེད་མི་ཅིག་གིས་ཕུལ་སྦེ་འགྱོ་བ་ཅིན་ཏེ་ང་བཅས་ར་ཡར་དགེ་བ་ལུ་མེན་པར་ཞིནམ་ད་ཏེ་ཞབས་འདྲེན་ལུ་འགྱུར་བས། ཏེ་དེ་གིས་ང་བཅས་ར་ཚོགས་བསགས་ནི་མེན་པར་ཞིནམ་ད་ཏེ་ད་རུང་སྡིག་པ་ལུ་འགྱུར་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་སྲིད་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་ཁྲིམས་དང་ལམ་ལུགས་ཅིག་ཏེ་འདི་གི་ཁ་ཐུག་ལས་བརྩམས་བཞག་ནུག། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་ཏེ་ཨ་ནི་འདི་དང་གཉིས་འདི་ཨ་ནི་གཉིས་འདི་གཅིག་ཁར་སྦེ་འགྱོ་བ་ཅིན་ཏེ་རོགས་རྒྱུ་ཕུལ་མི་གི་རྒྱུ་དེ་བར་དུ་མ་འགྱོ་ཅིག། ང་བཅས་ར་གི་རྒྱལ་ཁབ་ཀྱི་ཁྲིམས་དང་ལམ་ལུགས་ལས་མ་འགལཝ་ཅིག་སྦེ་ཏེ་འགྱོ་བཏུབ་པས་ལགས། ཏེ་ཨ་ནི་གཅིག་ཁར་སྦེ་ཏེ་འགྱོ་བཏུབ་ཅིག་ཡོད་པ་ཅིན་ང་བཅས་ར་མི་གི་ཏེ་རྒྱུ་དེ་ཆུད་ཟོས་མི་འགྱོ། ཏེ་ཕུལ་ཆོག་མི་ཆོག་ནང་ལུ་ཏེ་ང་བཅས་ར་མཐའ་གཅིག་ཏུ་ཕུལ་མི་ཆོག་ཟེར་མི་དེ་མེན་པས་ལགས། ཏེ་ཕུལ་ནི་འདི་ང་བཅས་ར་མི་སེར་ག་ར་གིས་དད་པ་དང་ཏེ་ཕུལ་ཆོག་པས་ལགས། དེ་འབདཝ་ད་ཕུལ་སའི་གི་ས་གོ་འདི་ཏེ་ཡར་འོས་འབབ་ཡོདཔ་ཅིག་སྦེ་ཕུལ་སྦེ་འགྱོ་བ་ཅིན་ཟེར་ཨ་ནི་མས་ཟེར་ཞུ་ནི། ལགས་ལགས། ནཱ་ལས་དཀོན་མཆོག་ལུ་ཅིག་ཨ་ནི་ཞུ་ད་གེ། ད་ང་བཅས་ར་ལྷ་ཁང་དགོན་སྡེ་ཚུ་ནང་ལུ་ཕར་འབད་རུང་འདྲ་ད་ང་བཅས་ད་སྐུ་དང་འདི་ཚུ་གི་ཞལ་གསོ་ཕུལ་ཐངས་ཀྱི་འདི་ཚུ་ལམ་ལུགས་དང་སྒྲིག་གཞི་འདི་ཚུ་ཏེ་སྒྲིང་སྒྲི་སྦེ་ར་འདུག། ད་འདི་དང་འཁྲིལ་ཏེ་གི་སྦེ་ར་མཛད་དོ། ཨིན་རུང་ད་ང་བཅས་ར་གི་སྲོལ་འཛིན་ལོ་དེ་ལས་ཏེ་ང་བཅས་བཅའ་རྙིང་ལོ་ཟེར་ལོ་རྒྱུས་ལེ་ཤ་ཐོན་འབདཝ་ད་ལུ་ད་ད་རེས་ནངས་པ་ད་རུང་མི་ཚུ་གིས་ཏེ་རང་གི་ལྷ་ཁང་དགོན་སྡེ་ཚུ་ནང་ལུ་ཕར་དད་པ་མོས་གུས་ཀྱི་ཐོག་ལས་སྦེ་ཏེ་སྐུ་རྟེན་འདི་ཚུ་དང་དེ་ལས་ཏེ་གཞན་མི་གི་ཏེ་ང་བཅས་ར་མཆོད་ཆས་ཀྱི་རིགས་དང་འདི་བཟུམ་ཕུལ་མི་ལེ་ཤ་ཐོནམ་མས་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ད་གྲྭ་ཚང་གི་ཁ་ཐུག་ལས་ཏེ་ལམ་ལུགས་ཅིག་ག་དེ་སྦེ་ཡོད་ག། འདི་ཚུ་ཕུལ་ཆོགཔ་མ་ཆོགཔ་དང་ཨ་ནི་བཟུམ་གྱི་འདི་ཚུ་ཅིག་བཟོ་སྟེ་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ད་ད་རེས་ནངས་པ་ང་བཅས་ཏེ་འབྱོར་པ་འདི་ང་བཅས་ད་རེས་ནངས་པ་མི་འདི་ཚུ་ཏེ་ག་ར་འབྱོར་པ་དང་ལྡན་མི་ཙང་ཙང་མས། ཨ་ནི་བཟུམ་ཕུལ་ནི་ཅིག་ནང་ལུ་གནམ་མེད་ས་མེད་ཏེ་སེམས་དགའ་དྲགས་ཨིན་མས་ལགས་ག་ར། ཏེ་ང་བཅས་ཀྱིས་ཨ་ནི་བལྟ་འབདཝ་ད་ལུ་ཡོད་ས་ལུ་བྱུ་རུ་སྦེ་ར་ཕུལ་དོ་བཟུམ་སྦེ་མེད་ས་ལུ་ཆིག་སྟེ་ར་ལུས་དོ་བཟུམ་སྦེ་ཁྲེ་ཁྲེ་ཏེ་ང་བཅས་ཨ་ནི་སྦེ་ཚོརཝ་མས་ལགས། ད་ཡོད་པའི་ཁར་གནམ་མེད་ས་མེད་སྤུངས་དོ་བཟུམ་སྦེ་མེད་ས་ལུ་དེ་སྦེ་ཆིག་སྟེ་ཨ་ནི་ཚུ་ཅིག་ག་དེ་སྦེ་ཡོད་ལགས། ལམ་ལུགས་དང་འདི་ཚུ་ཅིག་ལགས། ལགས་སོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་ཏེ་ད་མང་ཆེ་བ་ཅིག་ད་ནངས་པ་ད་རུང་མི་སེར་གྱི་དད་པ་ཏེ་འབྱོར་པ་རང་རྐྱང་གིས་སྦེ་ཕུལ་མི་དེ་ལས་སྡེ་ཚན་བཟོ་སྟེ་གིས་སྦེ་སྡེ་ཚན་གྱི་ཁ་ཐུག་ལས་ཕུལ་མི་ཏེ་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ལུ་གོ་བ་ཅིན་གནམ་མེད་ས་མེད་ལེགས་ཤོམ་མས། ཏེ་གཞུང་གི་ལྷ་ཁང་དགོན་སྡེ་ཡོད་ས་ཅིག་ནང་ལུ་བཅའ་རྙིང་འདི་ཚུ་བགོ་བཀྲམ་རྐྱབ་ཕུལ་དགོ་པ་ཅིན་མི་ལང་མས་ལགས། ཏེ་མ་དངུལ་གྱིས་ལང་མི་ཚུགས་མས། ཏེ་ལང་ཡང་མི་ལང་མས། དེ་ལས་རུང་མི་སེར་གྱི་ཁ་ཐུག་ལས་ཨ་ནི་བཟུམ་སྦེ་ཕུལ་མི་འདི་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་གཙོ་བོ་འདི་ད་སྐུ་རྟེན་གྱི་རིགས་ཨིན་པས། ཏེ་སྐུ་རྟེན་རིགས་ཟེརཝ་ད་ལུ་སྐུ་འདི་ད་སྦོམ་སྦེ་ཕུལ་མི་འདི་ད་ཨ་ནི་ང་བཅས་ར་གི་ལྷ་ཁང་དགོན་སྡེ་གཉིས་ང་བཅས་ར་གྲྭ་ཚང་གི་མངའ་འོག་ལུ་ཡོད་མི་འདི་ཚུ་ནང་ལུ་ཏེ་དེ་སྦེ་གནམ་མེད་ས་མེད་ཅིག་མ་ཐོན་ཟེར་ཞུ་ནི་ཨིན་ལགས། ལགས། ཏེ་ཟུར་ཁ་ལས་མར་ཏེ་རེ་རེ་གཉིས་གཉིས་རེ་ཐོན་དོ་འོང་མས། ད་འདི་ཚུ་འདི་ད་སྤུས་ཚད་དང་ལྡནམ་སྦེ་དེ་ལས་ཕར་སྐུ་གི་འབད་རུང་ཐིག་ཚད་དང་ལྡནམ་སྦེ་དེ་ལས་ཏེ་ལེགས་ཤོམ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཐོ་རྐྱབ་སྟེ་ཧེ་མ་ག་ཨིནམ་སྦེ་ར་ལགས། ཏེ་ཁྲམ་བཟོ་སྟེ་གིས་ར་ཏེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་འདི་ད་དེ་ནང་ལུ་སྐུ་འབད་རུང་ཨ་ཙི་ཙི་སྟབས་མ་བདེཝ་ཅིག་ཏེ་དེ་ནང་ལུ་དེ་ནང་ཕུལ་མི་གི་ཏེ་ལ་ལུ་ཅིག་གིས་ད་རུང་རྒྱབ་ཁུངས་འདྲཝ་མ་འདྲཝ་རེ་འོངམ་མས་པ་ལགས། ཏེ་ཨ་ནི་འདི་ཚུ་འབད་བ་ཅིན་ང་བཅས་ཀྱིས་ཏེ་དབྱེ་ཞིབ་རྐྱབ་སྟེ་གིས་སྦེ་ར་ཏེ་ལམ་ལུགས་དང་འཁྲིལ་ཏེ་ར་འབད་དོ་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་ང་བཅས་ཀྱི་ད་གྲྭ་ཚང་གི་མངའ་འོག་གི་ཨིན་པ་ཅིན་ཏེ་ང་བཅས་ཀྱི་ད་ལྷ་ཁང་གསརཔ་ཨིན་རུང་ར་ཏེ་ལྷ་ཁང་གསརཔ་བཟུམ་ཅིག་འབད་བ་ཅིན་ཏེ་ད་དེ་ནང་ལུ་ང་བཅས་གྲྭ་ཚང་གིས་སྦེ་ཏེ་ཨ་ནི་ལྷ་ཁང་གསརཔ་ཅིག་ཐོ་རྐྱབ་ནི་ཡོད་པས། ཏེ་ཁྲམ་བཟོ་སྟེ་གིས་སྦེ་ཏེ་འབད་ནི་ཡོད་པས་ཟེར་སྲོལ་འཛིན་ལུ་ཞུ་ཡིག་ཅིག་ཕུལ། ཏེ་ཁོང་གིས་ཡར་ལས་འཐུས་མི་བཏང་སྦེ་འཛོམས་ཏེ་ར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་ཚུ་ནང་ལས་ཕར་ལུ་ཏེ་ཨ་ནི་བཟུམ་སྦེ་ཕུལ་མི་ཐོན་པ་ཅིན་ཁྲམ་ཁ་སྐོང་གི་ལམ་ལུགས་ཅིག་ཡོད། ཨ་ནི་དང་འཁྲིལ་ཏེ་གིས་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་མཆོད་ཆས་ཀྱི་ཐད་ཁར་སོངམ་ད་འབདཝ་ད་ཏེ་ང་བཅས་ར་ཏེ་མང་ཤོས་ར་ཏེ་དངུལ་ཆས་འདི་ཚུ་ཕུལཝ་མས་ཟེར་ཞུ་ནི་ཨིན་ལགས། མཆོད་པའི་ཏིང་དེ་ལས་དངུལ་ཀོང་དེ་ལས་དེ་བཟུམ་སྦེ་ཏེ་རོགས་འབྱོར་པ་ལྡན་མི་འདི་ཚུ་གིས་གསེར་ཀོང་ད་འདི་ཚུ་ལུ་འདི་ད་ཕུལ་བ་ལུ་འགལ་བ་མིན་འདུག། ཏེ་ང་བཅས་ཀྱིས་ལམ་ལུགས་དང་འཁྲིལ་ཏེ་ར་ཐོ་རྐྱབ་སྟེ་ཏེ་ང་བཅས་ཀྱིས་ཐོ་ཅིག་ཡར་སྲོལ་འཛིན་ནང་ཕུལ། ཏེ་ཁྲམ་འདི་ཨ་ནི་སྦེ་ར་ཨིན་ལགས། ཁྲམ་བཀོདཔ་ད་ལུ་ཏེ་ཀོ་པི་གསུམ་སྦེ་འདུག་ལགས། འདྲ་གསུམ་སྦེ། འདྲ་ངོ་མ་འདི་ཡར་སྲོལ་འཛིན་ནང་དེ་ལས་འདྲ་པར་ཅིག་ང་བཅས་རྟེན་གསུམ་གྱི་ཡིག་ཚང་ནང་ཅིག་ཕར་དཀོན་གཉེར་གྱི་ལག་པར་སྦེ། ཨ་ནི་ང་བཅས་ཀྱིས་ཁྲམ་བཟོ་སྟེ་ཕུལ་རུང་ཏེ་ཨ་ནི་བཟུམ་སྦེ་ར་འདྲ་གསུམ་སྦེ་ར་བཟོ་ཕུལ་དགོ་ཟེར་ཞུ་ནི་ཨིན་ལགས། ལགས་ལགས། ཅིག་མ་པ་ཨ་ནི་རིགས་བསྒྲེས་ཏེ་ར་ང་གིས་དྲི་བ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་ར་དེ་སྦེ་ཕུལ་ཆོགཔ་མ་ཆོགཔ་གི་ལམ་ལུགས་ཅིག་ག་དེ་སྦེ་ཡོད་ག། ད་ནཱ་སྲོལ་འཛིན་ཁ་ཐུག་ལས་ནཱ་འབདཝ་ད་ནཱ་གི་ཁ་ཐུག་ལས། ལགས་སོ་ལགས། ད་ལྟོ་མ་པ་ནཱ་སློབ་དཔོན་དཀོན་མཆོག་རྒྱལ་མཚན་གྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་ལགས། སྤྱིར་བཏང་ཏེ་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལུ་ཏེ་འབྱོར་པ་ཅན་ཚུ་གིས་ཏེ་འདི་བཟུམ་ཕུལ་མི་གི་ལེ་ཤ་ཅིག་ར་ཡོད་ཟེར་ཞུ་ནི། ད་དེ་འབདཝ་ད་ལུ་ལ་ལུ་ཅིག་གིས་ད་ནི་ཕུལ་ནི་ཕུལཝ་ཨིན་པས། དེ་འབདཝ་ད་ལུ་ད་རིས་མ་པ་གོ་སྐབས་ཅིག་ཨིན་པས་ལགས། ཏེ་ཕུལཝ་ད་ལུ་ཕུལཝ་དང་བཅས་པ་ལུ་ད་ཨ་ནི་ག་དེ་སྦེ་འབད་དགོཔ་ཨིན་ན་ཁྲམ་རྐྱབ་དགོཔ་ཨིན་ན་རྐྱབ་མ་དགོཔ་ཨིན་ན་ཁོང་གིས་གནམ་མེད་ས་མེད་ཅིག་ཧ་མི་གོ་ཟེར་ཞུ་ནི་ལགས། ལ་ལུ་ཅིག་ཕྲང་ཕྲང་ཕར་ལྷ་ཁང་ནང་བསྐྱལ་བཞག་སྦེ་དེ་ལས་ཁྲམ་མ་རྐྱབ་པར་ལུས་སོངམ་མས་པ་ལགས། ཏེ་ཁྲམ་འདི་མེད་པའི་སྒང་ལས་ཏེ་ཕར་བདག་འཛིན་འཐབ་མི་འདི་གིས་ལེགས་ཤོམ་སྦེ་བདག་འཛིན་འཐབ་མི་བཏུབ་ལགས། ཏེ་ང་བཅས་ཀྱིས་ཆ་བཞག་ཁྲམ་ནང་ར་འཁྱིད་སོངམ་འདྲཝ་ཅིག་འབད་བ་ཅིན་བདག་འཛིན་འཐབ་མི་འདི་གིས་ཏེ་དེ་ནང་ཨ་ནི་ཅ་ལ་འདི་ཁྲམ་ནང་ཡོད་མས་ཟེར་སླབ་པའི་སྒང་ལས་ཁོ་ལུ་སེམས་ཁ་ལུ་ཚ་གྱང་མ་འདྲཝ་ཅིག་ར་འབག་སྟེ་སྦེ་ཏེ་བདག་འཛིན་ལེགས་ཤོམ་སྦེ་འཐབ། ཏེ་ཕར་དང་ཚུར་ལུ་རྐྱེན་ངན་ཅིག་ཕར་དང་ཚུར་ཏེ་བརྗེ་སོར་འབད་བའི་སྐབས་ལུ་ཏེ་སོ་སོ་ནང་ལས་ཁོང་གིས་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་སྦེ་གཅིག་གིས་གཅིག་ལུ་རྩིས་སྤྲོད་འབད་འོང་ཟེར་ཞུ་ནི་ལགས། ད་ཅི་ད་ད་རེས་ནངས་པ་ང་བཅས་ར་གི་ད་ ད་ནཱ་ཕར་སྐུ་བཞེངས་མི་ཕུལ་མི་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་འབྲུག་རྒྱལ་ཁབ་ཀྱི་རྫོང་གཞིས་མང་ཤོས་ཅིག་ནང་ལུ་ཏེ་ད་ང་བཅས་འཕགས་མཆོག་སྤྱན་རས་གཟིགས་དེ་བཟུམ་སྦེ་ཕྱག་སྟོང་སྤྱན་སྟོང་དེ་ལས་11 ཞལ་གྱི་ཨ་ནི་སྐུ་འདི་ཚུ་ལེ་ཤ་ཅིག་ར་ཕུལ་ནུག་ལགས། ཨ་ནི་འདི་ཚུ་ཏེ་ལྷ་ཁང་འདི་ནང་གི་རྟེན་གཙོ་བོ་སྦེ་ཨ་ནི་སྦེ་ཕུལཝ་ཨིན་མས་པ་ལགས། ཏེ་ད་རེས་ནངས་པ་ང་བཅས་ར་གི་ལ་ལུ་ཅིག་གིས་ཏེ་ད་རེས་ནངས་པ་དེང་སང་གི་སྐུ་འདི་ཚུ་བཞེངས་སྦེ་དེ་ལས་ཏེ་ཨ་ནི་ཧེ་མ་གི་11 ཞལ་ཧེ་མ་གི་རྟེན་གཙོ་བོ་འདི་ཨ་ཙི་ཕར་རྒྱབ་ཁར་ཕུལ་སུ་ཅིག་བཞག། ད་ནངས་པ་གི་དེང་སང་གི་སྐུ་འདི་ནཱ་རྟེན་གཙོ་བོ་སྦེ་བཙུགས་སྦེ་འབདཝ་ད་ལུ་ཨ་ནི་འདི་ཨ་ཙི་ཅིག་ཏེ་ནཱ་ཨ་ནི་བཟུམ་གྱི་ཏེ་རེ་རེ་གཉིས་གཉིས་མཛད་མི་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ནཱ་ལས་ཕར་ཏེ་ང་བཅས་ཀྱི་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ལགས། ད་ཨ་ནི་བཟུམ་སྐུ་རྟེན་གསརཔ་བཞེངས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གིས་ག་ཏེ་ལུ་ཕུལ་ནི་ཨིན་ན་དང་པ་ར་ཏེ་ང་བཅས་ཀྱིས་ཁོང་ར་གིས་སྦེ་ས་གོ་ནང་མེན་པར་ཏེ་ང་བཅས་སྲོལ་འཛིན་དང་གྲྭ་ཚང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་ང་བཅས་ཀྱིས་ཨ་ནི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་ཕུ་སྐུ་རྙིངམ་འདི་ཚུ་ཡང་དེ་ནང་ལུ་འདི་མ་པ་ལས་ར་ཏེ་ཨ་ནི་སྦེ་ཕུལ་དགོཔ་མིན་འདུག། ཏེ་དེ་མེན་མི་གི་ལྷ་ཁང་ལ་ལུ་ཅིག་སྐུ་རྟེན་གསུང་རྟེན་མེད་མི་ལྷ་ཁང་ལེ་ཤ་ཅིག་ཡོད་པ་ལགས། ཏེ་ཨ་ནི་ཚུ་ནང་ཕུལ་ད་ཟེར་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འཐབ། ཁོང་ར་ཨིན་ཅི་མིན་ཅི་ནཱ་ཡིག་ཚང་ནང་ཡང་འོང་མི་དགོ་ལགས། དེ་འབདཝ་ད་ང་བཅས་ཀྱིས་ང་བཅས་ནང་ལུ་བརྒྱུད་འཕྲིན་གྱི་ཐོག་ལས་སྦེ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནཱ་གི་སྐུ་འདི་ཨ་ནི་ལྷ་ཁང་ཨ་ནཱ་ལུ་ཕུལ་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁྲམ་རྐྱབ་ཐོ་བཀོད་རྐྱབ་སྟེ་སྦེ་ཨ་ནི་ཆ་རོགས་རྒྱབ་སྐྱོར་ཕུལ་གེ་ཟེར་ཞབས་ཏོག་ཕུལ་གེ་ཟེར་ཏེ་ང་བཅས་ད་ནངས་པ་ལམ་ལུགས་ཅིག་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ད་ཅི་ནཱ་ལུ་སྦེ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་མཆོད་ཆས་མཆོད་རྫས་འདི་ཚུ་ད་མ་ཕུལ་མི་ལེ་ཤ་འདུག་ལགས། ཨ་ནི་འདི་ཚུ་ལ་ལུ་ཅིག་རོགས་ཚེ་འདས་ཀྱི་དོན་ལས་ཕུལ་མི་འདུག། ལ་ལུ་ཅིག་དེ་ལས་རང་གི་དོན་ལས་ཕུལ་མི་འདུག། ཚོགས་བསགས་སྒྲིབ་སྦྱང་དོན་ལས་ཕུལ་མི་ལེ་ཤ་ཅིག་འདུག། ཨ་ནི་འདི་ཚུ་ཏེ་ལ་ལུ་ཅིག་གིས་ཁྲམ་རྐྱབ་མ་དགོཔ་འདྲས་ཟེར་མནོ་སྟེ་མེན་པ་ལགས། ཨ་ནི་འདི་ཚུ་ང་བཅས་ནཱ་སྲོལ་འཛིན་ལས་ཁུངས་དང་ཏེ་གྲྭ་ཚང་གི་རྟེན་གསུམ་ནང་ལུ་འབག་འོངམ་འདྲཝ་ཅིག་འབད་བ་ཅིན་ང་བཅས་ཁྲམ་རྐྱབ་ཁྲམ་འདི་ཕར་ཕུལ། ཏེ་ཁྲམ་འདི་ཕུལ་ཚར་སྦེ་དེ་ལས་ང་བཅས་ར་ལོ་ལྟར་བཞིན་དུ་སྐུ་དངུལ་རྩིས་སྤྲོད་འབད་ནི་ཡོད་ལགས། ཨ་ནི་རྩིས་སྤྲོད་ཀྱི་སྐབས་ལུ་ཏེ་ཁྲམ་འདི་ལྷག་དགོ་པ་ལགས། ཁྲམ་འདི་ལྷགཔ་ད་ལུ་ཏེ་རོགས་སྔོན་བྱོན་རྒྱལ་བ་གོངམ་དང་བླམ་འདི་ཚུ་གིས་ག་དེ་སྦེ་གསུངམ་མས་ཟེར་བ་ཅིན་ཨ་ནི་ཚེ་འདས་ཀྱི་དོན་ལུ་ཕུལཝ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ཁྲམ་འདི་ལྷགཔ་ད་ལུ་ཚེ་འདས་ཀྱི་མིང་འདི་ཚར་རེ་བརྗོདཔ་ད་ལུ་ར་ཏེ་ཚེ་འདས་འདི་དམྱལ་བ་ནང་ལས་ཚར་རེ་ཡར་ལྷོང་མི་ཨིན་ཟེར་གྱི་ཨ་ནི་བཟུམ་གྱི་རོགས་གསུང་སྲོལ་འདུག་ལགས། ཨ་ནི་འབད་ནི་འདི་གིས་ཏེ་ཨིན་ཅི་མིན་ཅི་ཏེ་ཁྲམ་རྐྱབ་འདི་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ང་བཅས་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེམ་ཅིག་སྦེ་ཚང་མས་ཞུ་ནི། ད་ང་བཅས་ནཱ་ལས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ། ད་ང་བཅས་ད་རེས་ཏེ་ད་ང་བཅས་ནཱ་གྲྭ་ཚང་གི་ཁ་ཐུག་ལས་དང་དེ་ལས་སྲོལ་འཛིན་གྱི་ཁ་ཐུག་ལས་འགོ་དཔོན་ཚུ་ནཱ་བྱོན་ཏེ་གིས་སྦེ་ཏེ་གཙོ་བོ་ར་ཏེ་ང་བཅས་ར་ད་རེས་ལྷ་ཁང་དགེ་འདུན་ཚུ་ནང་ལུ་ཕར་ཏེ་རང་གི་ད་སྐུ་དང་འདི་ཚུ་ཞལ་ཟས་དང་འདི་ཚུ་ཕུལ་དགོ་པ་ཅིན་འདི་ཕུལ་ཆོག་མ་ཆོག་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག། དེ་ལས་གཞན་དང་གཞན་ཡང་ང་བཅས་ར་ཏེ་སྐུ་རྟེན་དང་ནང་རྟེན་འདི་ཚུ་ཏེ་ནང་ན་ལུ་ང་བཅས་ར་གིས་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ཕུལ་ཆོག་མ་ཆོག་ཕུལཝ་ད་ཕུལ་ཐངས་ཀྱི་ལམ་ལུགས་ཚུ་ག་དེ་སྦེ་ཡོད་ག། དེ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་གྲོས་བསྡུར་གྱི་ལས་རིམ་ཅིག་ཕུལ་དོ་ཞུ་ནི། ད་ད་ལྟོ་ལས་རིམ་འདི་ཕུལ་བའི་སྐབས་ཏེ་ང་བཅས་དུས་ཚོད་ཚང་སོངམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་བར་མཚམས་ཐུང་ཀུ་ཅིག་ལེན་གེ། ཏེ་བར་མཚམས་འདི་ལེན་ཚརཝ་ཅིག་ཏེ་ལོག་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་བའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་འདི་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། བཟོ་གྲྭའི་བཀོད་སྒྲིག་ཟེར་མི་འདི་ བཟོ་གྲྭའི་ཅ་དངོས་ཚུ་མཛེས་ཏོག་ཏོ་སྦེ་མཐོང་ནི་གི་དོན་ལུ་བཟོ་ཡོད་པའི་ཕྱིའི་བཟོ་བཀོད་འདི་ལུ་གོ་ནི་ཨིན། བཀོད་རིས་ཟེར་བའི་གི་སྐབས་ལུ་3D་གི་རྣམ་པ་ཅ་ཆས་ཀྱི་དབྱིབས་ཡང་ན་2D་གི་རྣམ་པ་ཅ་ཆས་ཀྱི་ཐོག་ལུ་ཡོད་པའི་ཕྲ་བའི་བཀོད་པ་དང་ཐིག་དེ་ལས་ཚོས་གཞི་ལ་སོགས་པ་ཚུ་ལུ་གོ་བཏུབ་ཨིན། བཟོ་གྲྭའི་བཀོད་རིས་ཉེན་སྲུང་འབད་བ་ཅིན་བཀོད་རིས་འདི་རང་གི་རྣ་བར་མེད་པར་མི་གཞན་གྱིས་ལག་ལེན་འཐབ་ནི་དང་དཔེ་བལྟ་སྟེ་བཟོ་ནི་ལས་བཀག་ཚུགསཔ་མ་ཚད་རང་བཀོད་རིས་འདི་ལག་ལེན་མཐིལ་ཕྱིན་སྦེ་འཐབ་སྟེ་ཚོང་ལམ་ལེགས་ཤོམ་བཟོ་ནི་ལུ་ཡང་ཁེ་ཕན་སྦོམ་ཡོད། བཀོད་རིས་ཚུ་གཞན་ལུ་བཙོང་ཐོག་རིན་གོང་ལེན་བཏུབ་མ་ཚད་གཞན་གླ་ཁར་བཏང་ནི་དང་ཁྲིམས་ཁྲིམས་གནང་བ་བྱིན་ཐོག་འོང་འབབ་བཟོ་ཚུགས་པའི་ཁེ་ཕན་ཡང་ཡོད། བཟོ་གྲྭའི་བཀོད་རིས་འདི་ཐོ་བཀོད་འབད་ཚར་བའི་རྗེས་སུ་ལོ་15་གི་རིང་ལུ་ཉེན་སྲུང་ཐོབ། ཨིན་རུང་ལོ་5་གི་བར་ན་ཚར་རེ་བསྐྱར་གསོ་འབད་དགོ། ཉེན་སྲུང་ཐོབ་ནི་གི་དོན་ལུ་ཁྱད་མཚར་དང་དགོས་མཁོ་ཚང་དགོ། བཟོ་གྲྭའི་བཀོད་རིས་འདི་སྔོན་ཆད་འགྱུར་བ་མེད་པའི་དཔེ་གསར་ཅིག་དགོཔ་མ་ཚད་ས་གནས་ག་ཏེ་ལུ་ཡང་འགྲེམས་སྤེལ་དང་གསལ་སྟོན་མ་འབད་མི་ཅིག་དགོ། བཟོ་གྲྭ་ཁང་ཚུ་ནང་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འབད་ཚུགས་པའི་གི་ཁྱད་ཆོས་ལྡན་དགོ། མི་དམངས་ལམ་ལུགས་དང་སྤྱོད་བཟང་ལས་འགལ་བའི་བཟོ་བཀོད་ཚུ་ཉེན་སྲུང་མི་ཐོབ། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་ drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་1764501་དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་མཁར་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10་ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁྲོམ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023་ལོའི་དོན་ལུ་ལྟ་བཤལ་དང་མགྲོན་ཁྲོམ་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་བུམོ་25་དང་བུཚ་25་གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་25་ལས་སྤྱི་ཟླ་5་པའི་སྤྱི་ཚེས་8་ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021་དང་2022་ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་50%་ཐོབ་སྟེ་སློབ་རིམ་12་པ་མཐར་འཁྱོལ་མི་ཚུ་གིས་ www.rith.edu.bt དང་ www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7་པའི་སྤྱི་ཚེས་5་ལས་15་ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8་པའི་སྤྱི་ཚེས་5་ལས་16་ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135་དང་776་1135་ཡང་ན་གློག་འཕྲིན་ཁ་བྱང་ drukcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་འདི་དུས་རབས་15་པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རིལ་ཟེར་བའི་གི་བྱག་དེ་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་དུང་དུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་དེ་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17་པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་དེ་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644་ལུ་ཞབས་དྲུང་རིན་པོ་ཆེ་གིས་རྫོང་དེ་གདན་ཞུ་གནང་སྦེ་ལོག་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646་ལུ་རྫོང་དེ་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་དེ་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10་གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ག་ར་གི་དགོངས་ཞུའི་ལོ་ཚད་ཡར་སེང་འབད་དེ་ཡོདཔ་ཨིན་མས། དབང་འདུས་ཕོ་བྲང་ལུ་བྱེམ་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ལས་ཤུལ་མའི་ཟླཝ་ཕྱེད་ལས་བྱེམ་བཀྲམ་སྤེལ་འདི་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཕུན་ཚོགས་གླིང་གི་ཕྱི་མི་ནང་འཇུག་ཡིག་ཚང་གིས་ས་མཚམས་ཕྱི་ཁར་འགྱོ་མི་དང་ས་མཚམས་ཕྱི་ཁ་ལས་ནང་ན་འོང་མི་ཚུ་ལས་འཐུས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ག་ར་གི་དགོངས་ཞུའི་ལོ་ཚད་ཡར་སེང་འབད་དེ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་ལྷན་ཚོགས་ཀྱིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཐག་བཅད་མི་འདི་ཡང་ད་རེས་ནངས་པ་མིའི་ཚེ་ཚད་འདི་ལོ་70ལྷགཔ་ཅིག་ལུ་ཡར་སེང་འབད་མི་གུ་གཞི་བཞག་སྟེ་ཨིནམ་སྦེ་བཀོད་ནུག། ཏེ་དགོངས་ཞུའི་ལོ་ཚད་ཡར་སེང་མཇུག་འདི་ར་ལོ་20ལྷགཔ་ཅིག་གི་ཧེ་མ་འབད་ནུག། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལཝ་ད་བཀོད་ཁྱབ་དང་ཁྱད་ཆོས་ཀྱི་སྡེ་རིམ་ནང་འབད་མི་ཞི་གཡོགཔ་ཚུ་སྐྱེས་ལོ་60ལངམ་ད་དགོངསམ་ཞུ་དགོཔ་ཨིན་མས། དེ་ལས་ཁྱད་རིག་དང་འཛིན་སྐྱོང་གི་སྡེ་རིམ་ནང་ཚུད་མི་སྐྱེས་ལོ་58ལངམ་ད་དགོངསམ་ཞུ་དགོཔ་དང་ལྟ་སྐྱོང་དང་རྒྱབ་སྐྱོར་གྱི་སྡེ་རིམ་འོག་ལུ་དབྱེ་ཁག་ཀ་པ་ནང་ཚུད་མི་ལྟ་སྐྱོངཔ་གོངམ་བཞི་པ་ལས་དང་པ་ཚུན་སྐྱེས་ལོ་58ལུ་དང་དེའི་འོག་ལས་དབྱེ་ཁག་ཁ་པའི་ནང་ཚུད་མི་ལྟ་སྐྱོངཔ་ལྔ་པ་ལས་དང་པ་ཚུན་འབད་མི་དང་ལག་ལེན་གྱི་སྡེ་རིམ་ནང་ཚུད་མི་ཚུ་སྐྱེས་ལོ་56ལུ་དགོངསམ་ཞུ་དགོཔ་སྦེ་ཡོདཔ་ཨིན། ཨིན་རུང་ད་རེས་བཅའ་ཡིག་དང་སྒྲིག་གཞི་འཕྲི་སྣོན་འབད་མི་དང་འཁྲིལཝ་ད་བཀོད་ཁྱབ་དང་ཁྱད་ཆོས་ཀྱི་སྡེ་རིམ་ནང་འབད་མི་ཞི་གཡོགཔ་ཚུ་གི་དགོངས་ཞུའི་ལོ་ཚད་འདི་ལོ་3གྱི་ཡར་སེང་འབད་དེ་སྐྱེས་ལོ་63གུ་བཀལ་ནུག། དེ་ལས་ཁྱད་རིག་དང་འཛིན་སྐྱོང་གི་སྡེ་རིམ་ནང་ཚུད་མི་ཚུ་ལོ་2ཀྱི་ཡར་སེང་འབད་དེ་སྐྱེས་ལོ་60ལངམ་ད་དགོངསམ་ཞུ་དགོཔ་སྦེ་ཨིན་མས། དེ་བཟུམ་སྦེ་ལྟ་སྐྱོང་དང་རྒྱབ་སྐྱོར་དེ་ལས་ལག་ལེན་གྱི་སྡེ་རིམ་ནང་ཚུད་མི་ཚུ་ཨིན་པ་ཅིན་དགོངས་ཞུའི་ལོ་ཚད་འདི་ལོ་རེ་རེ་གི་ཡར་སེང་འབད་ནུག། ཏེ་ཞི་གཡོགཔ་ཚུ་གི་དགོངས་ཞུའི་ལོ་ཚད་ཡར་སེང་འབད་ནི་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞལ་འཛོམས་ཐེངས་179པའི་སྐབས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཤེས་རིག་ལེགས་བསྒྱུར་གྱི་ལས་རིམ་དང་བསྟུན་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེའི་མ་ཧཱཏ་མ་གཱན་དྷི་ཞི་བདེ་དང་ཡུན་བརྟན་གོང་འཕེལ་གྱི་ཤེས་རིག་སྤེལ་ཁང་དང་མཉམ་འབྲེལ་འབད་དེ་ན་ཧིང་ལས་སློབ་དཔོན་ཚུ་ལུ་འཕྲུལ་རིག་གི་སྦྱོང་བརྡར་བྱིན་ནི་འགོ་བཙུགས་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་སློབ་དཔོན་5000ལྷགཔ་ཅིག་གིས་སྦྱོང་བརྡར་འདི་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་འཕྲུལ་རིག་གི་སྦྱོང་བརྡར་ལས་རིམ་འདི་གིས་སློབ་དཔོན་ཚུ་གིས་སློབ་ཕྲུག་ཚུ་ལུ་དཔེ་ཆ་ལེགས་ཤོམ་སྦེ་སྟོན་ནི་ནང་ལུ་ཕན་ཐོགས་ནི་ཨིན་མས། ཐིམ་ཕུག་རིན་ཆེན་ཀུན་ཕན་སློབ་གྲྭ་ཆུང་བ་གིས་དུས་ཅི་ལས་ཕི་ལིབཌ་ཀི་ལཱསི་རུམ་དང་མེན་ཊི་མི་ཊར་ཟེར་མི་འཕྲུལ་རིག་གི་ཐོག་ལས་དཔེ་ཆ་སྟོན་ནི་འགོ་བཙུགས་ནུག། ཕི་ལིབཌ་ཀི་ལཱསི་རུམ་རིམ་ལུགས་ནང་ལུ་སློབ་ཕྲུག་ཚུ་གིས་ཧེ་མ་ར་དོན་ཚན་ཚུ་ལྷབ་སྟེ་དེ་ལས་ཁོང་ར་སློབ་ཕྲུག་ཚུ་གི་ནང་འཁོད་འབྲེལ་བ་འཐབ་སྟེ་སྦྱོང་ལཱ་ཚུ་འབད་དགོཔ་ཨིན་མས། དེ་བཟུམ་སྦེ་མེན་ཊི་མི་ཊར་དེ་གིས་སློབ་ཕྲུག་ཚུ་དྲི་བའི་ལན་གྱི་གདམ་ཁ་དང་དྲི་བ་དྲིས་ལན་དེ་ལས་གཞན་མི་སྦྱོང་ལཱ་འབད་དགོ་པའི་ལས་རིམ་ཚུ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་སླབ་མིའི་ནང་འཕྲུལ་རིག་གི་ལམ་ལུགས་དེ་གིས་སློབ་ཕྲུག་ཚུ་ངལ་གསོ་གི་སྐབས་ལུ་ཡང་ཤེས་ཡོན་དང་འབྲེལ་ཐབས་བཞག་ནི་ནང་ཕན་ཐོགས་འདུག་ཟེར་བཤད་ཅི། Flipped classroom, so it was ཕི་ལིབཌ་ཀི་ལཱསི་རུམ་ཟེར་མི་སློབ་སྟོན་ལས་རིམ་འདི་དུས་རབས་21གི་སློབ་སྟོན་གྱི་ཐབས་ལམ་ཅིག་ཨིན། དེ་གིས་སློབ་ཕྲུག་ཚུ་དཔེ་ཆ་ཡོངས་འབྲེལ་ནང་ལས་ལྷབ་ཚུགས། སློབ་ཕྲུག་ཚུ་གིས་ཡང་སློབ་ཁང་ནང་དཔེ་ཆ་སྟོན་མི་དེ་བ་ཡོངས་འབྲེལ་ནང་ལྷབ་ནི་ལུ་དང་འདོད་བསྐྱེདཔ་མས། Rather than in traditional teaching. ཕི་ལིབ་ཀི་ལཱསི་ཟེར་མི་འདི་རོགས་ནི་ལྷབ་སྦྱང་འདི་སློབ་ཁང་གི་ནང་ཟེར་ན་ཙམ་ཅིག་མེན་པར་ཏེ་ད་སློབ་ཕྲུག་འདི་ཚུ་ངལ་གསོ་སྦེ་སྡོད་པའི་སྐབས་ལུ་འཕྲལ་འཕྲལ་སྐབས་ང་བཅས་ར་སློབ་དཔོན་འདི་ཚུ་ཁྱད་རིག་གི་ལས་རིམ་འདི་ཚུ་ཡོད་པའི་སྐབས་སུ་ལུ་སློབ་ཕྲུག་འདི་ཚུ་བདག་མེད་སྦེ་ཁྱིམ་ནང་བཀོ་བཞག་ནི་མེན་པར་ཏེ་ཁོང་ལུ་ལཱ་བཀོལ་ནི་གི་ཅིག་ཨིན་མས་པ་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ནི་སློབ་གྲྭ་གི་རིམ་གྲོ་འདི་ཚུ་འབད་བའི་སྐབས་སུ་ལུ་དེ་ལས་འཕྲལ་འཕྲལ་སྐབས་ཏེ་སློབ་གྲྭ་ནང་ལུ་ཨ་ནི་ལས་རིམ་སོ་སོ་འདི་ཚུ་ཡོདཔ་ད་ལུ་ཏེ་སློབ་ཕྲུག་འདི་ཚུ་ལུ་ཨ་ནི་ཕི་ལིབ་ཀི་ལཱསི་གི་ཐོག་ལས་སྦེ་སྦྱོང་ལཱ་འདི་ཚུ་སྤྲོད་དོ་བ་ལགས། ཏེ་ཕམ་ཚུ་གིས་ད་རེས་ནངས་པའི་སློབ་སྟོན་ལས་རིམ་འདི་གིས་སློབ་ཕྲུག་ཨ་ལུ་ཚུ་དཔེ་ཆ་དང་གཅིག་ཁར་འབྲེལ་བ་འཐབ་བཞག་ནི་གི་ཐབས་ལམ་ཅིག་ཨིན་མས་ཟེར་བཤད་ཅི། I think it's very useful for our kids, particularly, like, these days our kids are ཤེས་ཡོན་གྱི་ཐབས་ལམ་འདི་གིས་ང་བཅས་ཨ་ལུ་ཚུ་ལུ་ཕན་སྦོམ་སྦེ་ར་ཐོགས་པས། ཏེ་ད་རེས་ནངས་པ་ཨ་ལུ་ཚུ་གིས་འགྲུལ་འཕྲིན་ནང་ག་ཐོབ་བལྟ་སྡོདཔ་མས། ཨིན་རུང་སློབ་དཔོན་ཚུ་གིས་ཡོངས་འབྲེལ་ནང་ལས་སྦྱོང་ལཱ་བྱིན་མི་འདི་གིས་ཨ་ལུ་ཚུ་དུས་ཚོད་ཁྲིད་དེ་ར་སྡོད་དོ་ཡོདཔ་ལས་ཨ་ལུའི་ཤེས་ཡོན་ཡང་ཡར་དྲག་བཏང་ཚུགས་པས། We are bound to give the cell phone or whatever to the kids, so they are using for the better purpose, good purpose. ཨིན་རུང་སློབ་གྲྭ་དང་འཁྲིལཝ་ད་ཡོངས་འབྲེལ་ལག་ལེན་འཐབ་དགོ་པའི་སྒང་ལས་དེ་གི་སྤྱོད་འཐུས་གནོད་མི་དེ་གིས་ད་རེས་ནངས་པ་འཕྲུལ་རིག་གི་ཤེས་ཡོན་ལམ་ལུགས་དེ་ལེགས་ཤོམ་སྦེ་གཡོག་བཀོལ་ནི་ནང་སྟབས་མ་བདེཝ་འདུག་ཟེར་ཨིན་མས། Not So many parents have come across these challenges, but there are also ཕམ་མང་ཤོས་ཅིག་ལུ་འགྲུལ་འཕྲིན་གྱི་འཐུས་བཙུགས་ནི་གི་སྟབས་མ་བདེཝ་མེད་རུང་དག་པ་ཅིག་ལུ་འདུག། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་དེ་གི་ཐབས་ལམ་ག་ཅི་སྟོན་པ་ཅིན་དྲག་ནི་མས་ག་དེ་ཚུ་བལྟ་བའི་བསྒང་ར་ཡོད། དེ་ཡང་འགྲུལ་འཕྲིན་གྱི་འཐུས་དང་འབྲེལ་བའི་སྟབས་མ་བདེཝ་ཡོད་མི་སློབ་ཕྲུག་ཚུ་སློབ་གྲྭ་ནང་འབོ་སྟེ་སློབ་གྲྭ་གི་ཝའི་ཕའི་གི་ཡོངས་འབྲེལ་དང་བརྡ་དོན་འཕྲུལ་རིག་ཁང་ནང་གློག་རིག་གི་རྒྱབ་སྐྱོར་འབད་ནི་སྦེ་ཨིན། We are exploring to give them support from the school, well, Wi-Fi support ལགས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་འཕྲུལ་རིག་གི་སྦྱོང་བརྡར་འབད་མི་སློབ་དཔོན་ཚུ་ལུ་ཡང་འཕྲུལ་རིག་ལག་ལེན་འཐབ་ཐངས་རིག་རྩལ་ཚུ་ཐོབ་ཚུགས་ཟེར་ཨིན་མས། This is the age of ICT, and we hope that our children ད་རེས་ནངས་པའི་དུས་ཚོད་འདི་བརྡ་དོན་འཕྲུལ་རིག་གི་དུས་ཚོད་ཅིག་འབདཝ་ལས་སློབ་ཕྲུག་ཚུ་གིས་ཡང་སློབ་སྟོན་གྱི་ཐབས་ལམ་འདི་ལུ་དགའ་དོ་འོང་ཟེར་མནོཝ་མས། དེ་ཁར་སློབ་ཕྲུག་ཨ་ལུ་ཚུ་འགྲུལ་འཕྲིན་དང་གློག་རིག་ལེབ་ཊོབ་ཚུ་ལེགས་ཤོམ་སྦེ་སྤྲོ་ཤེས་པས། In the classroom, teaching becomes more interesting. ད་རུང་ལྷན་ཁག་གིས་སྦྱོང་བརྡར་མ་འབད་བར་ཡོད་མི་སློབ་དཔོན་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་15ལས་སྦྱོང་བརྡར་བྱིན་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ཡོད་པའི་གི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་བྱིན་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འཛིན་གྱི་འགོ་དཔོན་ཚུ་གིས་བཤད་མི་ནང་སྤུ་ན་གཙང་ཆུ་ནང་ལུ་ཡང་བྱིམ་ཆ་ཁྱབ་ཨ་ཙི་ཅིག་ལས་བརྒལ་མེདཔ་ལས་དེ་གིས་ཤུལ་མའི་ཟླཝ་ཕྱེད་ལས་དབང་འདུས་ཕོ་བྲང་ལས་བྱིམ་བཀྲམ་སྤེལ་དེ་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། མཚོ་ཁ་ནང་གཡུས་ཚན་ནང་ཡོད་པའི་གི་བྱེམ་གྱི་མཛོད་འདི་སྟོངམ་སྦེ་ཡོདཔ་ད་ཨ་རྟག་འབད་བ་ཅིན་ཉིནམ་རེ་ནང་ལུ་དབང་འདུས་ཕོ་བྲང་ལས་བྱེམ་ཊཱག་200དེ་རེ་བཀྲམ་དོ་ཡོདཔ་ཨིན་པས། མཚོ་ཁ་ནང་གི་བྱེམ་གྱི་མཛོད་ནང་ལུ་བྱེམ་ཚུ་རྫོགས་དོ་ཡོདཔ་ད་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་མཚོ་ཁ་ནང་ལུ་སྤུ་ན་གཙང་ཆུ་ནང་ལས་བྱེམ་བཏོན་ནི་ཡང་བཞག་ཡི་ཟེར་ཨིན་མས། ད་རུང་ཡན་ལག་ཡིག་ཚང་འདི་གིས་ཡོངས་འབྲེལ་ནང་སྦེ་བྱེམ་མངགས་མི་ཚུ་ཡང་མི་ལེན་དོ་ཡོདཔ་ཨིན་མས། ཏེ་ནཱ་ཧེ་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་འདི་གནམ་མེད་ས་མེད་མ་ཆག་པས་ལགས། ཨ་ནི་འབདཝ་ལས་བརྟེན་ཏེ་མ་ལམ་འདི་ཉེ་ཏིག་ར་ཨིན་ལགས། ང་བཅས་ཀྱིས་འབད་བ་ཅིན་ད་མི་དེ་ཅིག་གི་ནང་འཁོད་ནང་རྐྱངམ་ཅིག་ཏེ་ང་བཅས་ནཱ་ལུ་སི་ཊོག་ཟེར་ཨ་ནི་མཛོད་ཁང་ནང་བཞག་མི་གི་བྱེམ་འདི་ཚུ་ཏེ་ཨ་ནེམ་ཅིག་ཚུན་ཚོད་ལུ་འཐུས་ཚུགས་ཟེར་མནོཝ་མས་ལགས། ཡིག་ཚང་འདི་གིས་བྱེམ་ཚུ་དབྱེ་ཁག་གསུམ་སྦེ་བཀྲམ་དོ་ཡོདཔ་ད་དེ་ཚུ་ཡང་དང་པ་ར་ཆུ་ནང་ལས་ཕྲང་ཕྲང་ས་བསྐྱལ་དོ་ཡོདཔ་ད་གཉིས་པ་འདི་མཛོད་ཁང་ནང་ལས་དེ་ལས་གསུམ་པ་འདི་བྱེམ་བརྐོ་ས་ལས་ཨིན་མས། ཏེ་མཛོད་ཁང་ནང་གི་བྱེམ་འདི་རྫོགསཔ་ད་རྐྱངམ་ཅིག་བྱེམ་བརྐོ་ས་ལས་བཀྲམ་ཨིན་མས། ཏེ་ཤུལ་མའི་ཟླཝ་ལས་འབདཝ་ད་ལུ་ང་བཅས་ཀྱིས་ཨ་ནི་གི་འདི་ཡོདཔ་ཅིག་60་70དེ་ཅིག་འབདཝ་ལས་ང་བཅས་ཀྱིས་བཀྲམ་སྤེལ་འབད་མི་ཚུགས་ཟེར་སླབ་ནི་ལགས། ནུབ་ཕྱོགས་ཁ་ཐུག་ལུ་ད་རེས་བྱེམ་ལེན་ས་གི་ས་གོ་ཕུན་ཚོགས་གླིང་དང་དར་དཀར་ན་ལྷ་མོ་རྫིང་ཁ་ཚུ་ཡོདཔ་ཨིན་རུང་བྱེམ་བསྐྱལ་མི་ཊཱག་གི་དེད་གཡོགཔ་ཚུ་གིས་སླབ་མི་ནང་ལུ་ས་གོ་འདི་ཚུ་ནང་ལས་ལེན་པ་ཅིན་བྱེམ་གྱི་གོང་འདི་ལོག་ལྟབ་སྦེ་འཛེགས་འོང་ཟེར་བཤད་ཅི། ཐོན་ས་གོ་ཅིག་མར་ཕུན་ཚོགས་གླིང་ལས་ཏེ་མར་ལས་ཡར་བསྐྱལ་ང་ལས་ཉིནམ་གསུམ་དེ་ཅིག་ནང་འཁོད་ནང་བྱེམ་ཏིག་ཅིག་ལས་བརྒལ་ཐོན་པ་མི་ལྷོད་པས། ཨ་ནི་སྦེ་ང་ལས་མར་ལས་ཡར་ད་ཏེ་དུས་ཚོད་འདི་ཏེ་ཉིནམ་གྱངས་ཁ་འདི་མང་སུ་འགྱོ་ལས་ལགས། ཏེ་ཨ་ཙི་ཡར་མང་སུ་འགྱོཝ་མས། མང་སུ་འགྱོ་དོ་ཏེ་ཕར་བྱེམ་དགོ་མི་གི་བྱེམ་རྐྱབ་མི་སྦྱིན་བདག་ཚུ་གིས་ཏེ་བྱེམ་བསྐྱལ་མི་ཚུ་གིས་གནམ་མེད་ས་མེད་གོང་ཡར་སོངམ་མས། དེ་ནང་ལུ་གནམ་མེད་ས་མེད་ཏེ་ག་དེ་སྦེ་ཨིན་ན་ཟེར་ཨེན་ཨེར་སི་ཨེལ་ལུ་དྲི་བ་འདི་བཀོད་སྦེ་ང་ལས་ཏེ་ག་ར་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་བྱེམ་འདི་ད་ང་བཅས་ད་ལྟོ་ཟླཝ་ལྔ་པ་འབད་བ་ཅིན་ཟླ་ངོ་གསུམ་དེ་ཅིག་སྦེ་སྡོད་ནུག་སྨོ་ལགས། ཟླཝ་གསུམ་པ་སྦེ་སྡོད་ནུག། ཏེ་ཨ་ནི་ནང་ལས་ར་བྱེམ་མ་ཐོབ་པའི་དཀའ་ངལ་འདུག། ཏེ་ད་ནངས་པ་གནངས་ཚེ་ལས་འདི་ཏེ་བྱེམ་ཏུར་89000་9000་དགུ་དགུ་མ་སླབ་པར་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཏེ་ད་ཐག་རིང་ས་ཕུན་ཚོགས་གླིང་ལས་འཚོལཝ་འདྲཝ་ཀལ་ཁོ་ལ་ལས་འཚོལཝ་འདྲཝ་སྦེ་ཏེ་བྱེམ་འདི་ཨ་ནི་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། མི་ཚུ་གིས་ད་རེས་ནངས་པ་བྱེམ་ཚུ་ཁྲིམས་འགལ་སྦེ་ནག་ཚོང་འཐབ་དོ་ཡོད་པའི་གི་སྐོར་ལས་ཚ་གྱང་ཚུ་ཡང་བཤད་དེ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ཡིག་ཚང་གིས་རིན་ཆེན་སྒང་གཡུས་ཀྱི་འོག་ལུ་སྤུ་ན་གཙང་ཆུ་ནང་བྱེམ་བཏོན་ནི་གི་འཕྲུལ་ཆས་དྲུག་བཙུགས་ཏེ་ཡོདཔ་ད་ད་རུང་མགྱོགས་པ་ར་འཕྲུལ་ཆས་གཉིས་ཐེབས་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་སྤྱོད་ཀྱི་ཆོག་ཐམ་ཆག་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལྕམ་མཁར་ཁྲོམ་རྙིངམ་ནང་ལས་ས་གནས་ས་གོ་འཆར་གཞི་གསརཔ་ནང་ལུ་སྤོ་ནི་གི་གྲ་སྒྲིག་མེད་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ཁྲོམ་གསརཔ་དེ་ནང་ལུ་གཞི་རྟེན་མཐུན་རྐྱེན་ཚུ་གྲུབ་མ་ཚར་བས་ཟེར་བཤད་ཅི། དེ་གུ་ན་ཧིང་ཁྲོམ་གསརཔ་ནང་སྤོ་ནི་སྦེ་གསལ་བསྒྲགས་འབད་བའི་ཤུལ་ལུ་སའི་གོང་ཡང་ལེ་ཤ་གིས་ཡར་སེང་སོང་སྟེ་ཡོདཔ་ལས་ས་གནས་ས་གོ་འཆར་གཞི་གསུམ་ནང་ལུ་ཁྱིམ་ས་ཚུ་ཡང་ཉོ་མི་ཚུགས་པས་ཟེར་ཨིན་མས། ས་ཆ་གླ་སྤྱོད་ཀྱི་ཆོག་ཐམ་གྱི་ཞག་དུས་ཚངམ་ལུ་ཟླཝ་བཞི་ལྷགཔ་ཅིག་ལས་བརྒལ་ཏེ་མེདཔ་ལས་བརྟེན་ལྕམ་མཁར་ཁྲོམ་ཁ་ལུ་ཆོག་ཐམ་ཆག་མི་ཚུ་གིས་སླབ་མི་ནང་ལུ་ཁོང་ཆ་ཁྱབ་སྤོ་འགྱོ་ས་གི་ས་གནས་ས་གོ་འཆར་གཞི་གསུམ་པའི་ནང་ལུ་གཡུར་བ་དང་ནང་འཁོད་ཀྱི་འཁོར་ལམ་དེ་ཚུ་བསལ་མ་ཚར་བས་ཟེར་བཤད་ཅི། ད་ང་བཅས་ཀྱི་ལེབ་གསུམ་འདི་ཏེ་གྲ་སྒྲིག་ག་ནི་ཡང་མ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕར་དུས་ཡུན་ཚངམ་ད་ལུ་ཏེ་སྤོ་ས་གི་ས་གོ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ད་ཕར་ལིསི་ཚང་ད་ལུ་ང་བཅས་སྤོ་དགོ་ནི་ཨིན་མས། ཏེ་སྤོ་མི་འདི་ལུ་ཏེ་ང་བཅས་ཕར་ལྕང་མར་ཚོང་པ་ཁ་ཐུག་ལས་རྒྱབ་སྐྱོར་རི་བོང་སྦེ་ར་ཡོད་ཟེར་ཞུ་ནི། ཨིན་ཏེ་ར་འབད་དེ་འབད་ས་ཅིག་རུང་ཏེ་ད་ང་བཅས་སྤོ་ས་གི་ས་གོ་ནང་ལས་ཕར་འགྱོ་བལྟཝ་ད་ལུ་ཏེ་ད་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་ཏེ་ད་ལྟོ་ང་བཅས་ལུ་དགོཔ་ཆུ་ཨིན་མས། བི་ཇི་ལི་ཨིན་མས། ཏེ་ཁྲོམ་ས་འདི་དགོཔ་གི་ཁྱིམ་སྡོད་ས་འདི་ཁྱིམ་དགོ་ནི་མས། ཏེ་ཁྱིམ་འདི་ཚུ་ད་ལྟོ་གྲ་སྒྲིག་མ་པ་ར་མ་འགྱོ། ཁོ་གིས་སླབ་མི་ནང་ལུ་ས་ཆ་སླ་བཅོས་ཀྱི་ཆོག་ཐམ་གྱི་ཞག་དུས་འདི་ས་གནས་ས་གོ་འཆར་གཞི་འདི་ཚུ་གྲ་སྒྲིག་མ་འགྱོ་ཚུན་ཚོད་ལུ་ཕར་འཕུལ་རྐྱབ་ཚུགས་པ་ཅིན་ཕན་ཐོགས་ནི་མས་ཟེར་ཨིན་པས། ན་ཧིང་སྤྱི་ཟླ་གསུམ་པའི་ནང་ལུ་རྫོང་ཁག་བདག་སྐྱོང་གིས་ཆོག་ཐམ་གྱི་ཞག་དུས་འདི་ཕར་འཕུལ་མི་རྐྱབ་ཟེར་གསལ་བསྒྲགས་འབད་བའི་ཤུལ་ལུ་ས་གནས་ས་གོ་འཆར་གཞི་གསུམ་པའི་ནང་གི་ས་ཡི་གོང་ཚད་དེ་ལེ་ཤ་གིས་ར་ཡར་འཛེགས་ནུག། མི་ཚུ་གིས་སླབ་མི་ནང་ལུ་ཁྲོམ་གསརཔ་གི་འཆར་གཞི་ནང་ལུ་ཚོང་རྐྱབ་ནི་གི་དོན་ལུ་ཁྱིམ་ས་ཚུ་ཡང་ཉོ་མི་ཚུགས་ནི་མས་ཟེར་བཤད་ཅི། ད་ཆ་ང་ནཱ་སྤོ་ཟེར་ཁོང་གིས་གསུངས་པ་ཅིན་ང་བཅས་སྤོ་ཆོག་ཆོག་ར་ཨིན་ལགས། ང་བཅས་པུ་ར་གྲ་སྒྲིག་འབད་དེ་ར་ཡོད་ལགས། ཏེ་ཨ་ནི་ལེབ་གསུམ་ནང་འདི་རོགས་ཀྱིས་ཨ་ནི་བཟུམ་གྲ་སྒྲིག་བཟོ་སྟེ་ཡོད་ཟེར་ཅི། དེ་ལས་ཁོང་མི་སེར་གྱི་ས་གི་གོང་ཡར་འཛེགས་མི་ནང་ལགས། ཡར་བདེ་སྐྱིད་གླིང་ལས་ཡར་ལས་ཡར་འདི་3,80,000་དེ་ཅིག་ནང་ལྷོད་ནུག་ལགས། ཏེ་ནཱ་ལས་ཕར་འདི་3,50,000་ཨ་ནི་བཟུམ་ནང་ལྷོད་ནུག་ལགས། ཏེ་ཨ་ནི་བཟུམ་ས་ཉོ་ཚུགས་མི་ག་ཡང་མེད་ལགས། ད་ལྟོ་ནཱ་གི་བ་ཛར་གྱི་མི་འདི་ཚུ་འདི་ལགས། དེ་གུ་ལུ་ས་གོ་གཞན་ཁར་ལུ་སྤོ་འགྱོ་བ་ཅིན་ཁོང་གི་ཚོང་ལཱ་གུ་ལུ་ཐོ་ཕོག་ནི་མས་ཟེར་ཚ་གྱང་ལངས་ཏེ་འདུག། ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ད་རེས་ནངས་པ་ཕྱི་རྒྱལ་ལུ་འགྱོ་མི་མང་སུ་སྦེ་ཐོན་མི་དང་ནང་སྒར་ལས་ཨུ་ར་གི་བར་ན་ལུ་འཕྲང་ལམ་བསལ་མི་འདི་གིས་ཁོང་གི་ཚོང་ལཱ་གུ་ལུ་མ་པ་ལས་ར་ཐོ་ཕོག་སྟེ་སྦེ་ཡོད་ཟེར་བཤད་ཅི། ཚོང་ཉོ་མི་ར་མི་འོང་མས་ལགས། ང་བཅས་གུ་རུབ་ནང་སྡོད་རུང་ད་ལེབ་གསུམ་ནང་ནས་སྤོ་སྟེ་འགྱོཝ་ད་འདི་ཚོང་ཁང་ག་ར་གཏོར་ཏེ་འགྱོ་སྒང་འདི་ད་ལྟོ་ང་བཅས་སྟོང་ཕྲག་གཅིག་གཉིས་ཐོབ་མི་ལྟ་མ་ཕར་500་600་ཡང་ཐོབ་ནི་ལཱ་ཁག་འོང་ནི་མས་ལགས། ཏེ་རང་གི་ལྟོ་ཟ་བ་ཡང་ལཱ་ཁག་འོང་ནི་མས་ཟེར་སྡུག་བསྔལ་མ་འདྲཝ་ཅིག་ར་ཕོག་ཡི་ལགས། ས་གནས་ས་གོ་འཆར་གཞི་གསུམ་པའི་གི་ནང་ལུ་གོང་འཕེལ་གྱི་ལཱ་ཚུ་འབད་ནིའི་དོན་ལུ་རྫོང་ཁག་བདག་སྐྱོང་གིས་ལྷན་རྒྱས་གཞུང་ཚོགས་ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དགོཔ་སྦེ་གྲོས་འཆར་ཕུལ་ནུག། ཏེ་རྫོང་ཁག་བདག་སྐྱོང་གིས་ལམ་བསལ་ནི་དང་མི་ལམ་བཟོ་ནི་དེ་ལས་གློག་མེ་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་275་དེ་ཅིག་འགྲོ་སོང་བཏང་ཚར་ཏེ་སྦེ་ཡོདཔ་ཨིན་པས། དེ་ལས་ས་གོ་གསུམ་པའི་ནང་ལུ་ཁྱིམ་51་རྐྱབ་ནི་གི་དོན་ལུ་གནང་བ་ཟེར་བྱིན་ནུག། ད་ལས་ཕར་གནས་སྟངས་འདི་ག་དེ་སྦེ་འགྱོ་འོང་ག་སླབ་མི་ཤེས་ནི་ཨིན་རུང་ཆོག་ཐམ་ཆང་མི་ཚུ་གི་དོན་ལུ་ཞག་དུས་འདི་ཚུ་ཚུ་ར་བཅར་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་ལས་ཕར་མི་ཚུ་གིས་སྤ་རོ་ལུ་གནས་རྩ་ཅན་ཅིག་ཨིན་མི་བྱེ་ལ་རྫོང་མཇལ་བར་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ནི་ཨིན་མས། ཏེ་དེ་ཡང་ཁས་བླངས་པ་སྡེ་ཚན་ཅིག་གིས་རྫོང་གི་ས་གནས་ནང་ལུ་ལམ་བསལ་ཏེ་སྦེ་ཡོདཔ་ཨིན་མས། ཧེ་མ་འབད་བ་ཅིན་རྫོང་འདི་མཇལ་བར་འགྱོཝ་ད་ལུ་དུས་ཡུན་ཆུ་ཚོད་ལས་བཅད་དེ་ལམ་རང་རོང་བདའ་སྟེ་སྦེ་རྐང་སྟོང་སྦེ་འགྱོ་དགོཔ་ཨིན་མས། བྱེ་ལ་རྫོང་འདི་སྤ་རོ་དང་ཐིམ་ཕུག་གི་བར་ན་ལ་ཕྱི་གུ་ཆགས་ཏེ་ཡོདཔ་ད་ལོ་ཨ་རྟག་ར་ལྟ་བཤལཔ་ཚུ་བརྩིས་ཏེ་མི་100་ལས་བཅད་དེ་གནས་འདི་མཇལ་བར་འོང་དོ་ཡོདཔ་ཨིན་མས། གནས་མཇལ་བར་འགྱོ་སའི་ལམ་ཡང་ཐིམ་ཕུག་ཚ་ལུ་ནང་ལས་དང་སྤ་རོ་ལས་ཡང་ཡོདཔ་ཨིན་མས། ཏེ་སྤྱི་ལོ་2014་ལུ་བྱེ་ལ་རྫོང་འདི་ཉམས་གསོ་ཞུ་བའི་སྐབས་ཉམས་གསོའི་ལཱ་འབད་མི་བཟོ་སྐྲུན་ལས་སྡེ་འདི་གིས་ཚ་ལུ་ནང་ལས་ལམ་ཀི་ལོ་མི་ཊར་6་དེ་ཅིག་ས་བཅད་དེ་བཞག་ཡོདཔ་ཨིན་མས། དེ་ལས་སྤྱི་ལོ་2018་ལུ་སྨད་དབང་རྒེད་འོག་བྱ་ལྡིང་ཁ་ལས་ཨིན་མི་ཁས་བླངས་པ་ཚུ་གིས་ལམ་འདི་ལེགས་ཤོམ་སྦེ་སེལ་ནི་འགོ་བཙུགས་ནུག། UBW གི་ཏེ་བཟོ་སྐྲུན་སྒེར་གྱི་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦྱིན་བདག་ཁོ་ར་གི་ཁ་ཐུག་ལས་གཙོས་པའི་གི་ཏེ་ནཱ་བྱེ་ལ་རྫོང་གི་ལམ་འདི་ཉམས་བཅོས་འབད་བའི་སྒང་ཡོད་ཟེར་ཞུ་ནི་ལགས། ཏེ་ལམ་འདི་ཕར་ཏེ་སྤ་རོ་ཁ་ཐུག་ལས་ཏེ་སེལ་ནི་གི་རོགས་ཏེ་སྲིད་བྱུས་ལས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ལམ་ནཱ་ཏེ་ང་བཅས་ནཱ་བྱ་ལྡིང་ཁ་གི་གཡུས་སྒོ་ལས་ཡར་ད་ལྷ་ཁང་སྒོ་ཡི་རྩ་བ་ཚུན་ཚོད་ར་སེལ་ཏེ་ཡོད་ཟེར་ཞུ་ནི། ཏེ་ད་ཡར་གནས་སྐོར་ལུ་བྱོན་མི་ཆ་ཁྱབ་ལུ་ཏེ་ལམ་གྱི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ལམ་ཏེ་སྣུམ་འཁོར་ཏེ་ལམ་ཁ་ལུ་ལུས། ཏེ་ཨ་ནི་སྦེ་འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི། ང་བཅས་ཀྱི་ནཱ་ལུ་འབད་བ་ཅིན་ཏེ་ལམ་ནི་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ད་རེས་ནཱ་ལུ་ལམ་ཞབས་ཏོག་ཞུཝ་ད་ཅིག་ཁར་ང་བཅས་ཡང་ཞབས་ཏོག་ཞུ་བར་འོང་ཡི་ལགས། ང་བཅས་མི་སེར་ཚུ། ཏེ་ཆརཔ་རྐྱབ་ཨ་ནི་འབདཝ་ད་དཀར་མེ་ཕུལ་མི་ག་ཏེ་གིས་དཀར་མེ་ཕུལ་བར་འོང་མི་ལགས། ཏེ་ལམ་མེད་ཐོག་ལ་ལུ་ལམ་འཛོལ་མ་ང་བཅས་སྡོད་ས་འོང་། ཏེ་མར་ལས་ལོག་འགྱོ་དགོཔ་ཡོད་ལགས། ལོ་ཨ་རྟག་ར་ནཱ་བྱེ་ལ་རྫོང་ལུ་མཇལ་བར་འོང་དོ་ལགས། ཨ་ནི་འབདཝ་ད་ལ་ལུ་རྐང་སྟོང་སྦེ་འོང་མི་འོང་ཚུགས་མི་འདི་ཚུ་གིས་ཏེ་ཡར་ཚུན་ཚོད་ར་ལྷ་ཁང་མཇལ་བར་ཨིན་མས་ལགས། ཏེ་ང་ཕམ་རྒན་ཤོས་འདི་ཚུ་ང་བཅས་ཕམ་རྒན་ཤོས་འདི་ཚུ་མངམ་ར་མར་ལས་ལོག་འགྱོ་ས་ཐོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ང་ཡང་ཏེ་ནཱ་ཞབས་ཏོག་ཅིག་ཞུ་ཚུགས་པ་ཅིན་ཏེ་ཡར་ང་བཅས་ཀྱི་ཕམ་རྒན་ཤོས་འདི་ཚུ་ཡར་ལྷ་ཁང་ལུ་མཇལ་ཚུགས་ནི་མས་ཟེར་ངེའི་མནོ་བསམ་ཨ་ནེ་སྦེ་བཏང་ཞིནམ་ལས་ཏེ་ནཱ་ཏོ་ནཱ་ཞབས་ཏོག་ཨ་ནེ་སྦེ་ཕུལ་དོ་ཟེར་ཞུ་ནི་ལགས། བྱེ་ལ་རྫོང་འདི་དུས་རབས་15པའི་ནང་བླམ་ངག་དབང་ཆོས་རྒྱལ་གྱིས་བཞེངས་གནང་གནངམ་ཨིན་མས། ད་རེས་ས་གནས་འདི་འབྲུག་པཱཐ་ཊེལ་ཟེར་ལ་ཤན་འགྱོ་སའི་ལམ་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཕྱི་མི་ནང་འཇུག་ཡིག་ཚང་གིས་ན་ཧིང་སྤྱི་ཟླ་11པའི་ནང་ལས་ས་མཚམས་ཕྱི་ཁར་འགྱོ་མི་དང་ས་མཚམས་ཕྱི་ཁ་ལས་ནང་ན་འོང་མི་ཚུ་ལས་འཐུས་དངུལ་ཀྲམ་10བསྡུ་མི་དེ་གིས་འཐུས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ཚུགས་ནུག། ཏེ་འཐུས་དེ་ཡང་དུས་ཅི་སྤྱི་ཟླ་གསུམ་པ་མཇུག་མ་བསྡུ་ཚུན་ཚོད་བསྡུ་ཡོདཔ་ཨིན་མས། ཕུན་ཚོགས་གླིང་ལས་ས་མཚམས་ཕྱི་ཁར་མི་འགྱོ་ས་དང་ནང་ན་འོང་སའི་ས་སྒོ་དེ་ན་ཧིང་སྤྱི་ཟླ་དགུ་པའི་ནང་སྒོ་འབྱེད་འབད་ཡི། ས་སྒོ་དེ་ཡང་ས་མཚམས་འཛིན་སྐྱོང་དང་ས་མཚམས་དམ་འཛིན་གྱི་ལམ་ལུགས་དང་བསྟུན་ཕྱི་མི་ནང་ན་འཛུལ་མི་དང་ཕྱི་ཁར་འགྱོ་མི་ཚུ་ཁྲིམས་དང་མཐུནམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཕུན་ཚོགས་གླིང་ཕྱི་མི་ནང་འཇུག་གི་འགོ་དཔོན་ཚུ་གིས་སླབ་མིའི་ནང་འཐུས་དངུལ་ཀྲམ་10བསྡུ་མི་དེ་མི་ཕྱི་ཁར་ཐོན་ས་དང་ནང་ན་འཛུལ་སའི་ས་སྒོ་ནང་གློག་མེའི་ཁྲལ་དང་ལཱ་འབད་མི་ཚུ་གི་དངུལ་ཕོགས་སྤྲོད་ནི་དེ་ལས་ས་སྒོ་ཉམས་བཅོས་དང་འཛིན་སྐྱོང་འཐབ་ནི་གི་དོན་ལུ་ཨིནམ་སྦེ་བཤད་ཅི། That was basically འཐུས་བསྡུ་མི་དེ་ཡང་ས་སྒོ་དེ་ཡུན་རིངམོ་སྦེ་གནས་ནི་དང་འཛིན་སྐྱོང་འཐབ་ནི་གི་དོན་ལུ་ཨིན། ཏེ་འཐུས་བསྡུ་མི་མང་ཤོས་ཅིག་ས་སྒོ་ལག་ལེན་འཐབ་ནི་དང་འཛིན་སྐྱོང་འཐབ་ནི་གི་དོན་ལས་ཟད་འགྲོ་བཏང་ཡི། Operation and management of the terminal. ཏེ་ད་ལྟོ་ཚུན་ཚོད་འཐུས་བསྡུ་མི་དེ་ནང་ལས་དངུལ་ཀྲམ་ས་ཡ་གསུམ་ལྷགཔ་ཅིག་ས་སྒོ་དེ་འཛིན་སྐྱོང་འཐབ་ནི་གི་དོན་ལས་ལག་ལེན་འཐབ་ཡོདཔ་ཨིན་མས། ཨིན་རུང་གཞུང་གིས་སྤྱི་ཟླ་འདི་གི་སྤྱི་ཚེས་14ལས་ས་མཚམས་ཕྱི་ཁར་འགྱོཝ་ད་འཐུས་ཡངས་ཆག་བཏང་མི་དེ་གིས་ཧེ་མ་དང་ཕྱདཔ་ད་ད་ལས་ཕར་འཐུས་ཕྱེད་ཀ་ལས་བརྒལ་བསྡུ་མི་ཚུགས་ནི་ཨིན་མས། ཨིན་རུང་ར་ད་རེས་འཐུས་བསྡུ་མི་དེ་གིས་ཡང་ས་སྒོ་དེ་འཛིན་སྐྱོང་འཐབ་ནི་གི་འགྲོ་སོང་ལང་ཚུགས་ནི་མས་ཟེར་བཤད་ཅི། ཏེ་ཕྱི་མི་ནང་འཇུག་ཡིག་ཚང་དང་འཁྲིལཝ་ད་ཉིནམ་རེ་ནང་མི་20000ལྷགཔ་ཅིག་ས་མཚམས་ཕྱི་ཁ་དང་ནང་ན་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཤར་ཕྱོགས་ཁ་ཐུག་ལུ་སྐྱེས་ལོ་61ལང་མི་བསམ་གཏན་ལྷུན་གྲུབ་འདི་བཟོ་ཡོངས་གྲགས་ཡོད་མི་ཅིག་ཨིན་མས། ཏེ་བཟོ་བསམ་གཏན་ཁོ་ར་ད་རེས་ལཱ་གཡོག་ནང་ལས་དགོངསམ་ཞུ་སྟེ་སྦེ་ཡོད་རུང་ད་ལྟོ་ཡང་ན་གཞོན་ཚུ་ལུ་ཁོ་གིས་ཤེས་མི་རིག་རྩལ་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་ཁོ་ར་ལོ་19དེ་ཅིག་ལཱ་འབད་དེ་ཡོད་མི་བཀྲ་ཤིས་ཧང་རྩེ་བཟོ་རིག་13མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་ལུ་ཁས་བླངས་འབད་དེ་སྦེ་རིག་རྩལ་ཚུ་སྟོན་དོ་ཡོདཔ་སྦེ་བཤད་ཅི། བཀྲ་ཤིས་སྒང་རྐང་པར་རྒེད་འོག་མེར་ད་ལས་བསམ་གཏན་ལྷུན་གྲུབ་ཀྱིས་སློབ་གྲྭ་ནང་འགྱོ་ནིའི་དོན་ལས་དང་པ་ར་གོ་ལ་གྱོན་དེ་ལས་ཁ་ཐུན་བཏངམ་ཨིན་མས། བསམ་གཏན་འདི་ཚོན་བཏང་ནི་དང་བྱེམ་བཟོ་དེ་ལས་ལྕགས་བཟོ་དང་ཤིང་བཟོ་དེ་བཟུམ་སྦེ་བབ་བཟོ་ནི་ནང་མཁས་མཆོག་ཅིག་ཨིན་མས། ཏེ་ཁོ་གི་རིག་རྩལ་འདི་ཚུ་ཡང་ཁོ་ར་ལོ་11དེ་ཅིག་ལང་པའི་སྐབས་ཡོངས་ལ་དགོན་པ་ལས་ལྷབ་ནུག། ཏེ་བཀྲ་ཤིས་གཡང་རྩེ་ལུ་བཟོ་རིག་13སྤེལ་ཁང་འགོ་དང་པ་གཞི་བཙུགས་འབད་བའི་སྐབས་ཁོ་གིས་སྤེལ་ཁང་འདི་ནང་ལུ་ཚོན་དང་ལྕགས་བཟོ་དེ་ལས་པ་ཏྲ་བརྐོ་ནི་དང་བྱེམ་བཟོ་གི་སློབ་དཔོན་སྦེ་འཛུལ་ནུག། ད་རུང་ཁོ་གིས་ལོ་དག་པ་ཅིག་གི་རིང་སློབ་ཕྲུག་ཚུ་ལུ་རིག་རྩལ་འདི་ཚུ་ཁོ་ར་རྐྱངམ་གཅིག་གིས་སྟོན་ཡོདཔ་ཨིན་མས། ཏེ་ད་རེས་བསམ་གཏན་ཁོ་ར་བཟོ་རིག་13མཐོ་རིམ་སློབ་གྲྭ་གི་སྦོ་ལོགས་ཁར་སྡོད་དོ་ཡོདཔ་ལས་མཐོ་རིམ་སློབ་གྲྭ་ནང་སྦྱོང་བརྡར་འབད་མི་སློབ་ཕྲུག་ཚུ་གིས་སློབ་དཔོན་བསམ་གཏན་འབད་སར་ཁ་སྐོང་བསླབ་བྱ་ཚུ་ལེན་པར་འོངམ་ཨིན་མས། རྒྱལ་ཁབ་ནང་བཟོ་ཤེས་མི་མཁས་མཆོག་ལེ་ཤ་ཡོད་དེ་འབད་རུང་ཁོང་ཆ་ཁྱབ་བཟོ་རིག་13མཐོ་རིམ་སློབ་གྲྭ་གི་སྦོ་ལོགས་ཁར་སྡོད་ནི་མེད། ཏེ་སློབ་གྲྭ་གི་སྦོ་ལོགས་ཁར་སྡོད་མི་ང་བཟུམ་ཅིག་གིས་རྒྱབ་སྐྱོར་འབད་མ་བྱིན་པ་ཅིན་ང་ར་བཟོ་ཤེས་རུང་ཁུངས་ཅིག་མིན་འདུག་ཟེར་མནོཝ་མས། དེ་གིས་སྦེ་ང་ར་གིས་ཤེས་མི་དང་ཉམས་མྱོང་ཐོབ་མི་ཚུ་ཁོང་སྦྱོང་བརྡར་འབད་མི་སློབ་ཕྲུག་ཚུ་ལུ་བཤད་དེ་བྱིན་དོ། ད་རུང་ཁོ་གིས་ཁས་བླངས་ཀྱི་ཞབས་ཏོག་འབད་མི་དེ་གིས་མཐོ་རིམ་སློབ་གྲྭ་འདི་ནང་སྦྱོང་བརྡར་འབད་མི་ཚུ་ལུ་ཕན་ཐོགས་བྱུང་དོ་ཡོདཔ་ཨིན་མས། བཟོ་རིག་གི་ཆེད་ཚན་ག་ཅི་གི་ནང་ལུ་ར་མཁས་མཆོག་ཅིག་ཨིནམ་ལས་བརྟེན་ཏེ་ང་བཅས་ཀྱི་དོགས་སེལ་དང་ཏེ་འདི་ཚུ་ག་ཅི་ར་ཡོད་དེ་ར་འབད་རུང་ད་སློབ་དཔོན་སྦོ་ལོགས་ཁར་བཞུགསཔ་ལས་བརྟེན་ང་བཅས་ག་ར་སྟབས་བདེ་ཏོག་ཏོ་ཅིག་ཏེ་ཡོད་ཟེར་ཞུ་ནི་ལགས། སྤྱིར་བཏང་ང་བཅས་ཀྱི་བཟོ་རིག་13ལུ་ཏེ་གནམ་མེད་ས་མེད་ཏེ་ད་ཕན་ཐོགས་ཏེ་རྒྱ་ཆེན་པོ་སྦེ་ར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་སློབ་ཕྲུག་ཚུ་ཏེ་ད་ཆེད་ཚན་ག་ཅི་གི་ཏེ་ད་ཐད་ལས་འབད་རུང་ཡང་ཏེ་དོགས་སེལ་ར་བྱུངམ་འདྲཝ་ཅིག་འབད་བ་ཅིན་ཐད་ཀར་དུ་ཏེ་སློབ་དཔོན་ནཱ་ཁོ་ར་སྦོ་ལོགས་ཁར་བཞུགས་ནི་དེ་གིས་ཏེ་དོགས་སེལ་ཚུ་ག་ར་མ་བཏུབ་བཏུབ་ཁོ་ར་གིས་ཏེ་གནངམ་ལས་བརྟེན་ཏེ་སྦྱོང་བརྡར་འབད་མི་སློབ་ཕྲུག་ཚུ་ལུ་ཏེ་གནམ་མེད་ས་མེད་ཏེ་ད་ཕན་རླབས་ཆེ་ཡི་ཟེར་ཞུ་ནི། མཁས་རིག་ལྡན་པའི་གི་ད་སློབ་དཔོན་འདི་ཚུ་ཡང་ད་བཞུགས་ཨིན་མས། ད་སློབ་དཔོན་ཁོ་ར་གིས་ད་ཨ་ནི་བཟུམ་མའི་གི་དོགས་པ་ད་སེལ་མ་ཚུགསཔ་རེ་ཡོད་པ་ཅིན་ཏེ་ང་བཅས་ད་ནཱ་སློབ་དཔོན་བསམ་གཏན་འབད་ས་ལུ་བཅར་ཏེ་དོགས་པ་འདི་ཚུ་ཡང་ཏེ་ཧིང་སངས་ས་སྦེ་ཏེ་སེལ་འབདཝ་ད་ལུ་ཏེ་ང་བཅས་ར་གི་སློབ་སྦྱོང་པ་ཏེ་ང་བཅས་ར་སྦྱོང་བརྡར་པ་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་ཤོས་ཅིག་སྦེ་ཡོད་ཟེར་ཞུ་ནི། ཁོ་གིས་རྒྱལ་ཁབ་ནང་ལུ་ལྷ་ཁང་40ལྷགཔ་ཅིག་དང་སྐུ་དང་ཐང་ཀ་ལེ་ཤ་ཅིག་ར་ཚོན་བཏང་ནུག། བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ག་ར་གི་དགོངས་ཞུའི་ལོ་ཚད་ཡར་སེང་འབད་དེ་ཡོདཔ་ཨིན། དབང་འདུས་ཕོ་བྲང་ལུ་བྱེམ་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ལས་ཤུལ་མའི་ཟླཝ་ཕྱེད་ལས་བྱེམ་བཀྲམ་སྤེལ་འདི་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་འདུག། ཕུན་ཚོགས་གླིང་ལུ་ཕྱི་མི་ནང་འཇུག་ཡིག་ཚང་གིས་ས་མཚམས་ཕྱི་ཁར་འགྱོ་མི་དང་ས་མཚམས་ཕྱི་ཁ་ལས་ནང་ན་འོང་མི་ཚུ་ལས་འཐུས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་བའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་འདི་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.trashielectronics.com ནང་ལུ་གཟིགས་གནང་ཟེར་མས། བཟོ་གྲྭའི་བཀོད་རིགས་ཟེར་མི་འདི་བཟོ་གྲྭའི་ཅ་དངོས་ཚུ་མཛེས་ཏོག་ཏོ་སྦེ་མཐོང་ནི་གི་དོན་ལུ་བཟོ་ཡོད་པའི་ཕྱིའི་བཟོ་བཀོད་འདི་ལུ་གོ་ནི་ཨིན། བཀོད་རིགས་ཟེར་བའི་གི་སྐབས་ལུ་3Dགི་རྣམ་པ་ཅ་ཆས་ཀྱི་དབྱིབས་ཡང་ན་2Dགི་རྣམ་པ་ཅ་ཆས་ཀྱི་ཐོག་ལུ་ཡོད་པའི་ཕྲ་བའི་བཀོད་པ་དང་ཐིག་དེ་ལས་ཚོས་གཞི་ལ་སོགས་པ་ཚུ་ལུ་གོ་བཏུབ་ཨིན། བཟོ་གྲྭའི་བཀོད་རིགས་ཉེན་སྲུང་འབད་བ་ཅིན་བཀོད་རིགས་འདི་རང་གི་སྣང་བ་མེད་པར་མི་གཞན་གྱིས་ལག་ལེན་འཐབ་ནི་དང་དཔེ་བལྟ་སྟེ་བཟོ་ནི་ལས་བཀག་ཚུགསཔ་མ་ཚད་རང་བཀོད་རིགས་འདི་ལག་ལེན་མཐིལ་ཕྱིན་སྦེ་འཐབ་སྟེ་ཚོང་ལམ་ལེགས་ཤོམ་བཟོ་ནི་ལུ་ཡང་ཁེ་ཕན་སྦོམ་ཡོད། བཀོད་རིགས་ཚུ་གཞན་ལུ་བཙོང་ཐོག་རིན་གོང་ལེན་བཏུབ་མ་ཚད་གཞན་གླ་ཁར་བཏང་ནི་དང་ཁྲིམས་མཐུན་གནང་བ་བྱིན་ཐོག་འོང་འབབ་བཟོ་ཚུགས་པའི་ཁེ་ཕན་ཡང་ཡོད། བཟོ་གྲྭའི་བཀོད་རིགས་འདི་ཐོ་བཀོད་འབད་ཚར་བའི་རྗེས་སུ་ལོ་15གི་རིང་ལུ་ཉེན་སྲུང་ཐོབ། ཨིན་རུང་ལོ་5གི་བར་ན་ཚར་རེ་བསྐྱར་གསོ་འབད་དགོ། ཉེན་སྲུང་ཐོབ་ནི་གི་དོན་ལུ་ཁྱད་མཚར་དང་དགོས་མཁོ་ཚང་དགོ། བཟོ་གྲྭའི་བཀོད་རིགས་འདི་སྔོན་ཆད་འགྱུར་བ་མེད་པའི་དཔེ་གསར་ཅིག་དགོཔ་མ་ཚད་ས་གནས་ག་ཏེ་ལུ་ཡང་འགྲེམས་སྤེལ་དང་གསལ་སྟོན་མ་འབད་མི་ཅིག་དགོ། བཟོ་གྲྭ་ཁང་ཚུ་ནང་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འབད་ཚུགས་པའི་གི་ཁྱད་ཆོས་ལྡན་དགོ། མི་དམངས་ལམ་ལུགས་དང་སྤྱོད་བཟང་ལས་འགལ་བའི་བཟོ་བཀོད་ཚུ་ཉེན་སྲུང་མི་ཐོབ། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་ drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་176-4501དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་ཁ་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17688ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁྲོམ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་མགྲོན་ཁྲོམ་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་འབུམ་25དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་ www.rith.edu.bt དང་ www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་135དང་776་1135དང་7735ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་གནས་ཚུལ་འདི་མ་རིམ་པའི་གི་ཧེ་མ་ཏེ་ལས་རིམ་གཙོ་བོ་ར་ད་ང་བཅས་ར་ད་རེས་ཏེ་སྲིད་འཛིན་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ལས་ཁུངས་ཀྱི་ཁ་ཐུག་ལས་འབད་རུང་ད་འདི་ཚུ་ཏེ་ང་བཅས་ར་རྫོང་གཞིས་དང་ལྷ་ཁང་དགོན་སྡེ་ཁག་ལས་ཕར་ཏེ་ང་བཅས་ར་རྟེན་གསུམ་གསརཔ་བཞེངས་དགོཔ་འདུག། དེ་འདི་གིས་མ་དོ་ང་བཅས་ར་འདི་ནང་ལས་ཕར་ཏེ་ཞལ་འདེབས་དང་ཞབས་ཏོག་ཨ་ནི་བཟུམ་ཕུལ་མི་ཡོད་དེ་འབད་རུང་འདི་གི་ལམ་ལུགས་དང་སྒྲིག་གཞི་ག་དེ་སྦེ་ཡོད་ག། ད་ད་ལས་ཕར་ད་ད་ཅི་གི་འདི་ནང་ལུ་འདི་ཚུ་གྲོས་བསྡུར་འབད་ལགས། ད་ད་ལས་ཕར་གྱི་འདི་ནང་ལུ་ད་ང་བཅས་ར་ད་ནང་རྟེན་འདི་ཚུ་ད་འདི་མཇལ་ཁ་འདི་ཚུ་ཡང་ཏེ་གནངམ་ད་ལུ་གནང་ཆོག་མ་ཆོག་ག་དེ་སྦེ་ཡོད་ག། ཏེ་མཇལ་ཁ་འདི་ཚུ་དེ་སྦེ་གནངམ་འདྲཝ་ཅིག་འབད་བ་ཅིན་འདི་ཚུ་ཏེ་གནང་བ་ག་དེ་སྦེ་ཞུ་དགོ་ག། ཏེ་འདི་གིས་མ་དོ་ཏེ་གཞན་དང་གཞན་ཡང་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་འདི་ང་བཅས་ར་ལྷ་ཁང་དགོན་སྡེ་ནང་ལས་ཕར་ད་ནང་རྟེན་འདི་ཚུ་གསར་བཞེངས་གནང་དགོཔ་འདྲཝ་ཅིག་འབད་བ་ཅིན་ཏེ་གསར་བཞེངས་གནང་ཐངས་ཀྱི་ལམ་ལུགས་ག་དེ་སྦེ་ཡོད་ག། ཨ་ནི་ཚུ་གཞི་བཞག་སྟེ་གིས་སྦེ་ཏེ་ང་བཅས་གྲོས་བསྡུར་ལོག་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ངེ་གི་སྐུ་མགྲོན་འདི་ཚུ་ང་ལོགས་སུ་སྦེ་ངོ་སྤྲོད་ཞུ་དགོཔ་མིན་ནུག་ལགས། ད་ད་ཅི་ལས་ངོ་སྤྲོད་ཞུ་ཚར་ཡི། དེ་འབདཝ་ལས་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་བར་སྦེ་ཕྲང་ཕྲང་ས་ར་ང་བཅས་ཏེ་ལས་རིམ་འདི་ཕུལ་ད་གེ་ཟེར་ཞུ་ནི། ལགས་སོ། ད་ལོག་སྟེ་ར་ནཱ་སློབ་དཔོན་དཀོན་མཆོག་ལས་སྦེ་འགོ་བཙུགས་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ད་རེས་ནངས་པ་ད་རང་གི་སྒེར་གྱི་འབད་རུང་འདྲ། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདྲ། ད་ནང་རྟེན་དང་འདི་ཚུ་མང་རབས་ཅིག་འདུག་ལགས། ད་ང་བཅས་ཧེ་མ་ལས་མཇལ་ར་མ་མཇལ་བའི་ནང་རྟེན་འདི་ཚུ་ཡང་ད་ད་རེས་ནངས་པ་ག་དེམ་ཅིག་མཇལ་ཐོབ་པས། ད་ནང་རྟེན་མཇལ་བའི་ནང་ལས་ད་ང་ལ་ལུ་ཅིག་ང་བཅས་ར་གིས་དངོས་སུ་སྦེ་མཇལ་ཐོབ་པས། ལ་ལུ་ཅིག་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་ད་ང་བཅས་ད་རྒྱང་མཐོང་དང་དེ་ལས་མོ་བཱའིལ་ཕོན་འདི་ཚུ་ནང་ལས་ཕར་ག་དེམ་ཅིག་མཇལ་ནི་གི་གོ་སྐབས་འདུག་ལགས། ཨ་ནི་ཚུ་ཡང་ག་དེ་སྦེ་ད་འདི་གི་འབད་ཆོག་མ་ཆོག་གི་ལམ་ལུགས་ཅིག་ད་ང་བཅས་ར་གྲྭ་ཚང་གི་ཁ་ཐུག་ལས་འབད་རུང་འདྲ། སྲོལ་འཛིན་གྱི་ཁ་ཐུག་ལས་འབད་རུང་འདྲ། ལམ་ལུགས་ཅིག་ག་དེ་སྦེ་ཡོད་ག། དང་པ་ར་ནཱ་སློབ་དཔོན་དཀོན་མཆོག་གིས་ཅིག་གསུངས། དེ་ལས་འདི་བཟུམ་སྦེ་ད་ང་བཅས་སྲོལ་འཛིན་འགོ་དཔོན་དང་གཅིག་ཁར་ཡང་ཏེ་ཚར་གཅིག་འདི་ཞུ་དོགས་སེལ་ཅིག་ཞུ་ད་གེ་ཟེར་ཞུ་ནི་ལགས། ཧེ་མ་སློབ་དཔོན་དཀོན་མཆོག་ཁ་ཐུག་ལས་ཅིག་ལགས། ལགས་སོ་ལགས། ཏེ་ནཱ་གིས་གསུངས་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་བྱིན་རླབས་ཅན་གྱི་ནང་རྟེན་རྫོང་གཞིས་དང་ལྷ་ཁང་དགོན་སྡེ་འདི་ཚུ་ནང་ལས་ཕར་ད་རུང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ཏེ་གནམ་མེད་ས་མེད་ཐུགས་སྨོན་གནང་སྟེ་བྱིན་གྱིས་བརླབས་བཞག་མི་གི་ནང་རྟེན་འདི་ཚུ་ང་བཅས་ཀྱིས་ཏེ་དུས་དང་དུས་སུ་ལུ་དུས་ཆེན་གྱི་སྐབས་ལུ་ཏེ་མཇལ་ཁ་གནང་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་སྤུངས་ཐང་གྲྭ་ཚང་གི་བཟུམ་ཅིག་འབད་བ་ཅིན་ཏེ་ཟླཝ་བཞི་པའི་གི་ཚེས་15ལུ་ཚར་གཅིག་མཇལ་ཁ་གནང་ནི་ཡོད་ལགས། ནང་རྟེན་འདི་ཚུ། ཏེ་དྲུག་ཚེས་བཞི་ལུ་ཡང་གནང་ནི་ཡོད། ཏེ་ཨ་ནི་བཟུམ་སྦེ་དུས་ཆེན་གྱི་སྐབས་ལུ་གནང་ནི་གི་ལམ་ལུགས་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དགོན་སྡེ་ཁག་ལས་ཕར་འབད་རུང་ཏེ་ལ་ལུ་ཅིག་ནང་ལས་ཕར་ཏེ་དུས་ཆེན་གྱི་སྐབས་ལུ་ནང་རྟེན་འདི་ཚུ་ཨ་ནི་བཟུམ་སྦེ་ར་མཇལ་ཁ་གནང་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནི་འདི་ད་ང་བཅས་ཀྱིས་ཕྲང་ཕྲང་ས་ར་ཏེ་ནངས་པ་ཏེ་མཇལ་ཁ་བཏང་ནི་ཟེར་བ་ཅིན་ད་རིས་འགྱོ་སྦེ་ཏེ་དྲོ་པ་ཕར་ལས་སྐུ་མདུན་ཞུ་སྦེ་དེ་འཕྲོ་ལས་ར་མཇལ་ཁ་གནང་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཏེ་ནངས་པ་གནངས་ཚེ་གི་ཚེས་15ལུ་ནང་རྟེན་ཁག་དག་པ་ཅིག་མཇལ་ཁ་བཏང་ནི་ཨིན་པ་ཅིན་ཏེ་ད་རིས་ལས་ར་ང་བཅས་ཀྱིས་ཏེ་ལས་རིམ་བཟོ། ཏེ་དུས་ཅི་གི་དུས་ཆེན་ལྔ་འཛོམས་འདི་ནང་ལུ་ང་བཅས་ཀྱིས་ད་ནང་རྟེན་ཨ་ནི་དང་ཨ་ནི་ཅིག་གྱངས་ཁ་ཡང་ཅིན་དགུ་ཡང་ཅིན་བདུན་ཡང་ཅིན་བརྒྱད་ཨེམ་ཅིག་མཇལ་ཁ་བཏང་ནི་ཟེར་ང་བཅས་ཀྱིས་ཐོ་བཟོ། དེ་ལས་ཕར་ང་བཅས་ར་སློབ་དཔོན་ལྷན་ཚོགས་ནང་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། ཏེ་ཕར་ལས་གནང་བ་ཞུ་སྦེ་ཏེ་ཕར་ང་བཅས་ནཱ་ལས་ཕར་གནང་བ་འདི་ཕར་ཞུ་ནི་གི་ཞུ་ཡིག་འདི་ཕར་ཕུལ་སྦེ་ཏེ་སློབ་དཔོན་འདི་ཚུ་གིས་གཟིགསཝ་མས་ལགས། ད་ནང་རྟེན་ད་ཨ་ནི་འདི་འབད་བ་ཅིན་མཇལ་ཁ་བཏང་མི་ཆོག་ཟེར། ད་ཨ་ནི་ལས་བརྒལ་ཏེ་ཕུལ་བ་ཅིན་ད་ཨ་ནི་ལས་ཡང་ཅིན་གཅིག་གཉིས་ཅིག་བཏོག་དགོ་ལགས། ད་ཨ་ནི་འདི་ཚུ་འདི་རུང་མ་པ་ལས་མཇལ་ཁ་བཏང་མི་ཆོག། ཏེ་ཨ་ནི་འདི་གཞན་འདི་ཚུ་བཏང་ཟེར། ཏེ་ཕར་བཀའ་སློབ་དང་འཁྲིལ་ཏེ་གིས་སྦེ་ད་ཨ་ནི་བཟུམ་སྦེ་ར་མཇལ་ཁ་བཏང་ནི་ཡོད་ཟེར་ཞུ་ནི་ཨིན་ལགས། ཏེ་མཇལ་ཁ་བཏང་མི་སྐབས་ལུ་ཡང་ད་ང་བཅས་ཀྱིས་དེ་ནང་ལུ་རྒྱབ་སྐྱོར་འདི་ཁྲིམས་སྲུང་ལས་ད་འཚོལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་རྫོང་ནང་བཟུམ་ཅིག་འབད་བ་ཅིན་ཡར་གྱི་རུ་སྲུང་རྒྱབ་ཁྲིམས་སྲུང་འགག་པ་ལུ་ཞུ་འབད་ཞིནམ་ལས་ཏེ་ཁོང་གིས་དེ་ནང་ལུ་འགྲུལ་གཡོག་རྒྱུག་མི་ཌིའུ་ཊི་འདི་ཚུ་བཏང་འབད་ཞིནམ་ལས་ཏེ་ནང་རྟེན་འདི་ཚུ་པར་བཏབ་མ་ཆོག་པའི་བརྡ་བྱང་འདི་ཚུ་བཀལ། ཏེ་ཁོང་གིས་རུ་མི་སེར་འདི་ཚུ་གིས་མ་ཤེས་པར་ཏེ་འཕྲལ་འཕྲལ་ད་ནངས་པ་འདི་ད་ཡོངས་འབྲེལ་ཤུགས་ཆེ་ནི་འདི་གིས་སྨོ་ལགས། ཏེ་ག་ཅི་ར་འབད་རུང་ཕྲང་ཕྲང་ས་ར་ད་ག་ཏེ་ལས་མཇལ་ཚུགས་པས་ལགས། ཨ་ནི་འབད་འབད་ནི་འདི་གིས་ཨ་ནི་བཀག་ནི་གི་དོན་ལུ་ཏེ་རུང་ཁྲིམས་སྲུང་གི་འདི་ཚུ་གིས་རྒྱབ་སྐྱོར་མ་བཏུབ་པས་ན་ཏེ་ང་བཅས་རའི་ཁ་ཐུག་ལས་འབད་ཅི་རུང་ཏེ་ད་པར་བཏབ་མི་ཆོག་ཟེར། ཏེ་ཨ་ནི་བཟུམ་སྦེ་གོ་བ་བརྡ་སྤྲོད་འདི་འབད་འབད་སྒང་ལས་ཏེ་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ད་རྫོང་ཨ་ནི་དགོན་སྡེ་ཁག་གི་ནང་རྟེན་འདི་ཚུ་མཇལ་ཁ་གནང་རུང་ལམ་ལུགས་ཨ་ནི་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ཁོང་གིས་ད་ནངས་པ་གནངས་ཚེ་ད་ལྷ་བབས་དུས་མཆོད་སྒང་ལུ་ད་ནང་རྟེན་ཅིག་མཇལ་ཁ་བཏང་ནི་ང་བཅས་ཀྱི་དགོན་སྡེ་ཨ་ནཱ་གི་ཁྲམ་ནང་ཡོད་མི་གི་ནང་རྟེན་བྱིན་རླབས་ཅན་རྣམས་འདི་ད་མཇལ་ཁ་བཏང་ནི་ཨིན་ཟེར་འབད་བ་ཅིན་ཁོང་གིས་ང་བཅས་བསྟན་སྲུང་མི་སེར་ནང་ལུ་ཡི་གུ་ཅིག་ཕུལ་དགོ་ལགས། ཏེ་ནང་རྟེན་ནང་འདི་ང་བཅས་ཀྱི་གནད་དོན་ནང་ལས་བསྟུན་ཏེ་གིས་སྦེ་ཏེ་མཇལ་ཁ་བཏང་ནི་ཡོད་ཟེར། ཡང་ཅིན་ལོ་ལྟར་བཞིན་དུ་ཨ་ནི་སྦེ་མཇལ་ཁ་བཏང་སྲོལ་ཡོད་ཟེར། ད་ཨ་ནི་འབད་བ་ཅིན་ཏེ་ང་བཅས་ཀྱིས་སྦེ་ཏེ་ད་ཨ་ནི་ཁོང་གི་ཞུ་ཡིག་འདི་གི་གཞི་བཞག་སྟེ་གིས་སྦེ་ཏེ་ཕར་སློབ་དཔོན་ལྷན་ཚོགས་ནང་ལས་གནང་བ་ཞུ་སྟེ་གིས་སྦེ་ཏེ་ཡང་ཅིན་གནང་བ་གནང་ཡང་ཅིན་ཏེ་གནང་བ་མེན་ན་ལགས། ཏེ་ཨ་ནི་གནང་བ་ཞུ་དེ་ལས་ཨ་ནི་སྦེ་འབད་དགོ་མི་འདི་གཙོ་བོ་འདི་ང་བཅས་ཀྱི་ང་བཅས་ར་གི་ནང་རྟེན་འདི་ཚུ་སྲུང་སྐྱོབ་ཀྱི་དོན་ལུ་ཨིན་པས་ལགས། ཏེ་ཨ་ནི་འདི་མ་འོངས་ཡུན་བརྟན་སྦེ་བཞག་ནི་གི་དོན་ལུ་སྲུང་སྐྱོབ་ལུ་ད་ནངས་པ་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ལ་ལུ་ཅིག་གིས་དད་པ་སྐྱེས་ཏེ་སྦེ་རྟེན་མཇལ་འོང་མི་ལ་ལུ་ཅིག་གིས་ཏེ་ཐུགས་རྗེ་ཏེ་སོ་སོ་སྦེ་གནང་སྟེ་གིས་སྦེ་ཏེ་ལྟ་བ་སྦེ་ཏེ་སྟབས་བདེཝ་མ་བདེཝ་འབད་ནི་གི་གོ་སྐབས་འདི་གནམ་མེད་ས་མེད་འདུག་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་རྟེན་མཇལ་ཁ་བཏང་ནི་འདི་ལུ་གནམ་མེད་ས་མེད་ཨ་ནི་བཅའ་ཁྲིམས་ཀྱི་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ར་འཁོད་དེ་ཡོད། ཏེ་ཨ་ནི་དང་འཁྲིལ་ཏེ་ར་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། སློབ་དཔོན་སངས་རྒྱས་ལུ་ཨ་ནི་ཞུ་ཡི་གེ། ད་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལུ་འབད་བ་ཅིན་རུང་ཧིང་སངས་ས་འདུག་པ་ལགས། ལམ་ལུགས་འདི་ཚུ་ད་ག་དེ་སྦེ་ཨིན་ན། ད་ནང་རྟེན་ག་ཅི་ག་ཅི་མཇལ་ཁ་གནང་ནི་ཨིན་ན། འདི་གནང་བ་ག་ཏེ་ལས་ཞུ་དགོ་ག། གནང་བ་ཞུ་ཚར་ཞིནམ་ལས་ཏེ་ལོག་ད་ང་བཅས་གཞུང་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དོ་ག། ཨ་ནི་ཚུ་དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་སྒེར་གྱི་སྒེར་དབང་གི་ལྷ་ཁང་མ་ཧེ་བཟུམ་ཅིག་དེ་ལས་འདི་གིས་མ་གཏོགས་ལ་ལུ་ཅིག་ད་རུང་ཧེ་མ་ལས་ར་སྐུ་མཆོདཔ་འདི་ཚུ་གི་ཏེ་གཟིམ་ཅུང་དང་ཨ་ནི་ཚུ་ནང་ལས་ཕར་འབད་བ་ཅིན་རང་སོ་ནང་ན་གི་རང་གི་ཁྱིམ་ནང་གི་རྟེན་འདི་ཚུ་ཡང་རྩ་ཆེ་ཏོག་ཏོ་ལེགས་ཤོམ་འདུག་པ། ལ་ལུ་ཅིག་ཨ་ནི་ཚུ་ཡང་མཇལ་ཁ་གནང་ད་ཨ་ནི་བཟུམ་འདི་ཚུ་གི་ག་དེ་སྦེ་ཡོད་ལགས། ལམ་ལུགས་སྒྲིག་གཞི་ཅིག་འབད་ཆོག་མ་ཆོགཔ་དང་འདི་ཚུ་ཅིག་ལགས། ལགས་སོ་ལགས། ད་ད་ལྟོ་མ་པ་ནཱ་སློབ་དཔོན་དཀོན་མཆོག་གིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་ཨ་ནི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། འབྲུག་གི་གུར་ཆེན་12་གངས་ཅན་བཅའ་ཁྲིམས་2005་ཅན་མ་ནང་ལུ་ག་ར་ཁ་གསལ་སྦེ་བཀོད་དེ་ཡོད་པས་ལགས། ད་ང་བཅས་ནཱ་སྤུངས་ཐང་གྲྭ་ཚང་བཟུམ་སྦེ་ལགས། ད་གསོལ་ཐབ་ཕར་དང་ཚུར་བྱོནམ་ད་ལུ་སྐུ་འབག་ཨ་ནི་སྦེ་ཕར་དང་ཚུར་ཞུ་དོ་བཟུམ་སྦེ་ནང་རྟེན་འདི་ཚུ་ཞུ་དོ་བཟུམ་སྦེ་ཧེ་མ་ལས་ཨ་ནི་བཟུམ་གྱི་སྲོལ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ཕར་དང་ཚུར་ཞུ་སྦེ་མཇལ་ཁ་གནང་ཆོག་ཟེར་ཞུ་ནི་ལགས། དེ་མེན་མི་གི་ཧེ་མ་ལས་ར་ང་བཅས་ར་གི་དེ་ནང་ལུ་ཏེ་ད་རུང་རབ་ཏུ་གནས་ཏེ་སྦེ་བྱིན་གྱིས་བརླབས་ཞིནམ་ལས་སྦེ་ཏེ་ཕར་ལས་ཚུར་གདན་འདྲེན་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལྕོགས་གྲུབ་འདི་ཚུ་ཞུ། ལྕོགས་གྲུབ་ཞུཝ་ད་ལུ་ཏེ་བྱིན་རླབས་འདི་ཚུ་མར་ཉམས་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་མ་པ་ལས་ར་ཨ་ནི་བཟུམ་མ་ཧེ་མ་ལས་ར་མཇལ་ཁ་གནང་སྲོལ་གྱི་མེདཔ་འདྲཝ་ཅིག་འབད་བ་ཅིན་མཇལ་ཁ་གནང་མི་ཆོག་ཟེར་ར་དེ་སྦེ་ར་ཡོད་ཟེར་ཞུ་ནི་ལགས། དེ་ལས་གཉིས་པ་ཞུཝ་ད་ལུ་ད་ང་བཅས་ར་གི་རྫོང་གཞིས་དང་ལྷ་ཁང་དགོན་སྡེ་ལ་ལུ་ཅིག་ད་ནངས་པ་ཉམས་གསོ་ཞུ་མི་ལེ་ཤ་ཅིག་ར་འདུག་པ་ལགས། ཉམས་གསོ་ཞུཝ་ད་ལུ་ཧེ་མ་རྫོང་གཞིས་དང་ལྷ་ཁང་དགོན་སྡེ་འདི་ཚུ་ནང་ལུ་ཨ་ནི་ང་བཅས་ར་གི་ལྡེབས་རིས་གནམ་མེད་ས་མེད་རྩ་ཆེ་ཏོག་ཏོ་ལ་ལུ་ཅིག་གནམ་མེད་ས་མེད་ཨ་ནི་འདི་ནང་ལུ་བདུད་རྩི་འབབ་མི་ལྡེབས་རིས་ལེ་ཤ་ཅིག་ར་འདུག་པ་ལགས། ད་ཨ་ནི་བཟུམ་འབདཝ་ད་ལུ་ལ་ལུ་ཅིག་གིས་ལྷ་ཁང་འདི་ཉམས་གསོ་ཞུ་ནི་ཟེར་སླབ་ཅི་ཕྲང་ཕྲང་ར་ལྡེབས་རིས་འདི་ཁོང་ར་གིས་སྦེ་ག་ཐོབ་སྦེ་སྤོ་དོ་མས་ལགས། དེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ང་བཅས་ཀྱི་ནཱ་ཉམས་བཅོས་འབད་མི་མཁས་མཆོག་ལེ་ཤ་ཅིག་ར་ཡོད་ལགས། ད་ཨ་ནི་འདི་ཚུ་གིས་སྦེ་དང་པ་ར་ཁོང་ལྷ་ཁང་འདི་ཉམས་གསོ་ཞུ་ནི་ཨིནམ་འདྲཝ་ཅིག་འབད་བ་ཅིན་ཉམས་གསོ་མ་ཞུ་བའི་གི་སྔ་གོང་ལས་ར་ཨ་ནི་ལྡེབས་རིས་འདི་ཚུ་སྤོ་ནི་ཨིན་ཟེར་ང་བཅས་ནཱ་སྲོལ་འཛིན་ལས་ཁུངས་ནང་ལུ་ཞུ་བ་ཕུལ་སྦེ་ཏེ་སྲོལ་འཛིན་ལས་ཁུངས་ཀྱི་མཁས་མཆོག་འདི་ཚུ་ས་གོ་ནང་འགྱོ། ཏེ་ཁོང་གིས་སྦེ་ཁོང་ར་ཨ་ནི་ཁོང་མཁས་མཆོག་ཡོད་པས་ལགས། ཁོང་གིས་ལེགས་ཤོམ་སྦེ་དེ་ལས་ཡར་ལས་མར་སྤོཝ་ད་ལེགས་ཤོམ་སྦེ་སྤོ། ལེགས་ཤོམ་སྦེ་སྒྲིག་བཞག། ཏེ་ས་གོ་ཅིག་ནང་ལུ་ཏོག་ཏོ་སྦེ་བཞག། ཏེ་ནངས་པ་གནངས་ཚེ་ལྷ་ཁང་འདི་ཉམས་གསོ་ཞུ་ཚརཝ་ད་ཡང་དེ་ལས་ཁོང་གིས་སྦེ་ར་རོགས་བྱ་སྦེ། ཨ་ནི་འབད་བ་ཅིན་ལྡེབས་རིས་འདི་སྔར་ག་ཨིནམ་སྦེ་ར་ལེགས་ཤོམ་སྦེ་ར་འགྱོ་བཏུབ་པས་ལགས། དཔྱེ་འབད་བ་ཅིན་ད་ལྟོ་ང་བཅས་ཡར་རྟ་མགོ་རྫོང་ནང་གི་ཨ་ནི་ལྡེབས་རིས་འདི་ཚུ་ག་ར་ང་བཅས་ཀྱིས་ཡར་ལས་མར་ཞུ་སྟེ་ཨ་ནི་ལྡེབས་རིས་འདི་ཚུ་རེ་ཁ་ལུ་བཞག་བཞགཔ་མེན་མས་ལགས། ག་ར་གྱང་ཁ་ལུ་ཨིན་མས་ལགས། གྱང་དང་སྦྲགས་ཏེ་ར་ཨ་ནི་སྦེ་ང་བཅས་ར་ཁོང་མཁས་མཆོག་འདི་ཚུ་གིས་སྤོ་སྟེ་སྦེ་ད་ད་ལྟོ་ང་བཅས་མར་སྲོལ་འཛིན་ལས་ཁུངས་ནང་ལུ་ཏེ་ད་ད་ལྟོ་ཉམས་གསོ་འབད་འབད་ར་ཏེ་ཡར་རྟ་མགོ་རྫོང་ཉམས་གསོ་ནང་ལུ་མར་ལས་རིམ་པ་ཨ་ནི་སྦེ་ ཡང་ཨ་ནི་སྦེ་ཕུལ་དོ་ཞུ་ནི། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཨ་ནི་བཟུམ་གྱི་ཞབས་ཏོག་ང་བཅས་ར་གི་ད་ཁོང་ར་གིས་འབད་དཔ་འདྲཝ་ཅིག་འབད་བ་ཅིན་ཏེ་སྤོབས་ད་ཡང་ལེགས་ཤོམ་སྦེ་སྤོ་མ་ཤེས། ལོག་བྱ་བའི་སྒོ་ལས་ཏེ་ཧེ་མ་བཟུམ་སྦེ་བྱ་མི་ཚུགས་པས་ལགས། དེ་འབད་རུང་ལ་ལུ་ཅིག་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གནམ་མེད་ས་མེད་རྩ་ཆེ་ཏོག་ཏོ་ལ་ཅིག་གི་གསེར་རི་གསེར་རི་ཆ་ཁྱབ་ཨ་ནི་བཟུམ་ཙང་ཙང་འདུག་ལགས། ད་ཨ་ནི་ཚུ་འདི་ད་ང་བཅས་ར་ད་ལྟོ་ནཱ་ལུ་ཏེ་མི་མང་ལུ་ཏེ་ད་ཨ་ནི་བཟུམ་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཁོང་ར་གིས་མེན་པར་ང་བཅས་སྲོལ་འཛིན་ལས་ཁུངས་ལུ་ཞུ་བ་ཕུལ། སྲོལ་འཛིན་ལས་ཁུངས་ཀྱི་ཁྱད་ཆོས་འདི་ཚུ་ས་ཁོངས་ནང་འོང་ང་བཅས་ཀྱིས་ཞབས་ཏོག་དེ་སྦེ་ར་ཕུལ་དོ། ལ་ལུ་ཅིག་ཧེ་མ་ད་ལྟོ་ནཱ་ལས་སློབ་དཔོན་ཚང་གིས་གསུངས་དོ་བཟུམ་སྦེ་ཧེ་མ་ང་བཅས་གོངམ་དཔོན་གཡོག་འདི་ཚུ་གིས་ཕྱག་ཞུ་མི་འདི་ཚུ་གིས་ཡང་ལ་ལུ་ཅིག་རོགས་རྫོང་ནང་གི་བླམ་སློབ་དཔོན་སྦོམ་འདི་ཚུ་གི་གཟིམ་ཅུང་ཨ་ནི་ཚུ་ནང་ལས་ཕར་ལ་ལུ་ཅིག་རོགས་ཧེ་མ་ར་ཏེ་ནཱ་རོགས་ག་ཅི་ལོ་ལགས་ཏེ་མཁོ་ཆས་དཔོན་ཆས་འདི་ཚུ་གི་ཁྱིམ་ནང་ལུ་ཨ་ནི་བཟུམ་གྱི་སྐུ་རྟེན་ང་བཅས་རྫོང་གཞི་བ་ལྷག་པའི་གི་སྐུ་རྟེན་ལ་ལུ་ཅིག་རོགས་ཁོང་གི་ཁྱིམ་ནང་ཡོད། ཁོང་གི་མཆོད་ཁང་ནང་འདུག་ཟེར་ཞུ་ནི་ལགས། ཨ་ནི་ཚུ་འདི་ག་ར་ང་བཅས་ཀྱི་རྫོང་གཞི་ལྷ་ཁང་དགོན་སྡེ་སྒེར་གྱི་མཆོད་ཁང་ག་ཅི་ལོ་མི་སེར་གྱི་ལྷ་ཁང་ཅོག་འཐདཔ་ར་ཏེ་ཁོང་གི་འདི་ཚུ་ག་ར་ང་བཅས་ཀྱིས་ཐོ་བཀོད་འབད་དེ་ཡོད་ལགས། ཐོ་བཀོད་འབད་པར་བཏབ་སྦེ་ཏེ་ག་དེམ་ཅིག་སྦེ་ཁོང་གི་ཨ་ནི་མཆོད་ཁང་ནང་ལས་བླ་རྡོ་རེ་ཤོར་ཏེ་འབད་ས་ཅིག་རུང་ཕྲང་ཕྲང་ང་བཅས་ཀྱིས་ཨ་ནི་པར་འདི་ཏེ་ཁྲིམས་སྲུང་ལུ་སྤྲོད། ཁྲིམས་སྲུང་ཁ་ཐུག་ལས་སྦེ་ཏེ་ཨ་ནི་འཚོལ་ནི་གི་དོན་ལས་གནམ་མེད་ས་མེད་གོ་སྐབས་སྦོམ་ཡོད་ལགས། དེ་འབདཝ་ད་ལ་ལུ་ཅིག་གིས་ང་བཅས་ར་གི་མི་སེར་གྱིས་ང་བཅས་སྒེར་གྱི་མཆོད་ཁང་ནང་ལུ་ཁྲམ་རྐྱབ་ད་ལུ་ད་ཨ་ནི་ཁྲམ་རྐྱབ་པ་ཅིན་ཅ་ལ་འདི་གཞུང་གིས་འབག་ནི་མས་ཟེར་བའི་གི་ལ་ལུ་ཅིག་སེམས་ཁ་ལུ་དོགས་པ་ཨ་ནི་ཁྱབ་མས་ལགས། དེ་འབདཝ་ད་འདི་རྩ་དང་སྤུ་ལས་ར་མེན་ལགས། ཁྲམ་འདི་གཞུང་གིས་རྐྱབ་བཞག་འོང་། ཅ་ལ་འདི་ཁོང་ར་ག་ཨིན་པ་ར་ཁོང་རའི་ལག་པར་ར་སྡོད་འོང་ལགས། ད་ག་དེམ་ཅིག་སྦེ་ད་ཁོང་གི་ཕམ་གྱི་སྐྱེ་བགོ་བཤའ་ཅིག་ད་ནཱ་སློབ་དཔོན་ཚེ་དབང་གི་ཕམ་གྱི་ཕྱག་ལུ་ཅ་ལ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ཕམ་གྱིས་སྦེ་ད་ནཱ་སློབ་དཔོན་ཚེ་དབང་ཁྱོད་ར་ལུ་ད་བྱིན་ནི་ཟེར་སླབ་འདྲཝ་ཅིག་འབད་བ་ཅིན་ང་བཅས་ས་གི་ཁྲམ་སྤོ་སོ་འབད་དོ་བཟུམ་སྦེ་ར་ལགས། ད་ནཱ་ཕམ་གྱི་མཚན་ཐོ་ཁར་ཡོད་མི་འདི་ད་ནཱ་སློབ་དཔོན་ཁྱོད་ར་གི་མཚན་ཐོ་ཁ་ལུ་བཙུགས་སྦེ་ཨ་ནི་ཚུ་ཡང་ང་བཅས་ཀྱི་ལམ་ལུགས་ཨ་ནི་བཟུམ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱིར་བཏང་ང་བཅས་ཀྱི་གཞུང་གྲྭ་ཚང་གི་ཨ་ནི་ཅོག་འཐདཔ་སྦེ་ར་ཁོང་གི་ཁོང་ར་ནང་རྟེན་འདི་ཚུ་དེ་ཚུ་སྦེ་ག་ཐོབ་པའི་འདི་མ་པ་ལས་ར་མཇལ་ཁ་ཡང་གནང་ཐབས་མི་ཆོག། དེ་བཟུམ་སྦེ་ད་ཉམས་བཅོས་འབད་དགོ་དེ་འབད་ས་ཅིག་རུང་དེ་ལམ་ལུགས་དེ་ཏེ་ང་བཅས་ཀྱི་རྫོང་ཁག་རྒེད་འོག་བརྒྱུད་དེ་སྦེ་ཨ་ནི་ལྷ་ཁང་དེ་ཉམས་བཅོས་འབད་ནི་ཨིན་ཟེར་ད་ཨ་ནི་སྦེ། དེ་ལས་གཉིས་པ་སོངམ་ད་ལུ་ད་སྒེར་གྱི་ཁྱིམ་ནང་ལུ་ཅ་ལ་སྐུ་ལྔ་འདི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་སྐུ་འདི་ཚུ་ལྔ་འདི་ཚུ་ག་ར་ཁྲམ་རྐྱབ་པར་བཏབ་སྟེ་སྦེ་ད་ང་བཅས་ཁོང་གི་ང་བཅས་ས་གི་ཁྲམ་བཟུམ་སྦེ་ར་ཏེ་ཁོང་གི་ལག་པ་ལས་ང་བཅས་ཀྱིས་ཁྲམ་རེ་རེ་ང་བཅས་ཀྱིས་ཁོང་ལུ་ཕུལ་ནི་ཡོད་ལགས། ཏེ་ལྟག་ལས་ཕར་ལྷ་ཁང་གི་སྐུ་འདི་གི་པར་བཙུགས། དེ་ལས་ཨ་ནཱ་མར་སྐུ་འདི་གི་སྐོར་ལས་ག་ར་ཁ་གསལ་བཙུགས་ཏེ་སྦེ་ཏེ་ཁོང་གི་ལག་པར་ང་བཅས་ཀྱི་ས་གི་ཁྲམ་བཟུམ་སྦེ་ར་སྐུ་རྟེན་གྱི་ཁྲམ་ཡང་ཁོང་གི་ལག་པར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ཡོད། ལགས་ལགས་བཀའ་དྲིན་ཆེ། ལགས་སློབ་དཔོན་ཕུར་བུ་ཨ་ནི་ཞུ་ད་གེ་ལགས། ད་ང་བཅས་ད་རེས་རྟེན་དང་འདི་ཚུ་གི་ལོ་རྒྱུས་བདེན་པའི་འབདཝ་ད་ལ་ལུ་ཅིག་ཏེ་ང་བཅས་ར་གི་ཁྱིམ་ནང་ལས་ཕར་གྱི་ཅ་རྙིང་འདི་ཚུ་དང་འདི་ཚུ་མང་རབས་ཅིག་ཨ་ནི་སྦེ་འོང་འདུག། ཏེ་ཨི་གུ་ལ་ལུ་ཅིག་ཁྱིམ་ལ་ལུ་ཅིག་ནང་ལས་ཕར་ང་བཅས་ར་ཨ་ནི་བཟུམ་གྱི་ཅ་རྙིང་ཡོད་འབདཝ་ད་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཁྱིམ་ནང་ལས་ཕར་སྟབས་བདེཝ་མ་བདེཝ་གི་གནས་སྟངས་ཐོནམ་མས་ཟེར། གནོདཔ་མས་ལོ་ཟེར་ཕོགཔ་མས་ལོ་གདོནམ་མས་ལོ་ཟེར་ཏེ་གིས་སྦེ་ལོ་རྒྱུས་ལ་མེད་ལེ་ཤ་ཐོན་འདུག། ཨ་ནི་འབདཝ་ད་ཨ་ནི་ཚུ་ཏེ་ང་བཅས་ར་ལ་ལུ་ཅིག་ལྷ་ཁང་དགོན་སྡེ་ནང་ལས་ཕུལ། ལ་ལུ་ཅིག་གཞུང་གྲྭ་ཚང་ནང་ལས་ཕར་ཨ་ནི་བཟུམ་སྦེ་ཕུལ་བཏང་མི་འདུག། ཨ་ནི་འབདཝ་ད་འདི་ཚུ་ཅིག་ལམ་ལུགས་སྒྲིག་གཞི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ད་གྲྭ་ཚང་ཁ་ཐུག་ལས་འབད་རུང་འདྲ་སྲོལ་འཛིན་གྱི་ཁ་ཐུག་ལས་འབད་རུང་འདྲ་ད་ནཱ་གྲྭ་ཚང་དང་སྲོལ་འཛིན་གཉིས་ཆ་ར་ཕྱག་ལཱ་གནང་མི་ཅིག་ནཱ་ཨིན་མས། ག་དེ་སྦེ་ཡོད་ལགས། འདི་ཚུ་ཅིག་ཡང་འདི་ཚུ་བཞེས་དོ་ག་ལགས། ཨ་ནི་བཟུམ་ཕུལ་མི་ཡོད་པ་ཅིན་ལགས། ད་འདི་ཚུ་མ་པ་ངེ་གི་ཐད་ཁར་བསམ་ད་ལུ་ཏེ་ད་ང་བཅས་ར་མི་སེར་གྱིས་ཕུལ་མི་གི་ཏེ་དེ་ལས་ནི་ང་བཅས་ར་ལྷ་ཁང་དགོན་སྡེ་ནང་ར་ཕུལ་མི་འདི་ཚུ་ག་ར་ཏེ་ང་བཅས་ར་དད་པ་བསྐྱེད་དེ་གིས་ར་ཕུལཝ་ཨིན་པས་ལགས། ད་གསརཔ་འབད་རུང་འདྲ་རྙིངམ་འབད་རུང་འདྲ་ལགས། ཏེ་ད་ཨ་ནི་འདི་ཚུ་ཏེ་ང་བཅས་ར་ལྷ་ཁང་དགོན་སྡེ་ང་བཅས་ར་གཞུང་གྲྭ་ཚང་གིས་འབད་རུང་འདྲ་ཏེ་ང་བཅས་ཆོས་སྡེ་སོ་སོ་གིས་འབད་རུང་འདྲ་ཏེ་ཨ་ནི་ཕུལ་མི་གི་རིགས་འདི་ཚུ་ཏེ་གསརཔ་ཕུལ་རུང་རྙིངམ་ཕུལ་རུང་ཏེ་ང་བཅས་ར་ད་ལྟོ་ནཱ་ང་བཅས་ར་གཞུང་གྲྭ་ཚང་གིས་ཕུལ་བ་ཅིན་ང་བཅས་ར་གཞུང་གྲྭ་ཚང་གི་བསྟན་སྲུང་ཡིག་ཚང་ནང་ལས་སྦེ་ཁྲམ་རྐྱབ་སྟེ་གིས་སྦེ་ཏེ་ཁྲམ་ཁོང་རའི་གི་ལག་པར་ཀོ་པི་ཕུལ། ཏེ་དེ་ལས་གཅིག་ནཱ་ང་བཅས་ར་གྲྭ་ཚང་གི་ལག་པར་བཞག། ཏེ་གཅིག་ནཱ་རོགས་སྲོལ་འཛིན་ལས་ཁུངས་ནང་ཕུལ་སྦེ་ཨ་ནེ་སྦེ་ར་ཕུལ་བཅུག་དེས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ར་ཆོས་སྡེ་ཁ་ལས་ཕར་བཟུམ་ཅིག་འབད་རུང་རོགས་ཆོས་སྡེ་གི་ཁ་ཐུག་ལས་འབད་རུང་ཏེ་རོགས་ཕུལ་མི་འདི་ང་བཅས་ར་སྲོལ་འཛིན་གྱི་ཁ་ཐུག་ལས་སྦེ་བརྒྱུད་དེ་གིས་སྦེ་ཏེ་ཕུལ་ཆོག་མི་ཆོག་ཟེར་མི་འདི་རྩ་དང་པོ་ལས་མེན་པས་ལགས། ཕུལ་ཆོག་པས་ལགས། ཏེ་ཕུལ་ནི་འདི་ང་བཅས་ར་ད་རྩ་བ་ར་ང་བཅས་ར་གི་ནང་རྟེན་རྙིངམ་འདི་ཚུ་ཏེ་ང་བཅས་ར་རྒྱལ་ཁབ་ཀྱི་ཁྲིམས་དང་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་བདག་འཛིན་འཐབ་སྟེ་སྦེ་བཞག་ནི་གནམ་མེད་ས་མེད་ཁག་ཆེ་དྲགས་ཨིན་པས་ལགས། ཏེ་ཨ་ནི་གུ་གཞི་བཞག་སྟེ་སྦེ་ཕུལ་མ་ཆོགཔ་འདི་རྩ་དང་པོ་ལས་མེན་པས། ཏེ་ཕུལ་ཆོག་པས་ཟེར་ཞུ་ནི་ལགས། ཏེ་ཕུལ་སྦེ་ང་བཅས་ར་གིས་བཞེས་ཏེ་ཁྲམ་ཡང་ཕུལ་ཁྲམ་ཡང་རྐྱབ་སྦེ་ཨ་ནེ་སྦེ་ར་འབད་སྲོལ་འདུག་ཟེར་ཞུ་ནི་ལགས། ལགས། འདི་ད་ལགས་ད་ཁ་ཐུག་ལས་གསུང་ནི་ཡོད་པ་ཅིན་འདི་གུ། ལགས་སོ། ད་འདི་དང་རིགས་བསྒྲེས་ཏེ་ར་ཅིག་ཨ་ནི་དེ་སྦེ་ལགས། ད་ང་བཅས་ལ་ལུ་ཅིག་ང་བཅས་ར་ཁྱིམ་ནང་ལས་ཕར་དཔེ་ཆ་རྙིངམ་སྐུ་རྙིངམ་ཨ་ནི་བཟུམ་འདི་ཚུ་ལེ་ཤ་འོང་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་ལ་ལུ་ཅིག་གིས་ཏེ་སྐུ་འདི་ཚུ་ཡང་ཞལ་ཟས་དང་འདི་ཚུ་ཕུལ་ལོ། དེ་ལས་དཔེ་ཆ་འདི་ཚུ་འབད་རུང་ཨ་ཙི་ཙི་ད་ཏེ་ལེགས་ཤོམ་མིན་ནུག་ད་དེ་སྦེ་འོང་མས་ཟེར་ལོག་སྟེ་གིས་སྦེ་ཁ་སྐོང་སྒྲིག་ནི་ཡོད་རུང་སྒྲིག་ཚུགསཔ་འབད་ནི་དང་འདི་ཚུ་གི་ཨ་ནི་བཟུམ་འདི་ཚུ་ང་བཅས་ར་ད་དཔེ་ཆ་འདི་ཚུ་གསེར་བྲིསམ་ལོ་ཨ་ནི་བཟུམ་ལེ་ཤ་འོང་མས་པ་ལགས། ང་བཅས་ལ་ལུ་ཅིག་གིས་ཁྱིམ་ནང་ལས་ཕར་རྟེན་རྩ་ཆེ་ཏོག་ཏོ་ཨ་ནི་ཚུ་འབད་ཆོག་མ་ཆོག་ལམ་ལུགས་ག་དེ་སྦེ་ཡོད་ལགས། འདི་ཚུ་ཅིག་ང་བཅས་ཁྱིམ་ནང་ལས་ཕར་ཡང་འདི་ཚུ་ང་བཅས་ར་གཞུང་གི་དབང་ཡོད་ཀྱི་ལྷ་ཁང་དགོན་སྡེ་དང་དེ་ལས་དམངས་ཀྱི་ལྷ་ཁང་དང་འདི་ཚུ་བཟུམ་སྦེ་ར་ལམ་ལུགས་གཅིག་མཚུངས་སྦེ་ར་འདི་ཚུ་ཡང་དེ་སྦེ་ར་ལག་ལེན་འཐབ་དོ་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་སོ། ད་མ་པ་ད་ལྟོ་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ར་ཨིན་པས་ལགས། ད་རྩ་བ་ར་ང་བཅས་ཀྱིས་དཔེ་ཅིག་སྦེ་བཞག་སྟེ་སྦེ་ཞུ་བ་ཅིན་ན་ཧིང་གཞེས་ནིང་ང་བཅས་ར་ད་ལྟོ་ཁྲི་ཐོག་གི་བཞུགས་མི་སྐྱབས་རྗེ་རིན་པོ་ཆེ་གིས་ང་བཅས་ར་ཀུན་གསལ་ཕོ་བྲང་སྦེ་བཀའ་འགྱུར་གྱི་ལུང་ཅིག་གནང་ཡི་ལགས། བཀའ་འགྱུར་ལུང་གནང་བས། ཏེ་ཨ་ནི་སྐབས་སུ་ལུ་ང་བཅས་ར་བཀའ་འགྱུར་གསེར་བྲིསམ་ཏེ་དེ་ལས་ནི་ང་བཅས་ར་མི་དབང་ཞལ་བཞེས་དམ་པ་ང་བཅས་ར་འབྲུག་རྒྱལ་གསུམ་པ་གིས་ཏེ་ང་བཅས་ར་བཀའ་འགྱུར་གསེར་བྲིསམ་སྦེ་ར་བཞེངས་གནང་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཨ་ཙི་རེ་ཞུན་དག་འཐབ་མ་འཐབ་རེ་འགྱོ་མི་འདི་ཚུ་ང་བཅས་ཨ་ནི་སྐབས་སུ་ལུ་ཡར་ལུ་ཏེ་ང་བཅས་ར་རྟ་མགོ་ལས་ཀྱི་ཁོང་སློབ་དཔོན་དེ་ལས་མཁན་པོ་འདི་ཚུ་གིས་གཟིགས་སྦེ་ཞུན་དག་གནང་ཡི་ཟེར་ཞུ་ནི་ལགས། ཏེ་ཞུན་དག་ཨ་ཙི་རེ་གནམ་མེད་ས་མེད་ཅིག་འདུག་མིན་ནུག། ཨ་ཙི་རེ་ཡོད་མི་འདི་ཚུ་ག་ར་ཞུན་དག་གནང་སྦེ། ཨ་ནི་སྐབས་སུ་ལུ་ང་བཅས་ར་ནཱ་བར་པའི་ས་ལས་ཀྱི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་གསེར་བུམ་ཅིག་ཏེ་ཁོང་ར་སྒེར་གྱི་ཨིན་པས་ལགས། ལགས། ཏེ་སྒེར་གྱི་ཨ་ནི་ཡར་འབག་འོང་ཏེ་ཁོང་ར་ཉམས་གསོ་ཞུ་དགོ་པས་ཨ་ནི་འབད་དགོ་པས་ཟེར་སླབ་སྦེ་ཏེ་ཡར་འབད་ཡོད་གོ་ལས་ཏེ་ཡང་ང་བཅས་ཀྱིས་ཡར་བཞེས་ཏེ་དེ་ནི་ཡར་ཁོང་ར་གསེར་དང་ཨ་ནི་ཚུ་ཡང་ག་ར་ཁོང་ར་གིས་སྦེ་ཕུལ་སྦེ་ཉམས་གསོ་འབད་དགོ་པས་ཟེར་ཏེ་ཡོད་གོ་ལས་ཏེ་ཨ་ནཱ་ལུ་ཏེ་ང་བཅས་ར་ཨ་ནཱ་ལུ་ཨ་ནི་དཔེ་འདི་ཨ་ནཱ་བལྟ་བ་ཅིན་ཤེས་པས་ཟེར་ཞུ་ནི་ལགས། ཏེ་ཨ་ནཱ་ཁོང་གིས་ཧེ་མ་ཉམས་བཅོས་སྦེ་ཉམས་བཅོས་འབད་ནུག། ཉམས་གསོ་ཡང་ཞུ་ནུག། ཏེ་ཨ་ནི་འདི་ལེགས་ཤོམ་སྦེ་མ་པ་ལས་ར་ཁོང་ར་གིས་ཏེ་ཤོག་ཀུ་འབད་རུང་ག་ཐོབ་རྐྱབ། གསེར་འབད་རུང་ག་ཐོབ་ཨ་ནི་སྦེ་བྲིས་སྦེ་ལེགས་ཤོམ་སྦེ་ཏེ་མཇུག་འདི་བར་དོ་ཡར་སོང་ཟེར་ཞུ་ནི་ལགས། ཏེ་ཨ་ནཱ་ལས་ང་བཅས་ར་གི་གྲྭ་ཚང་གི་ནང་ལུ་སྦེ་དཀོན་མཆོག་རྟེན་གསུམ་གྱི་འོག་ལུ་སྦེ་ང་བཅས་ར་གྲྭ་ཚང་གི་ཐང་ཀ་ཉམས་གསོ་ཟེར་ཡོད་ལགས། ཏེ་ད་ལྟོ་ནཱ་ང་བཅས་ར་སྲིད་དོན་ལས་ཁུངས་ནང་ཡོད་དོ་བཟུམ་སྦེ་མ་གི་ལྡེབས་རིས་ཨ་ནི་ཚུ་ག་ར་ཉམས་གསོ་ཞུ་མི་གི་ཁོང་སྡེ་ཚན་ཅིག་ཡོད། ཏེ་ཁོང་གིས་སྦེ་ཏེ་ཨ་ནི་དང་པ་ར་ཨ་ནི་གསེར་བྲིསམ་གྱི་ཏེ་གདན་ཞུ་ཕར་འབད་འགྱོ་མི་འདི་ལེགས་ཤོམ་སྦེ་ཉམས་གསོ་ཞུ། ཏེ་ཨ་ནི་གུ་ཏེ་དེ་ལས་ཡི་གུ་འདི་ལེགས་ཤོམ་སྦེ་ཉམས་གསོ་ཞུ་སྦེ་ཏེ་ག་དེ་དྲག་དྲག་ཉམས་གསོ་ཞུ་ཕུལ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་རྩ་བ་ར་ད་བཅུད་དོན་དག་ངོ་མ་འདི་ར་ཏེ་ང་བཅས་ར་ཕུལ་ཆོགཔ་མ་ཆོགཔ་འབད་ཆོགཔ་མ་ཆོགཔ་གི་ལམ་ལུགས་འདི་ཏེ་ད་ང་བཅས་ར་གི་ད་ཅི་ང་བཅས་ར་གོང་ལུ་ཞུ་དོ་བཟུམ་སྦེ་ང་བཅས་ར་མི་སེར་གྱིས་དད་པ་བསྐྱེད་དེ་གིས་སྦེ་ཕུལ་མི་འདི་ཏེ་ང་བཅས་ར་སྐུ་གསུང་ཐུགས་འདི་ནང་ལུ་ཏེ་ད་ང་བཅས་ར་སྐུ་གསུང་རྟེན་གྱི་རྟེན་འདི་ལུ་ཏེ་ང་བཅས་ར་ག་ར་གིས་ཏེ་རང་གི་རྟེན་སྦེ་ཕྱག་འཚལ་གྱི་ཡུལ་འདི་ལུ་རང་ལུ་བསོད་ནམས་ཀྱི་ཚོགས་བསགས་པའི་གི་གཞི་སྦེ་ཏེ་ཕུལཝ་ཨིན་པས་ལགས། ཏེ་ཨ་ནི་ཕུལ་ནི་འདི་ལུ་ང་བཅས་ཁ་ཐུག་ལས་མི་ཆོག་ཟེར་མེན་པར་བཞིན་དུ་ཕུལ་མི་གི་འདི་ཏེ་ཕར་ལེགས་ཤོམ་ཅིག་སྦེ་མཇུག་འདི་བར་དོ་མ་འགྱོ་བར་ཡར་གྱི་ང་བཅས་ར་ཕུལ་མི་འདི་ལུ་ཕན་ཐོགསཔ་ཅིག་སྦེ་ཏེ་ལམ་ལུགས་ཡོད་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་ང་ཡར་འཛུལ་སྦེ་ང་གི་སྲོལ་འཛིན་ནང་གི་ལམ་ལུགས་ལྟར་རུང་འདྲ་ང་བཅས་ར་གཞུང་གྲྭ་ཚང་ནང་གི་ཡོད་མི་གི་ལམ་ལུགས་འབད་རུང་འདྲ་རྩ་བ་ར་ང་བཅས་ར་ཡོད་མི་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་འབད་མི་འདི་ཕར་ང་བཅས་ར་གོ་ཆོདཔ་ཅིག་སྦེ་འབད་ནི་གི་དོན་ལས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་སྒེར་གྱི་འདི་ཚུ་བཟུམ་ཅིག་འབད་རུང་ཏེ་ཁོང་ར་གིས་ཕུལ་ཐོན་པ་ཅིན་ཏེ་འདི་ཕུལ་ནི་དེ་ལས་འདི་ནང་ལུ་ཉམས་བཅོས་འབད་ནི་ཏེ་ཨ་ནི་ཚུ་ག་དེ་དྲག་དྲག་ཏེ་ང་བཅས་གྲྭ་ཚང་དང་སྲོལ་འཛིན་གྱི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་ར་ཏེ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སློབ་དཔོན་ཁྱོད་ར་ཅིག་ཨ་ནི་ཞུ་ད་གེ་ལགས། ད་ལྟོ་ནཱ་ང་བཅས་སློབ་ཕྲུག་གིས་གསུངས་དོ་བཟུམ་ཨིན་པས། ད་ང་བཅས་ར་སྒེར་གྱི་ཁ་ཐུག་ལས་ཀྱི་ཨ་ནི་བཟུམ་ཉམས་གསོ་དང་འདི་ཚུ་འབད་ནི་དེ་ལས་གཞན་དང་གཞན་ཡང་རྒྱབ་སྐྱོར་དང་འདི་ཚུ་ང་བཅས་གྲྭ་ཚང་ལུ་ཞུ་སྟེ་འབད་བ་ཅིན་ད་འདི་ཚུ་ཅིག་རྒྱབ་སྐྱོར་འདི་ཚུ་ག་དེ་སྦེ་གནང་ཆོག་མ་ཆོག་ཅིག་ག་དེ་སྦེ་ཏེ་གྲ་སྒྲིག་ཅིག་ག་དེ་སྦེ་ཡོད་ག། ཏེ་ག་གིས་ར་ཏེ་རྒྱབ་སྐྱོར་ཞུ་དེ་ར་འབད་རུང་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་ཕུལ་དོ་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནི་ཉམས་གསོ་ཞུ་ནི་གི་ཐད་ཁར་ལུ་འདི་ད་ང་བཅས་ཀྱིས་འདི་ཉམས་གསོ་ཞུ་ནི་ཟེར་ཏེ་ཅ་ལ་འདི་སྐུ་གསུང་ཐུགས་རྟེན་ཐང་ཀ་དེ་ལས་ནི་ཧེ་མ་ལས་ཀྱི་གོས་རྙིང་གི་རིགས་ཏེ་ང་བཅས་ར་གི་ཨ་ནི་བཅའ་ཁྲིམས་ནང་ལུ་ཅ་རྙིང་འགངས་ཅན་ཟེར་ཏེ་དེ་ནང་ལུ་ཧེ་མ་ལས་ཀྱི་ཁྱད་དུ་འཕགས་པའི་གི་འགངས་ཅན་ཏེ་སྐུ་གསུང་ཐུགས་རྟེན་གྱི་མ་དོ་བར་ཏེ་མཆོད་རྫས་འདི་ཚུ་ནང་ལུ་ཡོད་ཟེར་ཞུ་ནི་ཨིན་ལགས། ཨ་ནི་གི་རིགས་འདི་ཚུ་ཉམས་གསོ་ཞུ་ནི་ཨིན་ཟེར་ཁོང་གིས་འདི་ཉམས་གསོ་ཞུ་དགོ་པས་ཟེར་འབད་བ་ཅིན་འདི་ཏེ་ང་བཅས་ཁ་ཐུག་ལས་འདི་རྒྱབ་སྐྱོར་ཕུལ་ཆོག་ཆོག་སྦེ་ར་ཡོད། ད་ལྟོ་ཚུན་ཚོད་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཕུལ་དགོ་པའི་གི་འདི་ཚུ་ཏེ་ང་བཅས་ར་གིས་འབད་ཚུགས་མི་འདི་ཚུ་ང་བཅས་གྲྭ་ཚང་གི་ཉམས་གསོ་སྡེ་ཚན་སོ་སོ་སྦེ་ར་ཡོད་ལགས། ཏེ་དེ་རུ་ང་བཅས་ར་རྒྱལ་ཡུམ་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་དབང་མོ་དབང་ཕྱུག་སྐལ་བཟང་ཆོས་སྒྲོན་དབང་ཕྱུག་སྨོ་ལགས། གིས་གཞི་བཙུགས་མཛད་གནང་སྦེ་ཏེ་ད་དེ་ནང་ལུ་ཏེ་ང་བཅས་ར་འབྲུག་རྒྱལ་བཞི་པ་དང་ ཏེ་འབྲུག་རྒྱལ་ལྔ་པ་ཡབ་སྲས་གཉིས་ཀྱི་ཞབས་ལས་ཏེ་ད་རྒྱབ་སྐྱོར་འདི་ཚུ་མ་ཐོབ་ཐོབ་སྦེ་གནང་སྦེ་ཏེ་ད་རེས་ང་བཅས་ཀྱིས་འདི་ནང་ལུ་ཉམས་གསོ་གི་གཙོ་འཛིན་སྦེ་ཏེ་ཡར་ལས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ནང་ལུ་ཁོང་ཉམས་གསོ་གི་མཁས་མཆོག་སྦེ་འབད་མི་ཁོང་དག་པ་ཅིག་ཡོད། ཏེ་ཁོང་གིས་ད་ལྟོ་ཚུན་ཚོད་ནང་འཁོད་ནང་ལུ་ད་མང་ཆེ་བ་ཅིག་ཉམས་གསོ་ཞུ་དགོ་མི་འདི་ཐང་ཀ་འདི་ཚུ་ཐོནམ་མས་ལགས། ཏེ་ང་བཅས་ར་ནཱ་འབྲུག་ལུ་འབད་བ་ཅིན་ཐང་ཀ་གི་རིགས་འདི་ཚུ་ཏེ་མང་ཤོས་ར་ཏེ་མི་ལོ་400 500 ཏེ་ལ་ལུ་ཅིག་མི་ལོ་300 200 ནང་ལས་ཡར་བཏབ་ཀྱི་མ་གཏོགས་ཅིག་ཏེ་མར་གྱི་དེ་ཚུ་མི་ཐོན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་ཏེ་ང་བཅས་ར་ནཱ་གི་ཐང་ཀ་དང་མཆོད་རྫས་ཀྱི་རིགས་འདི་ཚུ་ཏེ་ད་དུས་རྒྱུན་དུ་ང་བཅས་ར་སྐུ་མཆོད་འབུམ་སྡེ་བཏངམ་ད་ལག་ལེན་འཐབ་དགོ་པས་སྨོ་ལགས། ཁྲེ་ཁྲེ་ཡར་དཔྱང་དགོ་པས། ཁྲེ་ཁྲེ་ཏེ་ཞུ་མར་སྒྲོམ་ནང་བཙུགས་བཞག་དགོ་པས། ད་ནཱ་ལུ་ཉམས་ཆག་ཤོར་མི་འདི་ཚུ་ད་འདི་ཚུ་ཉམས་ཆག་ཤོར་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་སྐུ་རྟེན་ལྡེབས་རིས་དེ་ལས་ད་མཆོད་ཆས་ཀྱི་རིགས་འདི་ཚུ་ལུ་ང་བཅས་ཀྱིས་ཉམས་གསོ་ཞུ་དགོ་པས་ཟེར། ཏེ་ཁོང་གི་ཁ་ཐུག་ལས་རུང་ང་བཅས་ལུ་རྒྱབ་སྐྱོར་དགོ་པས་ཟེར་ཉམས་གསོ་ཞུ་དགོ་པས་ཟེར་མཐོང་བ་ཅིན་འདི་ཏེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ། ཏེ་ང་བཅས་ར་འབད་ཚུགས་མི་ཚུ་ང་བཅས་ར་གིས་ཉམས་གསོ་འབད་ཕུལ། ཏེ་ཡར་སྲོལ་འཛིན་དང་འབྲེལ་བ་འཐབ་རྒྱབ་སྐྱོར་ཡར་ལས་ཞུ་དགོ་མི་ཏེ་ཡོད་ལགས། ཏེ་ལྷ་ཁང་དགོན་སྡེ་ད་ཅི་ནཱ་སློབ་དཔོན་སངས་རྒྱས་ཀྱིས་གསུངས་དོ་བཟུམ་སྦེ་ལྷ་ཁང་དགོན་སྡེ་འདི་ཚུ་ཉམས་བཅོས་ཀྱི་སྐབས་ལུ་ཏེ་ལྡེབས་རིས་འདི་ཚུ་ཏེ་མང་ཆེ་བ་གིས་ཏེ་ད་ཅི་མ་གཞི་ཁ་གསལ་སྦེ་སློབ་དཔོན་སངས་རྒྱས་གསུངས་ཏེ་ཏེ་ལྷ་ཁང་འདི་ཉམས་གསོ་འབད་སྒང་ལས་དེ་ནང་གི་སྐུ་གསུང་ཐུགས་རྟེན་དང་ཅ་ལ་གི་རིགས་པུ་ར་གསརཔ་བཙུགས་དགོ་པས། ཐུགས་བཞེད་གནང་སྦེ་མཛད་མི་ཐོནམ་མས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་དེ་ནང་ལུ་ལྡེབས་རིས་འདི་ཚུ་བཟུམ་ཅིག་འབད་བ་ཅིན་ད་རུང་ཧེ་མ་ལས་ཀྱི་ལྡེབས་རིས་འདི་ཚུ་བྱིན་རླབས་ཅན་གནམ་མེད་ས་མེད་སྤུས་ཚད་མ་འདྲཝ་སྨོ་ལགས། ཏེ་དེ་ནང་ལུ་ཚོན་དང་ཨ་ནི་འདི་ཚུ་གི་ཁ་ཐུག་ལས་འབད་རུང་ཏེ་དང་ཕུ་གི་རུང་རྡོ་ཚོན་ལོ་རྡོ་ཚོན་ནང་ལུ་རིན་ཆེན་སྣ་ལྔ་འདི་ཚུ་མ་བཏུབ་བཏུབ་སྦེ་ར་བླུགས་ཏེ་སྦེ་བཞེངས་བཞེངས་མི་གི་ལྡེབས་རིས་གནམ་མེད་ས་མེད་ཁྱད་དུ་འཕགས་པ་འདུག་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ད་ལྡེབས་རིས་འདི་ཚུ་ཉམས་གསོ་འབདཝ་ད་ལུ་ལྡེབས་རིས་འདི་ཚུ་ཞུ་ལོ་ཉམས་གསོ་འབད་ཚརཝ་ད་ལྡེབས་རིས་འདི་ཚུ་ཉམས་གསོ་འབད་སྔར་ག་ཨིན་པས། ད་ཨ་ནི་བཟུམ་སྦེ་འབད་འབདཝ་གི་ལྷ་ཁང་ད་ལྟོ་ཉམས་གསོ་འབད་ཚར་མི་གི་ད་ཨ་ནི་བཟུམ་སྦེ་སྲོལ་འཛིན་དང་ཏེ་གྲྭ་ཚང་གི་ཁ་ཐུག་ལས་ཨ་ནི་བཟུམ་སྦེ་འབད་འབདཝ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ད་དཔེར་ན་བཟུམ་ཅིག་འབད་བ་ཅིན་དབང་འདུས་རྩེ་གི་ལྡེབས་རིས་འདི་ཚུ་ཡང་དེ་སྦེ་ར་ཡོད་ལགས། དེ་ལས་ཕ་ཇོ་སྡིངས་ཀྱི་འདི་ཚུ་ཡང་ཨ་ནི་སྦེ་ཡོད། ད་ཨ་ནི་འདི་ཚུ་སྦེ་བཟུམ་སྦེ་འབད་འབདཝ་འདི་ཚུ་མཇལ་བ་ཅིན་ཏེ་ད་ཨ་ནཱ་ལས་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། ཧེ་མ་གི་རྙིངམ་འདི་ཚུ་ལོག་ཉམས་བཅོས་འབད་ཚུགས་པ་ཅིན་ཏེ་བྱིན་ཆགས་ལྷོད་དང་ཏེ་བྱིན་རླབས་ཆེ་དྲགས་ག་དེམ་ཅིག་ཡོད་ག་ད་ཨ་ནཱ་མཇལ་བ་ཅིན་ཏེ་མཁྱེན་ཚུགས་པས་ཟེར་ཞུ་ནི་ཨིན་ལགས། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་ད་ཨ་ནི་འབདཝ་ད་སློབ་དཔོན་སངས་རྒྱས་ལུ་ང་གིས་དྲི་བ་མཇུག་ཅིག་ཞུ་གེ་ལགས། ད་ང་བཅས་ད་རེས་ཉམས་སྲུང་དང་འདི་ཚུ་འབད་ནི་དེ་ལས་འདི་ནང་དོན་གཉིས་ལས་གསར་བཞེངས་འདི་ཚུ་ཡང་ལེ་ཤ་ར་ཐོན་ནི་འདུག་པ་ལགས། ད་ང་བཅས་གཡུས་སྒོ་ནང་ལས་ཕར་དེ་ལས་ཏེ་ང་བཅས་ར་ད་ག་ཏེ་ར་ཨིན་རུང་རྫོང་ཁག་ཚུ་ནང་ལས་ཕར་འབད་རུང་ཨ་ནི་འབདཝ་ད་འདི་ཚུ་གིས་ང་བཅས་ར་གི་ད་ད་རེས་ནངས་པ་ད་ང་བཅས་སྐུ་འདི་ཚུ་ལ་ལུ་ཅིག་ང་བཅས་ར་ནཱ་སྦྱིན་སོགས་ཚུ་གིས་ར་བཞེངས་མས། ལ་ལུ་ཅིག་ཏེ་ཁྲོམ་ཁྲོམ་ས་ཏེ་རོགས་ཕྱི་རྒྱལ་ཁབ་ལས་བཏོན་འབག་འོང་སྟེ་གིས་སྦེ་ཨ་ནི་འབདཝ་ད་ཏེ་ང་བཅས་རྒྱ་གར་གྱི་ཁ་ཐུག་ལས་སྐུ་འདི་ཚུ་བཟོ་བཀོད་མ་འདྲཝ་ཅིག་དེ་ལས་མར་གཞན་མི་ཏེ་ད་བེང་ཀོག་དེ་ཚུ་ལུ་བཏོན་པ་ཅིན་འདི་སྐུ་གི་བཟོ་བཀོད་མ་འདྲཝ་ཅིག་དེ་ལས་བལ་པོ་ལས་ཚུར་བཏོན་པ་ཅིན་ཨ་ནི་བཟུམ་གྱི་རིགས་མ་འདྲཝ་ལེ་ཤ་ར་ཐོན་ནི་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ནཱ་ལུ་ག་དེ་སྦེ་ཡོད་ལགས། འདི་ཚུ་གི་ལམ་ལུགས་ཅིག་ག་ར་ད་ལམ་ལུགས་གཅིག་མཚུངས་སྦེ་ཡོདཔ་ཨིན་ན་ཡང་ཅིན་ག་བཟུམ་སྦེ་ཏེ་ནང་རྟེན་འདི་ཚུ་ག་བཟུམ་བཙུགས་རུང་བཙུགས་ཐག་ཆོད་སྦེ་འདི་ཚུ་ཡོད་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་སོ། ཏེ་ད་དེ་གི་ཐད་ཁར་ལུ་ཞུ་དོ་ཅིག་འབད་བ་ཅིན་ལགས། ད་ད་ནངས་པ་ད་དང་ཕུ་འབད་བ་ཅིན་ཏེ་ང་བཅས་ར་གི་སྦྱིན་སོགས་སྦེ་གནམ་མེད་ས་མེད་ཅིག་མིན་འདུག་ལགས། ཏེ་ཡོད་མི་འདི་ཚུ་ཡང་གནམ་མེད་ས་མེད་རོགས་མཁས་མཆོག་ཨིན་པས་ལགས། ཏེ་ད་རེས་ནངས་པ་ད་ང་བཅས་ར་རྒྱལ་ཁབ་ཀྱི་གནམ་ལངས་སྦེ་འབདཝ་ད་ལུ་ཏེ་དེ་ནང་ལུ་སྦྱིན་སོགས་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་འོང་མས་ལགས། ད་ཨ་ནི་འབདཝ་ད་ལུ་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལས་ལེ་ཤ་ཅིག་ར་བཞེངས་མི་མས་ལགས། ད་ཨ་ནི་ཚུ་ནང་ལུ་སྐུ་རྟེན་གསུང་རྟེན་འདི་ཚུ་ཡང་ལེ་ཤ་ཅིག་ར་ཕུལ་འབདཝ་ད་ལུ་ད་བཞེངས་མི་ལེ་ཤ་འབདཝ་ད་ལུ་ཏེ་ད་ཨ་ནི་སྤུས་ཚད་ཨ་ཙི་ཅིག་གནོདཔ་མས་ཟེར་ཞུ་ནི་ལགས། ཏེ་ལ་ལུ་ཅིག་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལུ་ཏེ་ད་ལྟོ་ང་བཅས་ད་ང་གིས་ལྷ་ཁང་གི་མིང་བཏོན་སྦེ་ནཱ་ཞུ་དགོཔ་མིན་འདུག་ལགས། ཏེ་ལ་ལུ་ཅིག་ང་བཅས་སྐུ་ལ་ལུ་ཅིག་ཨ་ནི་སྦེ་ཐིག་ཚད་དང་ལྡན་ཏོག་ཏོ་མེད་མཚན་ཉིད་དང་ལྡན་ཏོག་ཏོ་མེད་པ་ལས་བརྟེན་ཏེ་སྦེ་ང་བཅས་ཨ་ནི་སྐུ་རྟེན་འདི་ཏེ་ལྷ་ཁང་འདི་ནང་ལུ་མི་བཏུབ་པས་ཟེར་ང་བཅས་ཀྱིས་ཆ་མེད་བཏང་སྟེ་མི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཆ་གཅིག་ཁར་ལུ་ང་བཅས་རྫོང་ཁག་ཁལ་གཅིག་དེ་བཟུམ་སྦེ་དེ་ལས་ང་བཅས་ར་ད་ནངས་པ་སྐུ་བླུག་མི་སྐུ་བཟོ་མི་ག་ར་ལུ་ང་བཅས་ཀྱིས་ཁྱབ་བསྒྲགས་ཅིག་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཁྱབ་བསྒྲགས་འདི་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ནཱ་ལས་ཕར་ང་བཅས་ར་གི་ལྷ་ཁང་དང་རྫོང་གཞིས་ཁག་ཚུ་ནང་ལུ་སྐུ་རྟེན་འདི་ཚུ་བཞེངསམ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་ སྐུ་གསུང་ཐུགས་རྟེན་གྱི་རིགས་དང་སྐུ་ཅིག་ཨམ་ཅིག་མིན་འདུག་ལགས། ད་ཉམས་བཅོས་ཞུ་ནི་དང་ཨ་ནི་ཉམས་གསོ་འབད་ནི་གི་ཐད་ཁར་ལུ་འབད་བ་ཅིན་ཏེ་རང་རང་སོ་སོ་གིས་སྦེ་མ་འབད་བ་ཅིན་ད་ཏེ་གྲྭ་ཚང་གི་མངའ་འོག་ཡོད་པ་ཅིན་ཏེ་ང་བཅས་ར་གྲྭ་ཚང་གི་རྟེན་གསུམ་ད་སྤུངས་ཐིམ་གྲྭ་ཚང་རྐྱངམ་ཅིག་མིན་འདུག་ལགས། ཏེ་རབ་སྡེ་རེ་རེ་ནང་ལུ་རྟེན་གསུམ་གྱི་ལས་བྱེད་པ་རེ་རེ་ར་ཡོད་ལགས། ཨ་ནི་འདི་ཚུ་དང་འབྲེལ་བ་འཐབ་པ་ཅིན་ཏེ་ཁོང་གི་ལམ་ལུགས་དང་ལམ་སྟོན་འདི་ཚུ་ག་ཨིན་ཧིང་སངས་ས་སྦེ་ཕུལ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་སྒེར་གྱི་མི་སེར་གྱི་ཏེ་བླ་སྤྲུལ་དང་ཏེ་རང་རང་སོ་གི་སྒེར་དབང་འདི་ཚུ་ཨིན་པ་ཅིན་ཏེ་ད་སྲོལ་འཛིན་གྱི་ས་ནང་ཏེ་དེ་བཟུམ་སྦེ་རྫོང་ཁག་གི་རང་རང་སོ་སོའི་རྫོང་ཁག་ནང་སྲོལ་འཛིན་འགོ་དཔོན་འདི་ཚུ་དང་གཅིག་ཁར་ཁོང་ལས་རྒྱབ་སྐྱོར་ལེན་ཁོང་ལས་ལམ་སྟོན་འདི་ཚུ་ཞུ་འབད་བ་ཅིན་ཏེ་ཧིང་སངས་ས་སྦེ་ཏེ་དེ་ནང་ལས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་ཏེ་ཨ་ནི་བཟུམ་སྦེ་ར་ང་བཅས་ལུ་རྒྱབ་སྐྱོར་དེ་བཟུམ་སྦེ་ར་གནང་འོང་ཟེར་མནོ་བའི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གསུམ་བྱོན་ཏེ་གིས་སྦེ་ཏེ་ང་བཅས་ར་ད་རྟེན་གསུམ་དང་འདི་ཚུ་གི་ཏེ་ཉམས་བཅོས་འབད་ཐངས་དང་འདི་གི་སྒྲིག་གཞི་ལམ་ལུགས་འདི་ཚུ་སྐོར་ལས་ཏེ་མ་ཏོག་ཏོ་སྦེ་གསུངས་གནངམ་ལུ་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད་ལགས། ང་བཅས་ར་ཅ་ཉིན་གྱི་རིགས་འབད་རུང་འདྲ་ནང་རྟེན་གྱི་རིགས་ག་ཅི་ར་འབད་རུང་ད་འདི་ཚུ་ག་དེམ་ཅིག་རྩ་ཆེ་ཡོད་ན་ག་དེམ་ཅིག་ང་བཅས་ར་ལུ་དགོས་མཁོ་ཆེ་ཡོད་ན་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། ད་འདི་ག་དེམ་ཅིག་སྦེ་ཉམས་ཆག་ཤོར་སོངམ་འདྲཝ་ཅིག་འབད་བ་ཅིན་ད་འདི་ཚུ་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་གནངམ་ཨིན་ན་འདི་ཚུ་ནང་ང་བཅས་ད་རེས་ནཱ་བྱོན་མི་འགོ་དཔོན་ཚུ་གི་ཁ་ཐུག་ལས་མ་ཏོག་ཏོ་སྦེ་གསུངས་གནང་ད་ལགས། ག་ར་གིས་ཏེ་འདི་དང་འབྲེལ་ཏེ་གིས་སྦེ་ར་ཏེ་ང་བཅས་ཏེ་ད་ལས་ཕར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ར་ཏེ་དེ་སྦེ་མཛད་གནང་འོང་མནོ་བའི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འདྲ་བཤུས་དབང་ཆ་ཟེར་མི་འདི་རྩོམ་པ་པོ་གང་རུང་ཅིག་གིས་རིག་པ་གཡོ་སྐུལ་ཐོག་རྩོམ་རིག་དང་སྒྱུ་རྩལ་གྱི་ལཱ་མ་འདྲཝ་གསར་རྩོམ་འབད་ཡོད་མི་ལུ་ཁྲིམས་མཐུན་གྱི་དབང་ཆ་གནང་མི་འདི་ལུ་གོ་ནི་ཨིན། འདྲ་བཤུས་དབང་ཆ་ཐོབ་པའི་གི་ལཱ་རིགས་དཔེར་ན་ཀི་དེབ། དེབ་ཆུང་། རྩོམ་འབྲི། བློ་རིག་རིམ་ལུགས། མཉེན་ཆས་དང་འབྲེལ་བའི་གི་ལཱ། འཁྲབ་སྟོན་དང་འབྲེལ་བའི་གི་ལཱ། སྐུ་གཟུགས་རིག་པ་དང་འབྲེལ་བའི་གི་ལཱ། རི་མོ་དང་ཚོན་རིས་ཀྱི་ལཱ། མཐོང་ཐོས་དང་འབྲེལ་བའི་གི་ལཱ། པར་བཏབ་ཀྱི་ལཱ་ལ་སོགས་པ་ཚུ་ཨིན། རྩོམ་རིག་དང་སྒྱུ་རྩལ་གྱི་ལཱ་ཚུ་བཟོ་ཚར་བའི་གི་རྗེས་སུ་ཐོ་བཀོད་ལོགས་སུ་སྦེ་འབད་དགོཔ་མེད། འདྲ་བཤུས་དབང་ཆ་ལུ་དཔལ་འབྱོར་གྱི་དབང་ཆ་དང་སྤྱོད་བཟང་གི་དབང་ཆ་ཟེར་གཉིས་ཡོད། འདྲ་བཤུས་དབང་ཆ་འདི་རྩོམ་པ་པོའི་ཚེ་ཚད་ཅིག་དང་རྩོམ་པ་པོ་འདི་ཚེ་ལས་འདས་པའི་གི་ཤུལ་ལོ་ངོ་50་གི་རིང་ཐོབ། དེའི་ཤུལ་ལས་འདྲ་བཤུས་དབང་ཆ་འཛིན་པའི་གི་ལཱ་འདི་མི་མང་གི་མངའ་ཁོངས་ནང་ཚུདཔ་ཨིན། ལྷག་པར་དུ་འདྲ་བཤུས་དབང་ཆ་དང་གཅིག་ཁར་འབྲེལ་ཡོད་དབང་ཆ་ཟེར་འཁྲབ་སྟོན་གྱི་དབང་ཆ། སྒྲ་ཐག་བཟོ་སྐྲུན་གྱི་དབང་ཆ། རྒྱང་བསྒྲགས་ལས་སྡེའི་དབང་ཆ་ཟེར་དབྱེ་བ་གསུམ། གསར་ཐོན་དབང་ཆ་ཟེར་མི་འདི་མཐུན་རྐྱེན་གསརཔ་ཅིག་ཡང་ན་བྱ་རིམ་གང་རུང་ཅིག་འདི་གིས་ལཱ་འབད་ཐངས་གསརཔ་ཅིག་སྟོན་ནི་ཡང་ན་ཁྱད་རིག་གི་ཐབས་ཤེས་གསརཔ་ཅིག་སྟོན་ཐོག་དཀའ་ངལ་སེལ་ཚུགས་པའི་གསར་གཏོད་སྤྱོད་ཆོག་པའི་ཁྲིམས་མཐུན་དབང་ཆ་གནང་མི་འདི་ལུ་སླབ་ཨིན། གསར་གཏོད་དབང་ཆའི་ལམ་ལུགས་ལས་བརྟེན་གསར་གཏོད་ཚུ་ཉེན་སྲུང་འབད་དེ་མི་སྡེ་དཔལ་འབྱོར་གོང་འཕེལ་བཏང་ནི་ཨིན། དེ་ལས་མི་སྡེ་ལུ་ངེས་པར་མཁོ་བའི་བརྡ་དོན་ཚུ་སྤེལ་ཚུགསཔ་ཨིན། གསར་གཏོད་དབང་ཆ་འདི་ཞུ་ཡིག་ཕུལ་བའི་ཉིནམ་ལས་འགོ་བཙུགས་ལོ་ངོ་20་གི་རིང་ལུ་ཐོབ་ཨིན། གསར་གཏོད་དབང་ཆ་ལེན་ནིའི་དོན་ལུ་ཁྱད་ཆོས་ཚང་དགོཔ་ཚུ་ཡང་། གསར་གཏོད་འདི་གསར་བྱུང་ཅིག་དགོ། རིག་རྩལ་གྱི་རིམ་པ་དང་ལྡནམ་དགོ། དེ་ལས་བཟོ་གྲྭ་གི་གནས་ཚད་ནང་ལག་ལེན་འཐབ་བཏུབ་ཅིག་དགོཔ་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, welcome to BBS News. I'm Sonam Pem. Our top stories. The Royal Civil Service Commission increases retirement age for civil servants after two decades. As sand in Wangdue Phodrang runs out, supply shortage in western region expected from next month. And pedestrian terminal in Phuentsholing collects more than 30 million ngultrum from user fees. The Royal Civil Service Commission has increased the retirement age of all civil servants. The commission, in a notification last week, announced that the decision was made considering the increase in life expectancy to 70.2 years. The last revision of the superannuation age was made two decades ago. According to the Bhutan Civil Service Rules and Regulations 2018, the executives and specialist level civil servants had to retire from service at the age of 60. Professional and management level civil servants at 58 years, civil servants falling under the category of SS4 to SS1 at 58 years, S5 to S1 and operational category at 56 years. However, with the amendment, the executives and specialist category civil servants can retire at 63, an increase of 3 years. While the civil servants in professional and management category can retire at 60, which is an increase of 2 years. Similarly, the retirement age for SS4 to SS1, S5 to S1, and operational category has been increased by a year. The decision to increase the retirement age of civil servants was made during the 179th Commission meeting. Kinzang Lhaden, BBS News. In line with the national priorities to transform education in the country, the Ministry of Education and Skills Development partnered with UNESCO Mahatma Gandhi Institute of Education for Peace and Sustainable Development to implement digital teacher course last year. Since then, more than 5,000 teachers have undergone the course across the country so far. Unlike the chalk and talk method of teaching, the digital teacher course helps teachers create relevant, authentic and engaging learning experiences using digital technology. The Rinchen Kunphen Primary School in Thimphu started using digital tools such as flipped classroom and Mentimeter to teach the students beginning this year. In the flipped classroom, students are required to study the contents before class, freeing class time for activities, interaction and discussion. Similarly, Mentimeter engages students using multiple choice questions, quizzes and more. Teachers say the use of digital tools has also helped them keep the students engaged during holidays. Flipped classroom is a 21st century pedagogy whereby students tend to learn through online rather than in the classroom. Students take more interest in flipped classroom rather than in traditional teaching. ཕི་ལིབ་ཀི་ལཱསི་ཟེར་མི་འདི་ར་ནི་ལྷབ་སྦྱང་འདི་སློབ་ཁང་གི་ནང་ཟེར་ན་ཙམ་ཅིག་མེན་པར་ཏེ། The flipped class is not just a classroom learning. During holidays, instead of keeping the students free and wasting their time, it engages them meaningfully. When we have other programs in the school, such as rituals, students are assigned homework through the flipped classroom. སོ་སོ་འདི་ཚུ་ཡོདཔ་ད་ལུ་ཏེ་སློབ་ཕྲུག་འདི་ཚུ་ལུ་ཨ་ནི་ཕི་ལིབ་ཀི་ལཱསི་གི་ཐོག་ལས་སྦེ་སྦྱོང་ལ་འདི་ཚུ་སྤྲོད་དོ་བ་ལགས། Similarly, parents say integrating digital learning in classrooms is a fun way of engaging students. I think it's very useful for our kids, particularly, like, these days our kids are just browsing the gadgets without, for another purposes. So I think when the teacher sends the links about the particular topic from the school, we are bound to give the cell phone or whatever to the kids. So they are using for the better purpose, for good purpose. However, according to the school, network connectivity and high data charges are hampering the swift implementation of digitalization. Not so many parents have come across these challenges, but there are also few parents, of course. So for those parents, we are looking into the possibilities la, to explore how best we can cope up with the challenges. So for those who cannot cope up with this mobile connectivity at home, those who desperately need our support, we are exploring to give them support from the school, well, Wi-Fi support la. Meanwhile, according to the Education and Skills Development Ministry, training teachers through the Digital Teacher course will upskill teachers in using digital technologies to create better learning experiences. This is the age of ICT, and we hope that our children will, you know, like this type of teaching, no way, because our children are so used to with using the mobiles and using the, you know, laptops. So if teachers use this in the classroom, teaching becomes more interesting. The ministry expects to train all the remaining teachers by the 15th of next month. The course takes about 5 weeks to complete, and teachers are provided with a certificate on completion. Since its launch in 2020, the Digital Teacher course has over 12,000 alumni in more than 25 countries. For Sonam Eden, Sonam Pem for BBS News. If you are constructing a house at the moment, we have bad news for you. The Natural Resources Development Corporation's sand stockyard in Wangdue Phodrang, which supplies sand to the western region, might run out of sand in a few weeks. The NRDCL officials say even the sand deposits in Punatsangchhu are low, and this might lead to a drastic decrease in sand supply from Wangdue Phodrang starting mid of next month. The sand stockyard at Tsoekorna village carries a deserted look. Usually, almost 200 truckloads of sand is supplied from Wangdue Phodrang daily. Tsoekorna stockyard is running out of sand. According to the NRDCL's Shar branch office, it has stopped dredging sand from the Punatsangchhu in Tsoekorna. The branch office also stopped taking online sand orders. ཏེ་ན་ཧིང་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་འདི་གནམ་མེད་ས་མེད་མ་ཆག་པ་ལགས། There is no sand in the river this time, as there was no flood last year. So it is true that we have low sand production. We are thinking that sand in our stockyard will last only up to the mid of next month. ཨ་ནེམ་ཅིག་ཚུན་ཚོད་ལུ་འཐུས་ཚུགས་ཟེར་མནོཝ་མས་ལགས། The office supplies three types of sand, one directly from the river, another from the stockyard, and the third from the dredging sites. Sand is supplied from dredging sites only after sand at the stockyard is exhausted. We will not be able to supply more than 60 to 70 truckloads of sand from next month onwards. With the next best option to get sand for the western region being Phuentsholing and Kalikhola in Dagana, truckers who ferry sand say sand prices in the market will increase drastically. One sand extraction site is in Phuentsholing and it takes at least 3 days to reach one truckload of sand to Thimphu. Accordingly, the transportation charges will increase since expenses will increase. Therefore, everybody is facing problem when consumers question the NRDCL about increased transportation charges. It is just in the fourth month and there is a sand shortage. Later, for a truckload of sand, we would have to charge almost 29,000 ngultrum per truckload, because we normally charge that much when we transport it from Phuentsholing and Kalikhola. Concerns have also been raised about increased sand trade in the black market. The Natural Resources Development Corporation has six sand dredging machines at the Punatsangchhu site below Rinchengang village. The branch office will deploy a further two machines at the site soon. For Changa Dorji in Wangdue Phodrang, Kinzang Lhaden, BBS News. Leaseholders in Chamkhar town say they are not ready to vacate the old Chamkhar town and relocate their businesses to the new local area plans or LAPs. They claim that basic amenities and infrastructure are not ready in the new town planning areas yet. Moreover, with land prices skyrocketing after the relocation announcement was made last year, they say buying plots in the three LAPs has become impractical. With a little over 4 months left for their lease term to expire, the leaseholders in Chamkhar town said that there are no proper sewerage and drainage network in the three local area plans for them to relocate. They say internal roads are also not ready. ད་ང་བཅས་ཀྱི་ལེབ་གསུམ་འདི་ཏེ་གྲ་སྒྲིག་ག་ནི་ཡང་མ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕར་དུས་མཚམས་ད་ལུ་ཏེ་སྤོ་ས་གི་ས་གོ་ཅིག་ག་ནི་ཡང་མེད། Since the three LAPs are not ready for us to move, there is no place we can move after our lease expires. We fully support the relocation. However, when we visit the LAPs, there are no basic amenities that we need. There is no water supply, electricity, and houses for us to move in. ཏེ་ཁྲོམ་ས་འདི་དགོཔ་གི་ཁྱིམ་སྡོད་ས་འདི་ཁྱིམ་དགོ་ནི་མས། ཏེ་ཁྱིམ་འདི་ཚུ་ད་ལྟོ་གྲ་སྒྲིག་མ་པ་ར་མ་འགྱོ། He said that a lease term extension until the local area plans are fully readied for them to move would benefit them. After the district administration announced that the lease term for the residents won't be extended further in March last year, land prices in the three local area plans shot up drastically. Residents say they cannot afford to buy their own plots to establish businesses in the new town planning areas. ད་ཆ་ང་ནཱ་སྤོ་སྤོ་ཟེར་ཁོང་གིས་གསུངས་པ་ཅིན་ང་བཅས་སྤོ་ཆོག་ཆོག་ར་ཨིན་ལགས། ང་བཅས་པུ་ར་གྲ་སྒྲིག་འབད། We are ever ready to move if they allowed us plots in the three local area plans. The land prices have increased so much after people heard about the relocation. In Dekiling, it has reached to around 380,000 ngultrum per decimal, and in New Chamkhar, it costs around 350,000 ngultrum per decimal. There are no leaseholders in Chamkhar town who can afford it. ཨ་ནི་བཟུམ་ནང་ལྷོད་ནུག་ལགས། ཏེ་ཨ་ནི་བཟུམ་ས་ཉོ་ཚུགས་མི་ག་ཡང་མེད་ལགས། ད་ལྟོ་ནཱ་གི་བ་ཛར་གྱི་མི་འདི་ཚུ་འདི་ལགས། Moreover, they are worried that their businesses would be affected further if they relocate to other areas. They say their businesses are already hampered by the loss of customers due to people emigrating to Australia and the opening of the Nanga-Ura bypass. ཚོང་ཉོ་མི་ར་མི་འོང་མི་ལགས། ང་བཅས་གུ་རུབ་ནང་སྡོད་རུང་ད་ལེབ་གསུམ་ནང་ནས། We cannot sell our products even when we are all clustered in the current town. If we are distributed all over the local area plans, we would not be able to make even 500 to 600 ngultrum a day. I'm saddened and concerned that we will not be able to make a living. On the other hand, the district administration has proposed an additional budget of over 1 billion ngultrum to the cabinet to carry out remaining developmental works in the three local area plans. The administration has already spent around 275 million ngultrum to construct roads and footpaths and install street lights, among others. Moreover, 51 house construction approvals were given in the three local area plans. For now, it is not known which way the situation will go, but certainly time seems to be running out fast for the leaseholders. For Tashi Yangden in Bumthang, this is Kipchu for BBS News. Visiting Jela Dzong, a sacred site in Paro, has become much more accessible and convenient for visitors, thanks to a hard-working group of volunteers who constructed a road leading to the dzong. In the past, the journey to the holy site involved hours of walking over rugged terrain. Jela Dzong is located on a mountain between Paro and Thimphu. Every year, hundreds of visitors, including tourists, visit the site. People can visit Jela Dzong via Tshaluna in Thimphu or from Paro. While renovating the Jela Dzong in 2014, a construction company that carried out the renovation works did formation cutting of about a 6-kilometer road leading towards the holy site from Tshaluna. And it was in 2018 the volunteers took it upon themselves to complete the road finishing works. They are all from Chadingkha village in Mewang Gewog. Volunteers say since no one took the initiative, they stepped in. These days, with the help of machines, the volunteers are carrying out maintenance work. For now, the road is pliable only during the dry season. UBW གི་ཏེ་བཟོ་སྐྲུན་སྒེར་གྱི་བཟོ་སྐྲུན་ལས་སྡེ་གི་ཁ་ཐུག་ལས། UBW construction owners helped us to construct the road. Jela Dzong is under Paro district, but the district did not construct the road. The visitors are suffering. ལམ་ཁ་ལུ་ལུས་ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི། ང་བཅས་ཀྱི་ནཱ་ལུ་ལྟ་བ་ཅིན་ཏེ་ལམ་ནི་ནཱ། There are lots of difficulties due to this road. That is why I came to work voluntarily. During the rainy season, many vehicles cannot travel along the road due to its condition. As there is no one to carry out maintenance, we the villagers are restoring this road. ལོ་ཨ་རྟག་ར་ནཱ་ཇ་ལ་རྫོང་ལུ་མཇལ་བར་འོང་དོ་ལགས། ཨ་ནི་འབདཝ་ད་ལ་ལུ་རྐང་སྟོང་སྦེ་འོང་མི་འོང་ཚུགས་མི་འདི་ཚུ་གིས། Every year, I come here to pay a visit to the Jela Dzong. Although many people prefer to travel to the site by vehicle, some people walk. That is why I have decided to make a contribution to improve the road so that the elderly people can also reach the sacred place. མནོ་བསམ་ཨ་ནི་སྦེ་བཏང་ཞིནམ་ལས་ཏེ་ནཱ་ཏོ་ནཱ་ཞབས་ཏོག་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། Lam Ngawang Chogyal built the Jela Dzong in the 15th century. Today it is also one of the trekking routes of the Druk Path Trail. For Ugyen Dorji, Tsering Zam, BBS News. The Immigration Office in Phuentsholing has collected over 30 million ngultrum from user fees levied upon entering and exiting the pedestrian terminal until the end of March. The user fee of 10 ngultrum was introduced in November last year. The pedestrian terminal in Phuentsholing was inaugurated in September 23 last year to regulate people, including foreigners coming in and going out as per the border management and border control norms and requirements. Immigration officials in Phuentsholing said the 10 ngultrum user fee was introduced to meet the expenses of the terminal like electricity bills, staff salary and maintenance of the terminal. That was basically to facilitate self-sustaining operation and management of the terminal. So the fees that we collect is mostly spent on the operation and management of the terminal. So far, more than 3 million ngultrum has been spent on the operation and management of the terminal from the total collected amount. However, with the government waiving off the user fee while exiting the terminal since the 14th of April, the collection amount henceforth is expected to be halved. Officials said it would be enough to meet the expenses at the terminal. Going by the immigration numbers, over 20,000 people enter and exit the Phuentsholing pedestrian terminal every day. For Kinley Dem in Phuentsholing, Namgay Dem, BBS News. Although he has retired from his job, 61-year-old Samten Lhundrup, a popular master artisan in the East, has not stopped sharing his wealth of knowledge with the young hands. He is now voluntarily nurturing and guiding the students of the College of Zorig Chusum in Trashiyangtse, where he previously worked for 19 years. The man from Merda under Kangpar Gewog in Trashigang is getting ready for the day. After getting dressed up, he does his regular prayers before heading to his workshop. He's a veteran painter, sculptor, goldsmith, mask carver, and wood carver. He learned all these at Yongla Gyampa when he was around 11 years old. He joined as a painting, goldsmith, carving, and sculpting instructor when the Institute of Zorig Chusum was first started at Trashiyangtse. For a couple of years, he single-handedly taught most of the courses at the institute. Today, he lives nearby the College of Zorig Chusum. In the midst of his busy day, students of the college visit him. They show their work to him for guidance and necessary advice. He feels that it is his responsibility to help them. Although there are many expert craftsmen in the country, they do not live nearby the college. So, if someone like me who lives in the neighborhood does not help them, who would help them? That's why I am sharing with them the little knowledge and experience I have with them. His services have benefited the students learning different crafts at the college. བཟོ་རིག་གི་ཆེད་ཚན་ག་ཅི་གི་ནང་ལུ་ར་ཁྱད་ཆོས་ As he is the expert in almost all the trades, we have him as a reliable source to clarify our doubts. ང་བཅས་ག་ར་སྟབས་བདེ་ཏོག་ཏོ་ཅིག་འདི་ཟེར་ཞུ་ནི་ལགས། སྤྱིར་བཏང་ང་བཅས་ཀྱི་བཟོ་རིག་13་ལུ་ཏེ་གནམ་མེད་ས་མེད་ཏེ་ད་ He has benefited Zorig Chusum remarkably in general and in particular. As he lives near our college, he has benefited our students a lot. He makes time to clarify the doubts of students from all courses. ཁོ་ར་གིས་ཏེ་གནང་བ་ལས་བརྟེན་ཏེ་སྦྱོང་བརྡར་འབད་མི་སློབ་ཕྲུག་ཚུ་ལུ་ཏེ་གནམ་མེད་ས་མེད་ཏེ་ད་ཕན་རླབས་ཆེ་ཡི་ཟེར་ཞུ་ནི། མཁས་རིག་ལྡན་པའི་གི་ད་སློབ་དཔོན་འདི་ཚུ་ཡང་ད་ཞུ་ཨིན་རུང་ད་སློབ་དཔོན་ཁོ་ར་གིས་ Although we have experienced instructors here, he is always available for us. This has benefited us a lot. སྦྱོང་པ་ཏེ་ང་བཅས་ར་སྦྱོང་བརྡར་པ་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་ཤོས་ཅིག་སྦེ་ཟེར་ཞུ་ནི། He painted more than 40 temples, numerous statues and thangkas across the country. Although Samten has called it a day on his professional career, the man is still an artisan at heart, helping budding students and touching lives in the process. For Ngawang Tenzin Tashi Yangtse, this is Kipchu for BBS News. A recap of our main stories. The Royal Civil Service Commission increases retirement age for civil servants after two decades. As sand in Wangdue Phodrang runs out, supply shortage in Western region expected from next month. And a pedestrian terminal in Phuentsholing collects more than 30 million ngultrum from user fees. In weather forecast from the National Center for Hydrology and Meteorology, partly to mostly cloudy weather with light rain towards the evening is expected over the isolated parts of the country during the next three days. Gusty winds are expected in isolated parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu region, and 17462475, Phuentsholing region, during office hours. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheling Gewog under Chhukha Dzongkhag and Dhargethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter, no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajra Phu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilburi mountain itself. a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚན་བྱས་པ་དེ་བཞེངས་པ་རེད་ཟེར་དེ་བྱུང་ཟེར་འདི་ལྟ་བྱས་དེ་འདྲ་ལོ་རྒྱུས་འདུག། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་ཞུ་ན་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས་ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོདཔ་ཨིན། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡོད་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་མེད་ཨིན་གསུངས་ཡོད་འདུག་ད་རྒྱལ་བ་རྒོད་ཚང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་མཁར་ཟེར་ཡོད་པས་ལགས། ཟངས་མཁར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་མཁར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tsechu, in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཤང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་11་12་ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu Region, and 17462475, Phuentsholing Region, during office hours. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheyling Gewog under Chhukha Dzongkhag and Dhargyethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter, no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. The Royal Civil Service Commission increases retirement age for civil servants after two decades. As sand in Wangdue Phodrang runs out, supply shortage in western region expected from next month. And pedestrian terminal in Phuentsholing collects more than 30 million ngultrum from user fees. The Royal Civil Service Commission has increased the retirement age of all civil servants. The commission, in a notification last week, announced that the decision was made considering the increase in life expectancy to 70.2 years. The last revision of the superannuation age was made two decades ago. According to the Bhutan Civil Service Rules and Regulations 2018, the executives and specialist level civil servants had to retire from service at the age of 60. Professional and management level civil servants at 58 years, civil servants falling under the category of SS4 to SS1 at 58 years, S5 to S1 and operational category at 56 years. However, with the amendment, the executives and specialist category civil servants can retire at 63, an increase of 3 years, while the civil servants in professional and management category can retire at 60, which is an increase of 2 years. Similarly, the retirement age for SS4 to SS1, S5 to S1, and operational category has been increased by a year. The decision to increase the retirement age of civil servants was made during the 179th Commission meeting. Kinzang Lhaden, BBS News. In line with the national priorities to transform education in the country, the Ministry of Education and Skills Development partnered with UNESCO Mahatma Gandhi Institute of Education for Peace and Sustainable Development to implement digital teacher course last year. Since then, more than 5,000 teachers have undergone the course across the country so far. Unlike the chalk and talk method of teaching, the digital teacher course helps teachers create relevant, authentic and engaging learning experiences using digital technology. The Rinchen Kunphen Primary School in Thimphu started using digital tools such as flipped classroom and Mentimeter to teach the students beginning this year. In the flipped classroom, students are required to study the contents before class, freeing class time for activities, interaction, and discussion. Similarly, Mentimeter engages students using multiple choice questions, quizzes, and more. Teachers say the use of digital tools has also helped them keep the students engaged during holidays. Flipped classroom is a 21st century pedagogy whereby students tend to learn through online rather than in the classroom. Students take more interest in flipped classroom rather than in traditional teaching. ཕི་ལིབ་ཀི་ལཱསི་ཟེར་མི་འདི་རོགས་ནི་ལྷབ་སྦྱང་འདི་སློབ་ཁང་གི་ནང་ཟེར་ན་ཙམ་ཅིག་མེན་པར་ཏེ། The flipped class is not just a classroom learning. During holidays, instead of keeping the students free and wasting their time, it engages them meaningfully. When we have other programs in the school, such as rituals, students are assigned homework through the flipped classroom. སོ་སོ་འདི་ཚུ་ཡོདཔ་ད་ལུ་ཏེ་སློབ་ཕྲུག་འདི་ཚུ་ལུ་ཨ་ནི་ཕི་ལིབ་ཀི་ལཱསི་གི་ཐོག་ལས་སྦེ་སྦྱོང་བརྡར་འདི་ཚུ་སྤྲོད་དོ་བ་ལགས། Similarly, parents say integrating digital learning in classrooms is a fun way of engaging students. I think it's very useful for our kids, particularly, like, these days our kids are just browsing the gadgets without, for another purposes. So I think when the teacher sends the links about the particular topic from the school, we are bound to give the cell phone or whatever to the kids. So they are using for the better purpose, for good purpose. However, according to the school, network connectivity and high data charges are hampering the swift implementation of digitalization. Not so many parents have come across these challenges, but there are also few parents, of course. So for those parents, we are looking into the possibilities lah, to explore how best we can cope up with the challenges. So for those who cannot cope up with this mobile connectivity at home, those who desperately need our support, we are exploring to give them support from the school, well, Wi-Fi support lah. Meanwhile, according to the Education and Skills Development Ministry, training teachers through the Digital Teacher course will upskill teachers in using digital technologies to create better learning experiences. This is the age of ICT, and we hope that our children will, you know, like this type of teaching, no way, because our children are so used to with using the mobiles and using the, you know, laptops. So if teachers use this in the classroom, teaching becomes more interesting. The ministry expects to train all the remaining teachers by the 15th of next month. The course takes about 5 weeks to complete, and teachers are provided with a certificate on completion. Since its launch in 2020, the Digital Teacher course has over 12,000 alumni in more than 25 countries. For Sonam Eden, Sonam Pem for BBS News. If you are constructing a house at the moment, we have bad news for you. The Natural Resources Development Corporation's sand stockyard in Wangdue Phodrang, which supplies sand to the western region, might run out of sand in a few weeks. The NRDCL officials say even the sand deposits in Punatsangchhu are low, and this might lead to a drastic decrease in sand supply from Wangdue Phodrang starting mid of next month. The sand stockyard at Chokarna village carries a deserted look. Usually, almost 200 truckloads of sand is supplied from Wangdue Phodrang daily. Chokarna stockyard is running out of sand. According to the NRDCL's Shar branch office, it has stopped dredging sand from the Punatsangchhu in Chokarna. The branch office also stopped taking online sand orders. ཏེ་ན་ཧིང་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་དེ་གནམ་མེད་ས་མེད་མ་ཆག་པ་ལགས། There is no sand in the river this time, as there was no flood last year. So it is true that we have low sand production. We are thinking that sand in our stockyard will last only up to the mid of next month. ཨ་ནེམ་ཅིག་ཚུན་ཚོད་འཐུས་ཚུགས་ཟེར་མནོཝ་མས་ལགས། The office supplies three types of sand, one directly from the river, another from the stockyard, and the third from the dredging sites. Sand is supplied from dredging sites only after sand at the stockyard is exhausted. We will not be able to supply more than 60 to 70 truckloads of sand from next month onwards. With the next best option to get sand for the western region being Phuentsholing and Kalikhola in Dagana, truckers who ferry sand say sand prices in the market will increase drastically. One sand extraction site is in Phuentsholing and it takes at least 3 days to reach one truckload of sand to Thimphu. Accordingly, the transportation charges will increase since expenses will increase. Therefore, everybody is facing problem when consumers question the NRDCL about increased transportation charges. Yet it's just in the fourth month and there is a sand shortage. Later, for a truckload of sand, we would have to charge almost 29,000 ngultrum per truckload, because we normally charge that much when we transport it from Phuentsholing and Kalikhola. Concerns have also been raised about increased sand trade in the black market. The Natural Resources Development Corporation has six sand dredging machines at the Punatsangchhu site below Rinchengang village. The branch office will deploy a further two machines at the site soon. For Changa Dorji in Wangdue Phodrang, Kinzang Lhadon, BBS News. Leaseholders in Chamkhar town say they are not ready to vacate the old Chamkhar town and relocate their businesses to the new local area plans or LAPs. They claim that basic amenities and infrastructure are not ready in the new town planning areas yet. Moreover, with land prices skyrocketing after the relocation announcement was made last year, they say buying plots in the three LAPs has become impractical. With a little over 4 months left for their lease term to expire, the leaseholders in Chamkhar town said that there are no proper sewerage and drainage network in the three local area plans for them to relocate. They say internal roads are also not ready. ད་ང་བཅས་ཀྱི་ལེབ་གསུམ་འདི་ཏེ་གྲ་སྒྲིག་ག་ནི་ཡང་མ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕར་དུས་མཚམས་ད་ལུ་ཏེ་སྤོ་ས་གི་ས་གོ་ཅིག་ག་ནི་ཡང་མེད། Since the three LAPs are not ready for us to move, there is no place we can move after our lease expires. We fully support the relocation. However, when we visit the LAPs, there are no basic amenities that we need. There is no water supply, electricity, and houses for us to move in. ཏེ་ཁྲོམ་ས་འདི་དགོཔ་གི་ཁྱིམ་སྡོད་ས་འདི་ཁྱིམ་དགོ་ནི་མས། ཏེ་ཁྱིམ་འདི་ཚུ་ད་ལྟོ་གྲ་སྒྲིག་མ་པ་ར་མ་འགྱོ། He said that a lease term extension until the local area plans are fully readied for them to move would benefit them. After the district administration announced that the lease term for the residents won't be extended further in March last year, land prices in the three local area plans shot up drastically. Residents say they cannot afford to buy their own plots to establish businesses in the new town planning areas. ད་ཆ་ང་ནཱ་སྤོ་སྤོ་ཟེར་ཁོང་གིས་གསུངས་པ་ཅིན་ང་བཅས་སྤོ་ཆོག་ཆོག་ར་ཨིན་ལགས། ང་བཅས་པུ་ར་གྲ་སྒྲིག་འབད་དེ། We are ever ready to move if they allowed us plots in the three local area plans. The land prices have increased so much after people heard about the relocation. In Dekiling, it has reached to around 380,000 ngultrum per decimal, and in New Chamkhar, it costs around 350,000 ngultrum per decimal. There are no leaseholders in Chamkhar town who can afford it. ཨ་ནི་བཟུམ་ནང་ལྷོད་ནུག་ལགས། ཏེ་ཨ་ནི་བཟུམ་ས་ཉོ་ཚུགས་མི་ག་ཡང་མེད་ལགས། ད་ལྟོ་ནཱ་གི་བ་ཛར་གྱི་མི་འདི་ཚུ་འདི་ལགས། Moreover, they are worried that their businesses would be affected further if they relocate to other areas. They say their businesses are already hampered by the loss of customers due to people emigrating to Australia and the opening of the Nanga Ura bypass. ཚོང་ཉོ་མི་ར་མི་འོང་མི་ལགས། ང་བཅས་གུ་རུབ་ནང་སྡོད་རུང་ད་ལེབ་གསུམ་ནང་ནས། We cannot sell our products even when we are all clustered in the current town. If we are distributed all over the local area plans, we would not be able to make even 500 to 600 ngultrum a day. I'm saddened and concerned that we will not be able to make a living. On the other hand, the district administration has proposed an additional budget of over 1 billion ngultrum to the cabinet to carry out remaining developmental works in the three local area plans. The administration has already spent around 275 million ngultrum to construct roads and footpaths and install street lights, among others. Moreover, 51 house construction approvals were given in the three local area plans. For now, it is not known which way the situation will go, but certainly time seems to be running out fast for the leaseholders. For Tashi Yangden in Pumthang, this is Kipchu for BBS News. Visiting Jela Dzong, a sacred site in Paro, has become much more accessible and convenient for visitors, thanks to a hard-working group of volunteers who constructed a road leading to the dzong. In the past, the journey to the holy site involved hours of walking over rugged terrain. Jela Dzong is located on a mountain between Paro and Thimphu. Every year, hundreds of visitors, including tourists, visit the site. People can visit Jela Dzong via Tshaluna in Thimphu or from Paro. While renovating the Jela Dzong in 2014, a construction company that carried out the renovation works did formation cutting of about a 6-kilometer road leading towards the holy site from Tshaluna. And it was in 2018 the volunteers took it upon themselves to complete the road finishing works. They are all from Chadingkha village in Mewang Gewog. Volunteers say since no one took the initiative, they stepped in. These days, with the help of machines, the volunteers are carrying out maintenance work. For now, the road is pliable only during the dry season. UBW གི་ཏེ་བཟོ་སྐྲུན་སྒེར་གྱི་བཟོ་སྐྲུན་ལས་སྡེ་གི་ཁ་ཐུག་ལས། UBW construction owners helped us to construct the road. Jela Dzong is under Paro district, but the district did not construct the road. The visitors are suffering. ལམ་ཁ་ལུ་ལུས་ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི། ང་བཅས་ཀྱི་ནཱ་ལུ་ལྟ་བ་ཅིན་ཏེ་ལམ་ནི་ནཱ། There are lots of difficulties due to this road. That is why I came to work voluntarily. During the rainy season, many vehicles cannot travel along the road due to its condition. As there is no one to carry out maintenance, we the villagers are restoring this road. ལོ་ཨ་རྟག་ར་ནཱ་ཇ་ལ་རྫོང་ལུ་མཇལ་འོང་དོ་ལགས། ཨ་ནི་འབདཝ་ད་ལ་ལུ་རྐང་སྟོང་སྦེ་འོང་མི་འོང་ཚུགས་མི་འདི་ཚུ་གིས། Every year, I come here to pay a visit to the Jela Dzong. Although many people prefer to travel to the site by vehicle, some people walk. That is why I have decided to make a contribution to improve the road so that the elderly people can also reach the sacred place. མནོ་བསམ་ཨ་ནི་སྦེ་བཏང་ཞིནམ་ལས་ཏེ་ནཱ་ཏོ་ནཱ་ཞབས་ཏོག་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། Lam Ngawang Chogyal built the Jela Dzong in the 15th century. Today, it is also one of the trekking routes of the Druk Path Trail. For Ugyen Dorji, Tsering Zam, BBS News. The Immigration Office in Phuentsholing has collected over 30 million ngultrum from user fees levied upon entering and exiting the pedestrian terminal until the end of March. The user fee of 10 ngultrum was introduced in November last year. The pedestrian terminal in Phuentsholing was inaugurated in September 23 last year to regulate people, including foreigners coming in and going out as per the border management and border control norms and requirements. Immigration officials in Phuentsholing said the 10 ngultrum user fee was introduced to meet the expenses of the terminal like electricity bills, staff salary and maintenance of the terminal. That was basically to facilitate self-sustaining operation and management of the terminal. So the fees that we collect is mostly spent on the operation and management of the terminal. So far, more than 3 million ngultrum has been spent on the operation and management of the terminal from the total collected amount. However, with the government waiving off the user fee while exiting the terminal since the 14th of April, the collection amount henceforth is expected to be halved. Officials said it would be enough to meet the expenses at the terminal. Going by the immigration numbers, over 20,000 people enter and exit the Phuentsholing pedestrian terminal every day. For Kinley Dema in Phuentsholing, Namgay Dem, BBS News. Although he has retired from his job, 61-year-old Samten Lhundrup, a popular master artisan in the East, has not stopped sharing his wealth of knowledge with the young hands. He is now voluntarily nurturing and guiding the students of the College of Zorig Chusum in Trashiyangtse, where he previously worked for 19 years. The man from Merda under Kangpar Gewog in Trashigang is getting ready for the day. After getting dressed up, he does his regular prayers before heading to his workshop. He's a veteran painter, sculptor, goldsmith, mask carver, and wood carver. He learned all these at Yongla Gyampa when he was around 11 years old. He joined as a painting, goldsmith, carving, and sculpting instructor when the Institute of Zorig Chusum was first started at Trashiyangtse. For a couple of years, he single-handedly taught most of the courses at the institute. Today, he lives nearby the College of Zorig Chusum. In the midst of his busy day, students of the college visit him. They show their work to him for guidance and necessary advice. He feels that it is his responsibility to help them. Although there are many expert craftsmen in the country, they do not live nearby the college. So, if someone like me who lives in the neighborhood does not help them, who would help them? That's why I am sharing with them the little knowledge and experience I have with them. His services have benefited the students learning different crafts at the college. བཟོ་རིག་གི་ཆེད་ཚན་ག་ཅི་གི་ནང་ལུ་ར་ཁྱད་ཆོས་ As he is the expert in almost all the trades, we have him as a reliable source to clarify our doubts. ང་བཅས་ག་ར་སྟབས་བདེ་ཏོག་ཏོ་ཅིག་འདི་ཟེར་ཞུ་ནི་ལགས། སྤྱིར་བཏང་ང་བཅས་ཀྱི་བཟོ་རིག་ཆོས་ཚུ་ལུ་ཏེ་གནམ་མེད་ས་མེད་ཏེ་ད་ He has benefited Zorig Chusum remarkably in general and in particular. As he lives near our college, he has benefited our students a lot. He makes time to clarify the doubts of students from all courses. ཁོ་ར་གི་ཏེ་རྣམ་པ་ལས་བརྟེན་ཏེ་སྦྱོང་བརྡར་འབད་མི་སློབ་ཕྲུག་ཚུ་ལུ་ཏེ་གནམ་མེད་ས་མེད་ཏེ་ད་ཕན་རླབས་ཆེ་ཡི་ཟེར་ཞུ་ནི། མཁས་རིག་ལྡན་པའི་གི་ད་སློབ་དཔོན་འདི་ཚུ་ཡང་ད་བཞུགས་ཨིན་མས། ད་སློབ་དཔོན་ཁོ་ར་གིས་ Although we have experienced instructors here, he is always available for us. This has benefited us a lot. སྦྱོང་པ་ཏེ་ང་བཅས་ར་སྦྱོང་བརྡར་པ་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་ཤོས་ཅིག་འབད་ཡི་ཟེར་ཞུ་ནི། He painted more than 40 temples, numerous statues and thangkas across the country. Although Samten has called it a day on his professional career, the man is still an artisan at heart, helping budding students and touching lives in the process. For Ngawang Tenzin in Trashiyangtse, this is Kipchu for BBS News. A recap of our main stories. The Royal Civil Service Commission increases retirement age for civil servants after two decades. As sand in Wangdue Phodrang runs out, supply shortage in Western region expected from next month. And a pedestrian terminal in Phuentsholing collects more than 30 million ngultrum from user fees. In weather forecast from the National Center for Hydrology and Meteorology, partly to mostly cloudy weather with light rain towards the evening is expected over the isolated parts of the country during the next three days. Gusty winds are expected in isolated parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu region, and 17462475, Phuentsholing region, during office hours. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheyling Gewog under Chhukha Dzongkhag and Dhargethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter, no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola Ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟ་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་དེ་ནི་མི་མ་ཡིན་གྱི་ཉི་མ་ མཚན་ཅིག་ཡོད་པ་དེ་བཞེངས་དགོ་ཟེར་དེ་ཞུ་ས་ཡོད། འོ་དེ་འདྲ་ཅིག་དེ་འདྲ་ལོ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་མས། ཨ་བོ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོད་པས། ད་ལྟོ་ དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོད་པའི་རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱིས་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ད། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ད། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་མེ་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་ནུག། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད། འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་ བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་པའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་འདི་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་འདི་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur.